པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཀླུ་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་རྒྱང་བསྒྲགས་ཞུ་ཞིནམ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་དྲུག་སྒོ་ཕྱེ་སྟེ་ཏེ་ཞབས་ཏོག་ཚུ་བྱིན་ནི་འགོ་བཙུགས་ཏེ་ཡོད་རུང་མི་ལེ་ཤ་ཅིག་གིས་ར་མཐུན་རྐྱེན་འདི་ཚུ་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་དུམ་གྲ་རེ་ན་མི་ནདཔ་ལེ་ཤ་ཅིག་ར་ཏེ་ཞབས་ཏོག་ཚུ་ལེན་པར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འོང་མི་དང་བསྟུན་དུས་ཡུན་ལེ་ཤ་སྦེ་ར་སྒུག་དགོཔ་ཐོན་ནུག། དེ་གིས་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་གིས་བཀོད་མི་ནང་ཏེ་ནདཔ་ལེ་ཤ་སྦེ་འཛོམས་ནི་འདི་བཀག་ནི་གི་དོན་ལུ་ཏེ་དུམ་གྲ་རེ་ན་མི་ཚུ་ཁྲོམ་སྡེ་གསོ་བའི་ལྟེ་བ་ཚུ་ནང་ལུ་འགྱོ་དགོ་པའི་ནན་སྐུལ་འབདཝ་ཨིན་མས། བ་བི་ས་ལས་ཨིན་མི་རིན་ཆེན་དབང་མོ་དང་ཀརྨ་གཡང་འཛོམས་འདི་གསོ་བའི་ཞབས་ཏོག་ལེན་ནི་གི་དོན་ལས་སེམས་རྟོགས་ཁ་ལུ་ཡོད་པའི་ཁྲོམ་སྡེ་གསོ་བའི་ལྟེ་བ་ནང་འོང་སྟེ་འདུག། ཏེ་རིན་ཆེན་འདི་ཕོཝ་ན་སྟེ་དང་ཀརྨ་འདི་མགུ་ཏོ་ན་སྟེ་དང་མོ་རའི་ཨ་ལུ་གི་ལྗིད་ཚད་འཇལ་བར་འོང་ནུག། ཁོང་གཉིས་ཀྱིས་བཤད་མི་ནང་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལམ་ཐག་རིང་བའི་ཁར་དུས་བཏབ་བཟོ་ནི་དེ་ཡང་ལཱ་ཁག་ཡོདཔ་ལས་ཁྲོམ་སྡེ་གསོ་བའི་མཐུན་རྐྱེན་ནང་འོང་ནི་སྦེ་ཐག་བཅད་ཅི་ཟེར་ཨིན་མས། དེ་མ་ཚད་གཙོ་བསྟེན་སྨན་ཁང་དེ་ནང་འཕྲལ་འཕྲལ་ར་ཊོ་ཀན་ཚུ་དྲོ་པ་ལས་ར་རྫོགས་ཏེ་འོངམ་མས་ཟེར་བཤད་ཅི། ཏེ་གསོ་བའི་མཐུན་རྐྱེན་ནང་འབད་བ་ཅིན་ཞབས་ཏོག་ཚུ་མགྱོགས་སུ་ཅིག་སྦེ་དང་སྟབས་བདེ་ཏོག་ཏོ་སྦེ་ཐོབ་པས་ཟེར་ཨིན་མས། ཕརསཊ་ཊའིམ་ནང་འདི་ཧ་ར་མ་གོ་ལགས། ཨིན་ཟེར་མི་ཡོད་ཟེར་ཏེ། དེ་ལས་ངེའི་ཆ་རོགས་ལས་ཧ་གོ་ཡི་ལགས། དེ་ལས་འདི་ཁྱིམ་འདི་སྦོ་ལོགས་ཁ་ལས་སྦེ་ད་ཨ་ཙི་ཙི་ནཝ་ད་སྟབས་བདེ་སྦེ་ལགས། དེ་ལས་ཕར་སྨན་ཁང་སྦོམ་ནང་འགྱོཝ་ད་ཏེ་ད་རུང་ཊོ་ཀན་གྱིས་མི་ལངམ་པས་སྨོ། ཨ་ནི་འབད་ནི་དེ་གིས་ནཱ་ལུ་འོངམ་ད་ཏེ་ཊོ་ཀན་ཡང་བཏོན་མི་དགོ་པས། ག་ནི་ཡང་འབད་མི་དགོ་པས་ལགས། འཇམ་ཏོག་ཏོ་སྦེ་ཕན་ཐོགས་པས་ལགས། འདི་ཨ་ལུ་ཆ་ཁྱབ་ར་ནཱ་ཀེསི་ཟེར་འོང་པ་ལགས། ཏེ་ཨ་ནི་འབད་ནི་དེ་གིས་ཆ་ཁྱབ་ཁྱིམ་ཡང་ཟེར་ངེའི་འདི་ནཱ་སྦོ་ལོགས་ཁར་འབད་སྦེ་ཏེ་ནཱ་སྟབས་བདེ་ཟེར་མནོ་སྦེ་ནཱ་འོང་མི་ལགས། ཏེ་ཡར་ཊའུན་ནང་འབད་བ་ཅིན་འདི་ཐག་རིང་མས། དེ་འབད་ཟེར་ང་བཅས་འགྱོ་མི་ཚུགས་པ་ལགས། ཏེ་ཨ་ནི་འབད་ནི་དེ་ནཱ་འོང་ནཱ་ལས་ཅེཀ་རྐྱབ། ཏེ་ད་རེས་འདི་ང་ར་ནཱ་སྦེ་ནཱ་ར་ནཱ་ར་དྲག་པས་ཟེར་མནོ་སྦེ་ནཱ་ར་འོང་མི་ལགས། ཨ་ནི་ ཏེ་ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ཚུ་ཡང་སེམས་རྟོགས་ཁ་དང་བལ་བི་ནང་དེ་ལས་སྡེབ་སྲིད་དང་ལྕང་སྦྱིས་སྦྱིས་དེ་བཟུམ་སྦེ་མུ་ཏིག་ཐང་དང་བདེ་ཆེན་ཆོས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ད་རེས་སྡེབ་སྲིད་དང་ལྕང་སྦྱིས་སྦྱིས་ལུ་མ་གཏོགས་གཞན་མི་ལྟེ་བ་ག་རའི་ནང་དྲུང་འཚོ་རེ་ཡོདཔ་ཨིན་མས། ལྟེ་བ་དེ་ཚུ་ནང་ལས་སྤྱིར་བཏང་གི་སྨན་བཅོས་དང་གློ་པ་བཏབ་ནི་དེ་ལས་ཨའི་དང་ཨ་ལུའི་འཕྲོད་བསྟེན་དང་སྨན་ཁབ་བཙུགས་ནི་དེ་བཟུམ་སྦེ་སྨན་བྱིན་ནི་གི་ཞབས་ཏོག་ཚུ་ཐོབ་དོ་ཡོདཔ་ཨིན་མས། མ་གཞི་ལྟེ་བ་དེ་ཚུ་ནང་དེ་བཟུམ་གྱི་ཞབས་ཏོག་ཚུ་ཡོད་རུང་མི་ལེ་ཤ་ཅིག་གིས་ར་མི་ཤེས་དོ་ཡོདཔ་མ་ཚད་འཕྲོ་མཐུད་དེ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོ་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་གིས་སྦེ་སྨན་ཁང་དེ་ནང་ནདཔ་ལེ་ཤ་འོང་དོ་ཡོདཔ་ལས་ནདཔ་ལ་ལུ་ཅིག་ཞབས་ཏོག་ལེན་ནི་གི་དོན་ལས་དུས་ཡུན་ཆུ་ཚོད་ལས་བཅད་དེ་དང་འཕྲལ་འཕྲལ་ཉིནམ་ལས་བཅད་དེ་སྒུག་དགོཔ་ཐོན་ཏེ་འདུག། ཨིན་རུང་ལ་ལུ་ཅིག་གིས་གསོ་བའི་ལྟེ་བ་ཚུ་ནང་འགྱོ་ཡོདཔ་ལས་ཁེ་ཕན་བྱུང་དོ་ཡོདཔ་ཨིན་མས། ང་འབད་བ་ཅིན་ཡར་འདི་འོང་ལགས། ཐིམ་ཕུ་ཊའུན་ནང་འདི་འོང་ལགས། ཁྲོམ་ནང་འདི་འོང་པ། ཏེ་ཨ་རྒས་དང་ཨང་རྒས་འདི་ཡར་ཨར་ཊི་སི་ནང་འདི་འོང་ལགས། ཏེ་ཨར་ཊི་སི་ནང་འདི་འོང་། དེ་ལས་ཨང་རྒས་ནཱ་སྦེ་ཧ་ལམ་ཡར་སོང་ལགས། དེ་ལས་ཡར་སྨན་ཁང་སྦོམ་ནང་འགྱོ་ཟེར་ཏེ་ནཱ་ལས་བི་ཨེཆ་ནང་ཡོད་ཟེར་ང་འདི་ཕརསཊ་ཊའིམ་ནཱ་འོང་ཡི་ལགས། ཧེ་མ་མ་འོང་པ་ལགས། ཨ་ནི་གི་ཨང་རྒས་ཨ་རྒས་དང་ཨང་རྒས་ནཱ་འགྱོ་གེ་ཟེར་ནཱ་འོང་ཡི་ལགས། ང་གིས་སྨན་ཚུ་ནཱ་ལས་ལེནམ་ཨིན། ང་ར་ཞག་ཉལ་མ་ཚུགས་མི་ཅིག་འབདཝ་ལས་སྨན་འདི་ལེན་པར་འོང་ཡི། ཏེ་གཞུང་གིས་ལྟེ་བ་དེ་ཚུ་བརྒྱུད་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་ལེ་ཤ་སྦེ་སྤུངས་ནི་ལས་བཀག་ནི་དང་སྒུག་དགོ་པའི་དུས་ཚོད་མར་ཕབ་ནི་དེ་ལས་སྨན་ཁང་དེ་གིས་མཁས་མཆོག་གི་ཞབས་ཏོག་ཚུ་ལུ་གཙོ་རིམ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་སྒང་ཡོད་མི་ཏེ་ཕོ་སྐྱེས་ཀྱི་T20གི་ཀྲི་ཀེཊ་འགྲན་བསྡུར་གྱི་ནང་ལུ་ད་རེས་འབྲུག་པའི་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཏེ་ཝི་ཀེཊ་4གིས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ཨོ་ཝར་16གི་ནང་ལུ་རན་91ལས་བརྒལ་བཟོ་མ་ཚུགས་རུང་བྷ་རེན་གྱིས་ཏེ་ཨོ་ཝར་17གྱི་ནང་ལུ་རན་95བཟོ་ཚུགས་ནུག། ཏེ་ད་རེས་བྷ་རེན་འདི་རྒྱལ་སྤྱིའི་ཕོ་སྐྱེས་T20གི་ཀྲི་ཀེཊ་གི་གནས་རིམ་29པའི་ནང་ལུ་ཡོདཔ་ད་འབྲུག་རྒྱལ་ཁབ་འདི་77པའི་ནང་ལུ་ཚུད་དེ་ཡོདཔ་ཨིན་མས། ཏེ་ནངས་པ་འབྲུག་པའི་སྡེ་ཚན་གྱིས་ཐའི་ལེནཌ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིནམ་ད་ཏེ་གནངས་ཚེ་ཇ་པཱན་དང་གཅིག་ཁར་ལུ་རྩེད་ནིའི་ལས་རིམ་འདུག། ཏེ་དེ་དང་གཅིག་ཁར་ད་རེས་ཇ་པཱན་གྱིས་ཏེ་ཐའི་ལེནཌ་ལས་རྒྱལ་ཁ་ཐོབ་ཡོདཔ་ཨིན་མས། འགྲན་བསྡུར་འདི་ནང་ལུ་ཏེ་གཟའ་ཉིམ་གི་ཚེ་མཇུག་བསྡུ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཏེ་ཁཝ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་བཟུམ་སྦེ་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྒྱུ་ནོར་ཕྱི་ཁར་བཏང་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་དར་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་11གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་བསྟན་སྲུང་གསརཔ་བཞེངས་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་བང་རྫིབ་ཕྱི་ཁར་བཏང་ནི་དང་སོན་ཤིང་གི་མོ་རྩི་བཏབ་ནི་ཏེ་དེ་ལས་རླུང་རྟ་འཕྱར་ནི་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་6དང་སྐར་མ་45ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་སྤྱི་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསགས་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་14ལས་18ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་སྦེ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་བདུན་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱིས་ལས་སྣ་གནང་བའི་སྐབས་ཐུགས་བསྟན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་120དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱིས་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དཔལ་སྤུངས་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྤུངས་ཤོ་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྤུངས་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pelsung.bt/apply ནང་ལུ་རང་སོའི་ཞུ་ཡིག་ཚུ་བཙུགས་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བ་ལྷན་ཁག་གིས་འདས་པའི་ལོའི་ནང་ལུ་ཆགས་མ་ཚུགས་པའི་ས་གོ་ཆུ་ཁ་རྫོང་ཁག་དང་ཕུན་ཚོགས་གླིང་ཁྲོམ་སྡེ་བསམ་རྩེ་རྫོང་ཁག་དེ་ལས་ཐིམ་ཕུག་ཁྲོམ་སྡེ་དང་རྩི་རང་རྫོང་ཁག་ཚུ་ནང་ལུ་འབུ་གཉན་མེད་པའི་ནད་གཞི་གི་སྐོར་ལས་ལྟ་ཞིབ་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་25ལས་སྤྱི་ཟླ་3པའི་སྤྱི་ཚེས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། གསོ་བ་ལྷན་ཁག་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་བྷུ་ཊཱན་ཀེར་ཨེཔ་གི་ཐོག་ལས་ནད་གཞི་ཐོ་བཀོད་འབད་དེ་ཐད་ཀར་དུ་ནདཔ་ཚུ་ལུ་ལྟ་ཞིབ་འབད་ཚུགས་པའི་ལམ་ལུགས་ཡང་བཟོ་སྟེ་ཡོད་ཟེར་ཨིན་མས། དེ་སྦེ་ལྟ་ཞིབ་འབད་དགོ་མི་འདི་ཡང་ནད་གཞི་ལ་ལུ་ཅིག་དཔེར་ན་གུ་རམ་ནད་གཞི་ཁྲག་ཤུགས་དོན་ཧིང་དང་འབྲེལ་བའི་ནད་གཞི་ཚུ་གི་རྟགས་མཚན་ག་ནི་ཡང་མ་སྟོན་པར་ནད་གཞི་བཟུང་སྟེ་ཡོདཔ་ལས་དེ་ཚུ་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་དེ་བཀག་ཐབས་འབད་ཚུགས་ཟེར་ཨིན་མས། དེ་འབདཝ་ལས་ལྟ་ཞིབ་ཞབས་ཏོག་འདི་གིས་སྐྱེས་ལོ་18ཡན་ཆད་འབད་མི་དང་ཧེ་མ་ལས་རང་གི་བཟའ་ཚང་ནང་ལུ་ནད་གཞི་ཡོད་མི་དེ་ལས་གཟུགས་ཀྱི་ལྗིད་ཚད་ཚད་གཞི་ལས་བརྒལ་ཡོད་མི་ཚུ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། ག་ར་གིས་ལྟ་ཞིབ་འབད་སའི་ས་གོ་དང་ཡང་ན་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་མི་ཁུངས་ངོ་སྤྲོད་ལག་ཁྱེར་འབག་འོང་སྟེ་སྦེ་གོང་གི་ཚེས་གྲངས་ཁར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4ཚུན་ཞབས་ཏོག་ལེན་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེཀསི་གིས་སྤྱི་ཟླ་4པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཐོན་དངུལ་ཀྲམ་155,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རིའི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མི་བྱུང་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་འཇིགས་མེད་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཉེ་ན་གི། ཏེ་ད་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་ཆ་ཤས་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་མ་ཡ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི། ཨིན། ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཨ་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཨ་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གིས་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་ནམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གིས་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གིས་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེངས་ཡར་སྟག་ཚང་ཁ་ལས་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནཱ་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུར་དཔལ་ཕུག་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་གནས་བཟུམ་སྦེ་མཇལཝ་པས་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་སྦེ་གཅིག་ཁར་ཡར་ནི་གི་ནོ་ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབདན་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ། ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས། ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ ནཱ་ང་བཅས་མི་སེར་ཁ་ཅིག་གིས་འབད་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་འབད་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་ལྷོང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱིས་དབྱིན་ཟླ་དགུ་པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་དགུ་པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ཉལ་ཆོག་གེ་སྨོ། ཨ་ནཱ་ལུ་ཉལ་ཆོག་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་འདི་ཤིག་སྟེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས། ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རུང་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་གཞོནམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་རྒྱབ་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལ་བ་དང་འདྲཝ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མོ་རའི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལགས། ཁོ་ཨིན་སོ་མས། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གིས་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་འདི་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཀོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་པ་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་10ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ལགས། ཏེ་ཚེས་ལྔ་ལུ་སྦེ་གིས་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་ཡི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ ང་བཅས་གཞུང་གྲྭ་ཚང་གི་མཚན་ཉིད་སློབ་དཔོན་གྱིས་འབད་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་འབྲུགཔ་ཚད་གཞི་དང་འབྲེལ་ཏེ་གིས་འབད་ཡར་ལུ་བསྐྱལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. So I pray for all of us to reborn in the Zangbeto Pelri in the next life. Thank you. We hope so. Nice to see you. We hope so. Nice to see you. Maybe at the bottom first. And thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་ཙམ་ཅིག། ད་ཏེ་ལྷ་ཁང་ཨ་ནཱ་ལེགས་ཤོམ་སྦེ་མཇལ་ཚུགས་པ། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གྱི་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀོ་ཧོ་ཀོ་འཐེན་འཐེནམ་ཚུ་རྡོ་དང་ ཏེ་ས་གིས་སྦེ་བསུབ་ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ནི་ནཱ་གི། ཏེ་ཧེ་མ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་ཇ་དང་ཆུ་ཚོད་ཇ་ཚོད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་ཏེ། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནི་གི་ཏེ་ཨ་ནི་སྦེ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས་སོ། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས་སོ། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་48་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས་སོ། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས་སོ། ཏེ་ཨ་ནཱ་སངས་རྒྱས་བྱང་ཆུབ་ལྟོང་བཤགས་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་ལྟོང་བཤགས། ལགས་སོ། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས་སོ། ད་ཨ་ནཱ་ལུ་ཚེ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་འདུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་བསྣམས་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་སྦེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་བཞུགས་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19་ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་བཅིངས་ཏེ་གིས་སྦེ་ཕོ་ཤ་10་གི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་3་དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་མགུ་འདྲེན་འདི་ནཱ་སྟག་ཚང་བླམ་གིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་བླམ་གིས་མཛད་སྦེ་ཨ་ནི་སྦེ་འབད་ཡི། Good morning, morning, Captain. གཤོག་པ་ཧུ་ཏུ་ནི་གཤོག་པ། གཤོག་ཆུང་མེ་གཤོག། གཤོག་ཆུང་མེ། ཨ་ནི་ཨ་ནི། ལས་སྦེ་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། ལས་སྦེ་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ད་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་མགོན་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་གནང་པ་ཅིན། ལགས་སོ། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་འཁོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་ཕར་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད་དེ། ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་འདི་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ནི། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་ཆམ་ནང་ལུ་འབད་ནི་དེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་སྡོད་དགོ་དགོ་པས། སྐབས་སྐབས་ག་ནི་འབད་རུང་ཕར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་སྤར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་སྤར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཊོ་ཏའི་སྒང་ལས་དེ་ལས་ཏེ་སྤར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས། སྤར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་རྡོ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་འདི་རུ་ལྕགས་རི་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་ཞིནམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་ཞིནམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་ཕེབས་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རིས་ལས་ཉིན་གྲངས་ལྔ་ལས་བརྒལ་མེད་ཟེར་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། གསོ་བ་ལྷན་ཁག་གིས་འདས་པའི་ལོའི་ནང་ལུ་འཆམ་མ་ཚུགས་པའི་ས་གོ་ཆུ་ཁ་རྫོང་ཁག་དང་ཕུན་ཚོགས་གླིང་ཁྲོམ་སྡེ་བསམ་རྩེ་རྫོང་ཁག་དེ་ལས་ཐིམ་ཕུག་ཁྲོམ་སྡེ་དང་རྩི་རང་རྫོང་ཁག་ཚུ་ནང་ལུ་འབུ་གཉན་མེད་པའི་ནད་གཞི་གི་སྐོར་ལས་བརྟག་ཞིབ་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་25ལས་སྤྱི་ཟླ་3པའི་སྤྱི་ཚེས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། གསོ་བ་ལྷན་ཁག་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་བྷུ་ཊཱན་ཀེར་ཨེཔ་གི་ཐོག་ལས་ནད་གཞི་ཐོ་བཀོད་འབད་དེ་ཐད་ཀར་དུ་ནདཔ་ཚུ་ལུ་བརྟག་ཞིབ་འབད་ཚུགས་པའི་ལམ་ལུགས་ཡང་བཟོ་སྟེ་ཡོད་ཟེར་ཨིན་མས། དེ་སྦེ་བརྟག་ཞིབ་འབད་དགོ་མི་འདི་ཡང་ནད་གཞི་ལ་ལུ་ཅིག་དཔེར་ན་གུ་རམ་ནད་གཞི་ཁྲག་ཤུགས་དོན་ཧིང་དང་འབྲེལ་བའི་ནད་གཞི་ཚུ་གི་རྟགས་མཚན་ག་ནི་ཡང་མ་སྟོན་པར་ནད་གཞི་བཟུང་སྟེ་ཡོདཔ་ལས་དེ་ཚུ་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་དེ་བཀག་ཐབས་འབད་ཚུགས་ཟེར་ཨིན་མས། དེ་འབདཝ་ལས་བརྟག་ཞིབ་ཞབས་ཏོག་འདི་གིས་སྐྱེས་ལོ་18ཡན་ཆད་འབད་མི་དང་ཧེ་མ་ལས་རང་གི་བཟའ་ཚང་ནང་ལུ་ནད་གཞི་ཡོད་མི་དེ་ལས་གཟུགས་ཀྱི་ལྗིད་ཚད་ཚད་གཞི་ལས་བརྒལ་ཡོད་མི་ཚུ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། ག་ར་གིས་བརྟག་ཞིབ་འབད་སའི་ས་གོ་དང་ཡང་ན་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་མི་ཁུངས་ངོ་སྤྲོད་ལག་ཁྱེར་འབག་འོང་སྟེ་སྦེ་གོང་གི་ཚེས་གྲངས་ཁར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4ཚུན་ཞབས་ཏོག་ལེན་གནང་ཟེར་ཨིན་མས། འཇམ་དཔལ་གླིང་ཊུར་སི་ཨེནཌ་ཊེརེཀསི་གིས་སྤྱི་ཟླ་4པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཐོད་དངུལ་ཀྲམ་1,00,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&RJobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཀྲ་ཤིས་གཡང་རྩེ་བྱང་ཆེན་ཕུག་ལུ་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་11ཉིན་མ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229དང་17267215དེ་ལས་17388811དེ་བཟུམ་སྦེ་17388729་ཀླད་ཀོར་ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ལྟར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་པ་དགའ་དགོན་པའི་བླམ་དབུ་བཞུགས་ཐོག་དགེ་སློང་ཞལ་གྲངས་22ཀྱིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&RJobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་11ཉིན་མ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྤུངས་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྤུངས་ཤོ་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྤུངས་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X་བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pelsung.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་དོན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གསོ་བའི་ལྷན་ཁག་གིས་ཐིམ་ཕུག་བརྩིས་ཏེ་རྫོང་ཁག་ལྔ་ནང་བུ་ཉེན་མེད་པའི་ནད་གཞི་བརྟག་དཔྱད་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་འདུག། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཕོ་སྐྱེས་ཀྱི་T20གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། གསོ་བའི་ལྷན་ཁག་གིས་བུ་ཉེན་མེད་པའི་ནད་གཞི་ཡར་སེང་འགྱོ་མི་ལུ་གདོང་ལེན་འབད་ནི་གི་དོན་ལས་ད་རེས་ཐིམ་ཕུག་ལུ་སྦེ་རྒྱལ་ཡོངས་བུ་ཉེན་མེད་པའི་བརྟག་དཔྱད་ཀྱི་ཏེ་ལས་རིམ་འདི་སྒོ་འབྱེད་འབད་ནུག། དེ་བཟུམ་སྦེ་ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་དེ་འབྲུག་གཞུང་འཕྲུལ་རིག་ལས་སྡེ་གིས་མི་ཚུ་གི་གསོ་བའི་གནས་སྟངས་ཚུ་བལྟ་ནི་གི་དོན་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཅིག་ཡང་འགོ་བཙུགས་ཡོདཔ་ཨིན་མས། ཏེ་རྒྱལ་ཡོངས་བུ་ཉེན་མེད་པའི་བརྟག་དཔྱད་ཀྱི་ལས་རིམ་འདི་གཞན་མི་རྫོང་ཁག་བཞི་ནང་ཡང་ཏེ་འགོ་འདྲེན་འཐབ་དོ་ཡོདཔ་ད་བརྟག་དཔྱད་འདི་སྤྱི་ཟླ་གསུམ་པའི་བདུན་ཕྲག་གཉིས་པ་ཚུན་ཚོད་ལུ་འཕྲོ་མཐུད་འབད་ནི་མས། བརྟག་དཔྱད་ཀྱི་སྐབས་གསོ་བའི་ལཱ་འབད་མི་ཚུ་གི་གཟུགས་ཀྱི་ལྗིད་ཚད་ཁྲག་ནང་གུ་རམ་གྱི་ཚད་གཞི་དེ་ལས་ཚི་ལུ་དང་ཁྲག་ཤུགས་ཚུ་གི་བརྟག་དཔྱད་འབད་དོ་ཡོདཔ་ཨིན་མས། ཏེ་བུ་ཉེན་མེད་པའི་ནད་གཞི་ཚུ་ཡང་ཟས་བཅུད་མེད་པའི་བཞེས་སྒོ་ཟ་མི་དང་ལུས་སྦྱོང་མ་འབད་མི་དེ་ལས་ཏམ་ཁུ་དང་ཆང་མང་སུ་སྦེ་འཐུང་སྟེ་མི་ཚེའི་གནས་སྟངས་དང་འབྲེལ་བའི་ནད་གཞི་ཅིག་ཨིན་མས། དེ་དང་གཅིག་ཁར་ད་རེས་གསོ་བའི་འགོ་དཔོན་ཚུ་གིས་བརྟག་དཔྱད་ཚུ་འབད་བའི་སྐབས་འགྲུལ་འཕྲིན་གྱི་རིམ་ལུགས་གསརཔ་འདི་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་གསོ་བའི་ལྷན་ཁག་གིས་བུ་ཉེན་མེད་པའི་ནད་གཞི་བརྟག་དཔྱད་ཀྱི་ཐོ་ཚུ་ཤོག་གུ་གུ་བཀོད་བཞག་དོ་ཡོད་རུང་ད་རེས་བྷུ་ཊཱན་ཀེར་ཨེཔ་གི་རིམ་ལུགས་གསརཔ་ལག་ལེན་འཐབ་མི་དེ་གིས་མི་ཚུ་གིས་ཁོང་རའི་གསོ་བའི་བརྡ་དོན་ཚུ་བལྟ་ཚུགས་ནི་ཨིན་མས། བྷུ་ཊཱན་ཀེར་ཨེཔ་གི་རིམ་ལུགས་འདི་སྤྱི་ལོ་2023ལུ་འགོ་བཙུགས་ཡོདཔ་ད་དེ་ཡང་འབྲུག་གི་གསོ་བའི་ཞབས་ཏོག་ལས་སྡེ་འདི་འཕྲུལ་རིག་གི་ཐོག་ལས་ཡར་དྲག་གཏང་ནི་གི་དོན་ལས་ཨིན་མས། རིམ་ལུགས་དེ་ནང་ལས་མི་ཚུ་གིས་ཁོང་རའི་གསོ་བ་དང་སྨན་བཅོས་དེ་ལས་རིགས་རྒྱུད་དང་ཁྱིམ་གྱི་བརྡ་དོན་ཚུ་དང་འབྲེལ་བའི་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ད་ང་བཅས་ཀྱིས་ཞིབ་དཔྱད་འབད་ཞིནམ་ལས་སྨན་ཁང་ནང་ལུ་བརྟག་ཞིབ་འབད་བར་འགྱོ་ཡི་ག་མ་འགྱོ་ག་འདི་ཨེཔ་གི་ཧོང་ཏོ་ལས་རིམ་ལུགས་ཀྱིས་སྦེ་ང་བཅས་ཕར་ད་སྨན་ཁང་གི་ང་བཅས་ཀྱི་ཨི་པིསི་དང་གཅིག་ཁར་ཡང་མཐུན་འབྲེལ་འབད་ཞིནམ་ལས་འདི་ནང་ལུ་ང་བཅས་མི་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་མཐོ་དྲགས་ཡོད་པ་ཅིན་ཏེ་སྨན་ཁང་ནང་འགྱོ་ཡི་ག་མ་འགྱོ་ག་འདི་ང་བཅས་ཀྱིས་ཕར་ལས་དབྱེ་ཞིབ་འབད་ཚུགས་ཞུ་ནི་ལགས། When it comes to the Bhutan Care app, this is the entry point for receiving the necessary རིམ་ལུགས་འདི་གི་ཐད་ཁར་འབྲུག་མི་ཚུ་གིས་གསོ་བའི་གནས་སྟངས་དང་འབྲེལ་བའི་ཁག་ཆེ་བའི་གི་བརྡ་དོན་ཚུ་ཐོབ་ནིའི་དོན་ལུ་ཨིན། གསོ་བའི་བརྡ་དོན་འདི་ཚུ་ལས་བརྟེན་གཞུང་གིས་གནད་དོན་ཚུ་ལག་ལེན་འཐབ་སྟེ་དཔེ་འབད་བ་ཅིན་སྨན་རིགས་གསརཔ་བཟོ་ནི་དང་ལམ་ལུགས་གསརཔ་བཟོ་ནི་གི་དོན་ལུ་ལག་ལེན་འཐབ་ཚུགས། དེ་བཟུམ་སྦེ་གཞུང་གི་ཁ་ཐུག་ལས་མི་ཚུ་ལུ་ཁོང་ར་ཁག་ཆེ་བའི་གསོ་བའི་འཛིན་སྐྱོང་གི་བརྡ་དོན་ཚུ་བྱིན་ཚུགས། Bhutan government also provides necessary information to the citizens. ད་རེས་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཡར་སེང་འགྱོ་མི་དང་བསྟུན་གསོ་བའི་འགོ་དཔོན་ཚུ་གིས་ནད་གཞི་འདི་ཧ་སུ་ཅིག་སྦེ་བརྟག་དཔྱད་འབད་དེ་སྨན་བཅོས་འབད་ནི་གི་དོན་ལུ་གསོ་བའི་བརྟག་དཔྱད་ཀྱི་ལས་རིམ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཞུ་དོ་རྗེ་གིས་ཕུལཝ་ཨིན། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་དྲུག་སྒོ་ཕྱེ་སྟེ་ཞབས་ཏོག་ཚུ་བྱིན་ནི་འགོ་བཙུགས་ཏེ་ཡོད་རུང་མི་ལེ་ཤ་ཅིག་ར་མཐུན་རྐྱེན་འདི་ཚུ་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་དུམ་གྲ་རེ་ན་མི་ནདཔ་ལེ་ཤ་ཅིག་ར་ཞབས་ཏོག་ཚུ་ལེན་པར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འོང་མི་དང་བསྟུན་ཡུན་རིངམོ་སྦེ་ར་ཏེ་སྒུག་དགོཔ་ཐོན་ནུག། དེ་གིས་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་གིས་བཀོད་མི་ནང་ནདཔ་ལེ་ཤ་སྦེ་འཛོམས་ནི་འདི་བཀག་ནིའི་དོན་ལུ་དུམ་གྲ་རེ་ན་མི་ཚུ་ཏེ་ཁྲོམ་སྡེ་གསོ་བའི་ལྟེ་བ་ཚུ་ནང་འགྱོ་དགོ་པའི་ནན་སྐུལ་འབདཝ་ཨིན་མས། བ་བི་ས་ལས་ཨིན་མི་རིན་ཆེན་དབང་མོ་དང་ཀརྨ་གཡང་འཛོམས་འདི་གསོ་བའི་ཞབས་ཏོག་ལེན་ནི་གི་དོན་ལས་སེམས་རྟོགས་ཁ་ལུ་ཡོད་པའི་ཁྲོམ་སྡེ་གསོ་བའི་ལྟེ་བ་ནང་འོང་སྟེ་འདུག། ཏེ་རིན་ཆེན་འདི་ཕོཝ་ན་སྟེ་དང་ཀརྨ་འདི་མགུ་ཏོ་ན་སྟེ་དང་མོ་རའི་ཨ་ལུ་གི་ལྗིད་ཚད་འཇལ་བར་འོང་ནུག། ཁོང་གཉིས་ཀྱིས་བཤད་མི་ནང་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལམ་ཐག་རིང་བའི་ཁར་དུས་བཏབ་བཟོ་ནི་དེ་ཡང་ལཱ་ཁག་ཡོདཔ་ལས་ཁྲོམ་སྡེ་གསོ་བའི་མཐུན་རྐྱེན་ནང་འོང་ནི་སྦེ་ཐག་བཅད་ཅི་ཟེར་ཨིན་མས། དེ་མ་ཚད་གཙོ་བསྟེན་སྨན་ཁང་དེ་ནང་འཕྲལ་འཕྲལ་ར་ཊོ་ཀན་ཚུ་དྲོ་པ་ལས་ར་རྫོགས་ཏེ་འོངམ་མས་ཟེར་བཤད་ཅི། ཏེ་གསོ་བའི་མཐུན་རྐྱེན་ནང་འབད་བ་ཅིན་ཞབས་ཏོག་ཚུ་མགྱོགས་སུ་ཅིག་སྦེ་དང་སྟབས་བདེ་ཏོག་ཏོ་སྦེ་ཐོབ་པས་ཟེར་ཨིན་མས། ཕརསཊ་ཊའིམ་ནང་ཏེ་ཧ་ར་མ་གོ་ལགས། ཨིན་ཟེར་མི་ཡོད་ཟེར་ཏེ་ཏེ་ངེའི་ཆ་རོགས་ལས་ཧ་གོ་ཡི་ལགས། དེ་ལས་ཏེ་ཁྱིམ་འདི་སྦོ་ལོགས་ཁ་ལས་སྦེ་ཏེ་ཨ་ཙི་ཙི་ནཱ་འོངམ་ད་སྟབས་བདེ་སྦེ་ལགས། དེ་ལས་ཕར་སྨན་ཁང་སྦོམ་ནང་འགྱོཝ་ད་ཏེ་ད་རུང་ཊོ་ཀན་གྱིས་མི་ལང་པས་སྨོ། ཨ་ནི་འབད་ནི་དེ་གིས་ནཱ་ལུ་འོངམ་ད་ཏེ་ཊོ་ཀན་ཡང་བཏོན་མི་དགོ་པས། ག་ནི་ཡང་འབད་མི་དགོ་པས་ལགས། འཇམ་ཏོང་ཏོ་སྦེ་ཕན་ཐོགས་པས་ལགས། ཏེ་ཨ་ལུ་ཆ་ཁྱབ་ར་ནཱ་སྐྱེས་ཟེར་འོང་པ་ལགས། ཏེ་ཨ་ནི་འབད་ནི་དེ་གིས་ཆ་ཁྱབ་ཁྱིམ་ཡར་སོང་ང་གིས་འདི་ནཱ་སྦོ་ལོགས་ཁར་འབད་སྦེ་ཏེ་ནཱ་སྟབས་བདེ་སོང་ནུག་སྦེ་ནཱ་འོང་མི་ལགས། ཏེ་ཡར་ཊའུན་ནང་འབད་བ་ཅིན་ཏེ་ཐག་རིང་མས། ཏེ་བ་སི་ང་བཅས་འགྱོ་མི་ཚུགས་པ་ལགས། ཏེ་ཨ་ནི་འབད་ནི་དེ་ནཱ་འོང་ནཱ་ལས་ཅེཀ་རྐྱབ། ཏེ་ད་རེས་ཏེ་ང་ར་ནཱ་སྦེ་ནཱ་ར་ནཱ་ར་དྲག་པས་ཟེར་མནོ་སྦེ་ནཱ་ར་འོང་མི་ལགས། ཏེ་ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ཚུ་ཡང་སེམས་རྟོགས་ཁ་དང་བེ་བི་ནང་དེ་ལས་སྡེབ་སི་དང་ལྕང་ཇི་ཇི་དེ་བཟུམ་སྦེ་མུ་ཏིག་ཐང་དང་བདེ་ཆེན་ཆོས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ད་རེས་སྡེབ་སི་དང་ལྕང་ཇི་ཇི་ལུ་མ་གཏོགས་གཞན་མི་ལྟེ་བ་ག་རའི་ནང་དྲུང་འཚོ་རེ་ཡོདཔ་ཨིན་མས། ལྟེ་བ་དེ་ཚུ་ནང་ལས་སྤྱིར་བཏང་གི་སྨན་བཅོས་དང་གློ་པ་བཏབ་ནི་དེ་ལས་ཨའི་དང་ཨ་ལུའི་འཕྲོད་བསྟེན་དང་སྨན་ཁབ་བཙུགས་ནི་དེ་བཟུམ་སྦེ་སྨན་བྱིན་ནི་གི་ཞབས་ཏོག་ཚུ་ཐོབ་དོ་ཡོདཔ་ཨིན་མས། མ་གཞི་ལྟེ་བ་དེ་ཚུ་ནང་དེ་བཟུམ་གྱི་ཞབས་ཏོག་ཚུ་ཡོད་རུང་མི་ལེ་ཤ་ཅིག་གིས་ར་མི་ཤེས་དོ་ཡོདཔ་མ་ཚད་འཕྲོ་མཐུད་དེ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོ་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་གིས་སྦེ་སྨན་ཁང་དེ་ནང་ནདཔ་ལེ་ཤ་འོང་དོ་ཡོདཔ་ལས་ནདཔ་ལ་ལུ་ཅིག་ཞབས་ཏོག་ལེན་ནི་གི་དོན་ལས་དུས་ཡུན་ཆུ་ཚོད་ལས་བཅད་དེ་དང་འཕྲལ་འཕྲལ་ཉིནམ་ལས་བཅད་དེ་སྒུག་དགོཔ་ཐོན་ཏེ་འདུག། ཨིན་རུང་ལ་ལུ་ཅིག་གིས་གསོ་བའི་ལྟེ་བ་ཚུ་ནང་འགྱོ་ཡོདཔ་ལས་ཁེ་ཕན་བྱུང་དོ་ཡོདཔ་ཨིན་མས། ཏེ་ང་འབད་བ་ཅིན་ཡར་སྡོད་འོང་ལགས། ཐིམ་ཕུག་ཊའུན་ནང་སྡོད་འོང་ལགས། ཁྲོམ་ནང་སྡོད་འོང་པ། ཏེ་ཨ་རྒས་དང་ཨང་རྒས་འདི་ཡར་ཨར་ཊིསི་ནང་སྡོད་འོང་ལགས། ཏེ་ཨར་ཊིསི་ནང་སྡོད་འོང་། དེ་ལས་ཨང་རྒས་ནཱ་སྦེ་ཧ་ལམ་ཡར་སོང་ལགས། དེ་ལས་ཡར་སྨན་ཁང་སྦོམ་ནང་འགྱོ་ཟེར་ཏེ་ནཱ་ལས་བི་ཨེཆ་ནང་ཡོད་ཟེར་ང་འདི་ཕརསཊ་ཊའིམ་ནཱ་འོང་ཡི་ལགས། ཧེ་མ་མ་འོང་པ་ལགས། ཨ་ནི་གི་ཨང་རྒས་ཨ་རྒས་དང་ཨང་རྒས་ནཱ་འགྱོ་གེ་ཟེར་ནཱ་འོང་ཡི་ལགས། ང་གིས་སྨན་ཚུ་ནཱ་ལས་ལེནམ་ཨིན། ང་ར་ཞག་ཉལ་མ་ཚུགས་མི་ཅིག་འབདཝ་ལས་སྨན་འདི་ལེན་པར་འོང་ཡི། ཏེ་གཞུང་གིས་ལྟེ་བ་འདི་ཚུ་བརྒྱུད་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་ལེ་ཤ་སྦེ་སྤུངས་ནི་ལས་བཀག་ནི་དང་སྒུག་དགོ་པའི་དུས་ཚོད་མར་ཕབ་ནི་དེ་ལས་སྨན་ཁང་དེ་གིས་མཁས་མཆོག་གི་ཞབས་ཏོག་ཚུ་ལུ་གཙོ་རིམ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་སྒང་ཡོད་མི་ཕོ་སྐྱེས་ཀྱི་T20གི་ཀྲི་ཀེཊ་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཝི་ཀེཊ་4གིས་ཕམ་སོཔ་ཨིན་མས། དེ་ཡང་འབྲུག་པའི་སྡེ་ཚན་གྱིས་ཨོ་ཝར་16གི་ནང་ལུ་རན་91ལས་བརྒལ་བཟོ་མ་ཚུགས་རུང་བྷ་རེན་གྱིས་ཏེ་ཨོ་ཝར་17གྱི་ནང་ལུ་རན་95བཟོ་ནུག། ཏེ་ད་རིས་བྷ་རེན་འདི་རྒྱལ་སྤྱིའི་ཕོ་སྐྱེས་T20གི་ཀྲི་ཀེཊ་གི་གནས་རིམ་29པའི་ནང་ལུ་ཡོདཔ་ད་འབྲུག་རྒྱལ་ཁབ་འདི་77པའི་ནང་ལུ་ཚུད་དེ་ཡོདཔ་ཨིན་མས། ཏེ་ནངས་པ་འབྲུག་པའི་སྡེ་ཚན་གྱིས་ཐའི་ལེནཌ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིནམ་ད་གནངས་ཚེ་ཇ་པཱན་དང་གཅིག་ཁར་ལུ་རྩེད་ནིའི་ལས་རིམ་འདུག། དེ་དང་གཅིག་ཁར་ད་རིས་ཇ་པཱན་གྱིས་ཏེ་ཐའི་ལེནཌ་ལས་རྒྱལ་ཁ་ཐོབ་ཡོདཔ་ཨིན་མས། འགྲན་བསྡུར་འདི་ཡང་གཟའ་ཉིམ་གི་ཚེ་མཇུག་བསྡུ་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གསོ་བའི་ལྷན་ཁག་གིས་ཐིམ་ཕུག་བརྩིས་ཏེ་རྫོང་ཁག་ལྔ་ནང་འབུ་གཉན་མེད་པའི་ནད་གཞི་བརྟག་དཔྱད་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་སྒང་འདུག། ཐའི་ལེནཌ་ལུ་འགོ་འདྲེན་འཐབ་པའི་སྒང་ཡོད་མི་ཏེ་ཕོ་སྐྱེས་ཀྱི་T20གི་ཀྲི་ཀེཊ་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཕམ་སོཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྒྱུ་ནོར་ཕྱི་ཁར་བཏང་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་11གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། གཞན་བང་རྫས་ཕྱི་ཁར་བཏང་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་རླུང་རྟ་འཕྱར་ནི་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བདེན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15 15སྐོར་ར་ལས་ཚེས་29གནམ་གང་སྐོར་ར་ཚུན་ རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་14ལས་18ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་སྦེ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་བདུན་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་འབྲེལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱི་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲིད་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་121གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15 སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་གྲམ་ཕུག་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱི་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྲུང་ཤོག་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྲུང་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pelsung.bt/apply ནང་ལུ་རང་སོའི་ཞུ་ཡིག་ཚུ་བཙུགས་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བ་ལྷན་ཁག་གིས་འདས་པའི་ལོའི་ནང་ལུ་ཆག་མ་ཚུགས་པའི་ས་གོ་ཆུ་ཁ་རྫོང་ཁག་དང་ཕུན་ཚོགས་གླིང་ཁྲོམ་སྡེ་བསམ་རྩེ་རྫོང་ཁག་དེ་ལས་ཐིམ་ཕུག་ཁྲོམ་སྡེ་དང་རྩི་རང་རྫོང་ཁག་ཚུ་ནང་ལུ་འབུ་གཉན་མེད་པའི་ནད་གཞི་གི་སྐོར་ལས་ལྟ་ཞིབ་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་25ལས་སྤྱི་ཟླ་3པའི་སྤྱི་ཚེས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། གསོ་བ་ལྷན་ཁག་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་བྷུ་ཊཱན་ཀེར་ཨེཔ་གི་ཐོག་ལས་ནད་གཞི་ཐོ་བཀོད་འབད་དེ་ཐད་ཀར་དུ་ནདཔ་ཚུ་ལུ་ལྟ་ཞིབ་འབད་ཚུགས་པའི་ལམ་ལུགས་ཡང་བཟོ་སྟེ་ཡོད་ཟེར་ཨིན་མས། དེ་སྦེ་བརྟག་ཞིབ་འབད་དགོ་མི་འདི་ཡང་ནད་གཞི་ལ་ལུ་ཅིག་དཔེར་ན་གུ་རམ་ནད་གཞི་ཁྲག་ཤུགས་དོན་ཧིང་དང་འབྲེལ་བའི་ནད་གཞི་ཚུ་གིས་རྟགས་མཚན་ག་ནི་ཡང་མ་སྟོན་པར་ནད་གཞི་བཟུང་སྟེ་ཡོདཔ་ལས་དེ་ཚུ་ཧེ་མ་ལས་བདག་འཛིན་འབད་བ་ཅིན་སྨན་བཅོས་འབད་དེ་བཀག་ཐབས་འབད་ཚུགས་ཟེར་ཨིན་མས། དེ་འབདཝ་ལས་བརྟག་ཞིབ་ཞབས་ཏོག་འདི་གིས་སྐྱེས་ལོ་18་ཡན་ཆད་འབད་མི་དང་ཧེ་མ་ལས་རང་གི་བཟའ་ཚང་ནང་ལུ་ནད་གཞི་ཡོད་མི་དེ་ལས་གཟུགས་ཀྱི་ལྗིད་ཚད་ཚད་གཞི་ལས་བརྒལ་ཡོད་མི་ཚུ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། ག་ར་གིས་བརྟག་ཞིབ་འབད་སའི་ས་གོ་དང་ཡང་ན་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་མི་ཁུངས་ངོ་སྤྲོད་ལག་ཁྱེར་འབག་འོང་སྟེ་སྦེ་གོང་གི་ཚེས་གྲངས་ཁར་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་ཚུན་ཞབས་ཏོག་ལེན་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་4་པའི་སྤྱི་ཚེས་9་ལས་ཉིན་གྲངས་15་གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཏི་རུ་དངུལ་ཀྲམ་1,00,055་སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2་ཚུན་ཨིནམ་ལས་ད་རེས་ལས་ཉིན་གྲངས་ལྔ་ལས་བརྒལ་མེད་ཟེར་ཨིན་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། གསོ་བ་ལྷན་ཁག་གིས་འདས་པའི་ལོའི་ནང་ལུ་ཆ་མ་ཚུགས་པའི་ས་གོ་ཆུ་ཁ་རྫོང་ཁག་དང་ཕུན་ཚོགས་གླིང་ཁྲོམ་སྡེ་བསམ་རྩེ་རྫོང་ཁག་དེ་ལས་ཐིམ་ཕུག་ཁྲོམ་སྡེ་དང་རྩི་རང་རྫོང་ཁག་ཚུ་ནང་ལུ་འབུ་གཉན་མེད་པའི་ནད་གཞི་གི་སྐོར་ལས་བརྟག་ཞིབ་ལས་རིམ་འདི་སྤྱི་ཟླ་2་པའི་སྤྱི་ཚེས་25་ལས་སྤྱི་ཟླ་གསུམ་པའི་སྤྱི་ཚེས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། གསོ་བ་ལྷན་ཁག་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་བྷུ་ཊཱན་ཀེར་ཨེཔ་གི་ཐོག་ལས་ནད་གཞི་ཐོ་བཀོད་འབད་དེ་ཐད་ཀར་དུ་ནདཔ་ཚུ་ལུ་བརྟག་ཞིབ་འབད་ཚུགས་པའི་ལམ་ལུགས་ཡང་བཟོ་སྟེ་ཡོད་ཟེར་ཨིན་མས། དེ་སྦེ་བརྟག་ཞིབ་འབད་དགོ་མི་འདི་ཡང་ནད་གཞི་ལ་ལུ་ཅིག་དཔེར་ན་གུ་རམ་ནད་གཞི་ཁྲག་ཤུགས་དོན་ཧིང་དང་འབྲེལ་བའི་ནད་གཞི་ཚུ་གིས་རྟགས་མཚན་ག་ནི་ཡང་མ་སྟོན་པར་ནད་གཞི་བཟུང་སྟེ་ཡོདཔ་ལས་དེ་ཚུ་ཧེ་མ་ལས་བདག་འཛིན་འབད་བ་ཅིན་སྨན་བཅོས་འབད་དེ་བཀག་ཐབས་འབད་ཚུགས་ཟེར་ཨིན་མས། དེ་འབདཝ་ལས་བརྟག་ཞིབ་ཞབས་ཏོག་འདི་གིས་སྐྱེས་ལོ་18་ཡན་ཆད་འབད་མི་དང་ཧེ་མ་ལས་རང་གི་བཟའ་ཚང་ནང་ལུ་ནད་གཞི་ཡོད་མི་དེ་ལས་གཟུགས་ཀྱི་ལྗིད་ཚད་ཚད་གཞི་ལས་བརྒལ་ཡོད་མི་ཚུ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། ག་ར་གིས་བརྟག་ཞིབ་འབད་སའི་ས་གོ་དང་ཡང་ན་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་མི་ཁུངས་ངོ་སྤྲོད་ལག་ཁྱེར་འབག་འོང་སྟེ་སྦེ་གོང་གི་ཚེས་གྲངས་ཁར་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་ཚུན་ཞབས་ཏོག་ལེན་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་4་པའི་སྤྱི་ཚེས་9་ལས་ཉིན་གྲངས་15་གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཏི་རུ་དངུལ་ཀྲམ་1,00,055་སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་ཨར་ཨེན་ཨར་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཀྲ་ཤིས་གཡང་རྩེ་བྱང་ཆེན་ཕུག་ལུ་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11་ཉིནམ་ཆུ་ཚོད་1་གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026་ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་2་པའི་སྤྱི་ཚེས་21་གི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229་དང་17267215་དེ་ལས་17388811་དེ་བཟུམ་སྦེ་17387290་ཀླད་ཀོར་ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ལྟར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་30་པ་དེ་རང་ཟླ་དང་པའི་ཚེས་10་ལས་པ་ག་དགོན་པའི་བླམ་དབུ་བཞུགས་ཐོག་དགེ་སློང་ཞལ་གྲངས་22་ཀྱིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལམ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་ཨར་ཨེན་ཨར་ཇོབསི་ ལས་འགུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11ཉིན་མ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྤུངས་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྤུངས་ཤོག་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྤུངས་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ portal.pelsung.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་དོན་འགྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཐོན་དོ་གི་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ལས་རིམ་བཟོ་མི་སྡེ་ཚན་ཅིག་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར། ཏེ་རྫོང་ཁག་གི་གནས་སྟངས་རྒེད་འོག་གི་གནས་སྟངས་ཡར་རྒྱས་གོང་འཕེལ་གྱི་འཆར་གཞི་ལས་རིམ་ཚུ་ལས་འགུལ་ཚུ་ལས་བརྟེན་ཏེ་གི་སྦེ་ང་བཅས་ར་གི་རྒེད་འོག་གི་ས་གོ་ཟེརཝ་འབད་ནི་མིན་འདུག། རྫོང་ཁག་གི་ས་གོ་ཟེརཝ་འབད་ནི་མིན་འདུག། དེ་ཚུ་ནང་ལུ་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་ཐལ་ཏེ་ཡོད་ག། མི་སེར་གྱི་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ར་ཡོད་ག། ཏེ་ལས་རིམ་ཅིག་རིམ་པ་སྒྲིག་སྟེ་གི་སྦེ་ར་ཕུལ་གང་ཡོད་ཟེར། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ནཱ་རྩི་རང་རྫོང་ཁག་མཚོ་གླིང་མཁར་རྒེད་འོག་གི་ས་གོ་ནང་ལུ་ལྷོད་དེ་གི་སྦེ་ཡོད་ལགས། ད་མཚོ་གླིང་མཁར་རྒེད་འོག་གི་གནས་སྟངས་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག། གོང་འཕེལ་གྱི་འཆར་གཞི་དང་ལས་འགུལ་ཚུ་ལས་བརྟེན་ཏེ་གི་སྦེ་གྲུབ་འབྲས་ག་ཅི་ཐོན་དོ་ག། མི་སེར་གྱི་སྟབས་བདེཝ་མ་བདེཝ་ག་ཅི་ཡོད་ག། གཞི་འདི་གུ་བཟུང་སྟེ་གི་སྦེ་དྲི་ལན་ཅིག་འབད་དེ་ཕུལ་ནི་གི་དོན་ལུ་ད་རིས་ང་ར་དང་གཅིག་ཁར་ནཱ་རྒེད་འོག་གི་ཀ་པ་སངས་མཐིང་རྟ་མང་ཟེར་ཞུཝ་ཨིན་པས། ནཱ་གིས་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་ནི་མས་ཟེར། ད་ཡུདཔ་ཅིག་ས་གནས་གཞུང་གསུམ་པའི་གི་གནས་ཡུན་འདི་མཇུག་བསྡུ་རན་པ་ལུ་ལོ་གཅིག་ཡང་མེད་སྨོ་ལགས། ཏེ་སྐབས་ཅིག་ར་ཧེ་མ་བཙག་འཐུ་ནང་ལུ་བཅའ་མར་གཏོགས་འབདཝ་ད་མི་སེར་ལུ་འབད་གེ་བཅའ་གེ་ཟེར་ཞུ། ཞུ་བཞིན་དུ་མི་སེར་གྱིས་རྒྱབ་སྐྱོར་གནང་། བཙག་འཐུ་གྲུབ། ད་རེས་ཕྱག་ཞུ་ནི་གི་གོ་སྐབས་ཐོབ། གནས་ཡུན་འདི་མཇུག་བསྡུ་རན་འབདཝ་ད་འཆར་གཞི་13པའི་གི་ལོ་ངོ་གསུམ་པ་འདི་གི་ཏེ་མཇུག་བསྡུཝ་དང་གཅིག་ཁར་ལུ་རྒཔོ་གི་གནས་ཡུན་ཡང་ཚངམ་ཨིན་པས་ཟེར། ཨ་ནི་འབདཝ་ད་ལུ་ད་ཧེ་མ་རང་གིས་འབད་གེ་བཅའ་གེ་ཟེར་མི་གི་གྲུབ་འབྲས་ཅིག་ག་ཅི་ཐོན་དོ་ག་ཟེར། འཆར་གཞི་12པའི་གི་ལོ་གཉིས་ཕྱག་ཞུ་ཡི། འཆར་གཞི་13པ་ལོ་གསུམ་པ་མ་ལངམ་ཅིག་ཕྱག་ཞུ་ནི་གོ་སྐབས་ཐོབ་ཨིན་པས། ཨ་ནི་འབདཝ་ད་དེ་ལས་བརྟེན་ཏེ་གི་སྦེ་མཚོ་གླིང་མཁར་རྒེད་འོག་ནང་ལུ་གྲུབ་འབྲས་ག་ཅི་ར་བྱུང་ཡི་ག་ཟེར་རྒཔོ་ཁྱོད་ར་གི་གནས་ཡུན་གྱི་སྐབས་ལུ་ལགས། ཨ་ནི་སྤྱིར་བཏང་ཅིག་སྦེ་འགོ་བཙུགས་གེ་ཟེར་ལགས། ལོ་ངོ་13གྱི་ང་བཅས་ར་འཆར་གཞི་13གྱི་ལས་རིམ་དང་འཁྲིལ་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་དམ་བཅའ་ང་བཅས་ར་རྒེད་འོག་གི་ནང་ལུ་ང་བཅས་ར་ད་ཐེངས་ང་བཅས་ར་ས་གནས་གཞུང་གི་ཐེངས་གསུམ་པ་ཏེ་ང་བཅས་ར་བཙག་འཐུ་ནང་ལུ་འོང་པའི་གི་ང་བཅས་ར་ཁས་བླངས་དམ་བཅའ་འདི་ཚུ་ཡང་ང་བཅས་ཀྱིས་ག་དེ་སྦེ་ཡར་སོ་ཡི་ག་ག་དེ་སྦེ་གྲུབ་ཅི་ག་ཟེར་མི་ཅིག་ལགས། ད་སྤྱིར་བཏང་སྦེ་ཞུ་དོ་འདྲཝ་ཅིག་འབད་བ་ཅིན་ད་ནི་ཧ་ལམ་ཅིག་ང་བཅས་ར་རྒེད་འོག་ནང་ལས་ང་བཅས་ར་ནཱ་མཐའ་ཟུར་གནམ་མེད་ས་མེད་རྫོང་ཁག་དང་གཅིག་ཁར་རྫོང་ཁག་དང་གཅིག་ཁར་ཏེ་མཐའ་ཟུར་ཉེ་འདབས་ཀྱི་རྒེད་འོག་ཨིནམ་ལས་བརྟེན་ཏེ་གི་སྦེ་ད་ང་བཅས་ར་ད་ད་ལྟོ་འབད་ཟེར་ང་བཅས་ར་ནཱ་ད་གུང་འབད་བ་ཅིན་ད་གུང་ད་ང་བཅས་ར་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་450ལས་ལྷག་ཡར་ད་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གནམ་མེད་ས་མེད་ཉེ་འདབས་ཡོད་པའི་གི་རྒེད་འོག་ནང་ལས་ཨིན་པ་ཅིན་ང་བཅས་ར་མཚོ་གླིང་མཁར་ཨིན་ཟེར་ཞུ་ནི་ལགས། དང་པ་ར་ད་ཨ་ནི་འབདཝ་ད་ལུ་ ཧེ་མ་ང་བཅས་ར་ཁས་བླངས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་སོ་ནམ་ཞིང་ལམ་འབད་དེ་གིས་འབད་སོངམ་ཅིག་རུང་ཏེ་ཁྱིམ་སྒོ་ཁ་སྒོ་ཁ་ནང་ལས་ང་བཅས་ར་བསྐྱལ་ནི་མ་ཡོད་མི་གི་ནང་ལུ་ཡང་ཏེ་སྒོ་ཁ་སྒོ་ཁ་ནང་ལས་བསྐྱལ་ནི་ཟེར་མི་ཅིག་དམ་བཅའ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ཧེ་མ་ལས་ར་བསལ་ཏེ་ཡོད་མི་གི་ཏེ་ང་བཅས་ར་ག་རི་ལམ་འདི་ཧེ་མ་ལས་ར་སྣུམ་འཁོར་ལམ་འདི་ཧེ་མ་ལས་བསལ་ཏེ་ཡོད་མི་འདི་ལུ་རྩི་ནག་འདི་ང་བཅས་ར་རྩི་ནག་བཏང་ནི་གི་ཏེ་ང་བཅས་ར་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཧ་ལམ་ཅིག་ཧེ་མ་ལས་བསལ་ཏེ་ཡོད་མི་གི་ལམ་འདི་གཞུང་ག་ཅི་ལོ་ང་བཅས་ར་ཞིང་ལམ་འདི་ང་བཅས་ར་རྩི་ནག་བཏང་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་སྒྲུབ་ཆུ་སྒང་ལུ་ཡོད་མི་ཏེ་ད་ལྟོ་ཏེ་ང་བཅས་ར་ལས་རིམ་གཉིས་པ་ནང་ལུ་ང་བཅས་ར་ཚུད་དེ་ཡོད། ཨ་ནི་ལས་རིམ་གཉིས་པ་ནང་ལུ་ཡང་ང་བཅས་ཀྱིས་ད་ཨ་ནི་འདི་ང་བཅས་དུས་ཅི་ནང་ལས་ཏེ་ང་བཅས་ར་ག་ར་ད་འདི་ནང་ལུ་མི་སྡེ་ཁག་ང་བཅས་ར་ཁག་འབགཔ་ལུ་ད་ང་བཅས་སྤྲོད་ནི་གི་དུས་ཚོད་ར་ཨིན་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ར་ཆུ་གི་སྐོར་འབད་དོ་འདྲཝ་ཅིག་འབད་བ་ཅིན་ང་བཅས་ར་ཁུ་ཅིག་ཏེ་ང་བཅས་ལས་འགུལ་གྱི་སྐོར་ལས་ཏེ་ཡར་གྱི་ཏེ་ང་བཅས་ར་གཞུང་ལྟེ་བ་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ད་མ་དངུལ་གནང་སྟེ་གིས་སྦེ་ཧེ་མ་ལས་ར་ང་བཅས་ར་ད་ལོ་བཞི་ལྔ་དེ་ཅིག་ཧེ་མ་ལས་ར་ང་བཅས་ར་ཕར་ལུ་ད་ཏེ་ང་བཅས་ར་པོརོ་པོ་ཟཱལ་ནང་ལུ་བཙུགས་ཏེ་གིས་སྦེ་ཡར་གཞུང་ལུ་ཕུལ་སྦེ་འབདཝ་ད་ལུ་གཞུང་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ར་ལས་འགུལ་དེ་མཇུག་བསྡུ་ཁམས་ཅིག་ཁར་ལྷོད་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་འཐུང་ཆུ་གི་གནམ་མེད་ས་མེད་དཀའ་ངལ་ཅིག་མི་འོང་ནི་མས་བཟུམ་ཅིག་སྦེ་ཏེ་ང་གིས་ཚོར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་གུང་པ་ཏེ་སྤྱི་འོག་གཉིས་དེ་ཅིག་ལུ་ང་བཅས་ར་བདག་འཛིན་སྦེ་ཏེ་ང་བཅས་ར་འཐུང་ཆུ་གི་དཀའ་ངལ་ཡོད་མི་འདི་ལས་ང་བཅས་ཀྱིས་ཁུ་ཅིག་ཏེ་ལས་འགུལ་འདི་གིས་སྦེ་ཏེ་ཨ་ནི་འདི་ཏེ་ང་བཅས་ཧ་ལམ་ཅིག་སྦེ་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་འདི་ང་བཅས་ཀྱིས་སྒྲུབ་མི་ཚུགས་ནི་འོང་། དེ་འབདཝ་ད་གནམ་མེད་ས་མེད་དཀའ་ངལ་ཡོད་མི་གི་ནང་ལུ་ཏེ་ཨ་ནཱ་ལུ་ང་བཅས་ཀྱིས་གུང་པ་འབད་བ་ཅིན་གུང་པ་200་དེ་ཅིག་ལུ་ང་བཅས་ལུ་ཁོང་མི་སེར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། ད་ཅི་རྒེད་འོག་ག་ཏེ་ར་འགྱོ་རུང་རྒེད་འོག་གི་གནས་ཚད་ཁར་ལུ་རྒེད་འོག་རང་རང་སོ་སོ་དང་བསྟུན་ཏེ་སྦེ་གི་དཀའ་ངལ་དང་གདོང་ལེན་སྟབས་མ་བདེཝ་ཚུ་ཡོད་མི་གུ་ཏེ་དྲི་བ་ཅིག་ཨ་ནི་གུ་ཞུ་དོ་ཟེར། ག་ཅི་སྨོ་ཟེར་བ་ཅིན་སྟབས་མ་བདེཝ་ཚུ་དེ་སྦེ་ར་བཞག་པ་ཡང་མི་བཏུབ་པས། དེ་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་སྟབས་མ་བདེཝ་དང་དཀའ་ངལ་ཚུ་སེལ་དགོཔ་ཁག་ཆེ་བས་སྨོ་ལགས། ད་ནཱ་མཚོ་གླིང་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་སྟབས་མ་བདེཝ་ཅིག་ནཱ་ཁྲོམ་གྱི་ཉེ་འདབས་ལུ་ཨིན་པས། ཉེ་འདབས་ཀྱི་རྒེད་འོག་ར་ནཱ་ཨིན་པས་ལགས། ཀི་ལོ་མི་ཊར་6་དེ་ཅིག་བ་བརྒལ་མིན་འདུག་ཟེར། ཏེ་ཨ་ནི་འབདཝ་ད་ཁྲོམ་གྱི་ཉེ་འདབས་ལུ་འབད་ནི་དེ་གིས་གོང་འཕེལ་གྱི་འཆར་གཞི་དང་ལས་སྣ་ཚུ་བརྩམ་རྫོང་ཁག་དང་འབྲེལ་བ་འཐབ་དགོ་རུང་ལམ་འཇམ་པའི་གི་ཁར་ཏེ་སྟབས་བདེ་ཏོག་ཏོ་གཞན་མི་ལེ་ཤ་ཐོན་ཏེ་གིས་སྦེ་འདུག། དེ་འབདཝ་ད་སྟབས་མ་བདེཝ་ཅིག་ནཱ་གཞུང་ལམ་གྱི་ས་གོ་ནང་འབད་ནི་དེ་གིས་རྩི་རང་དང་དབང་འདུས་འགྱོ་ས་གི་གཞུང་ལམ་གྱི་ས་གོ་ནང་འབད་སྦེ་ཕྱགས་སྙིགས་ཀྱི་དཀའ་ངལ་འདི་གནམ་མེད་ས་མེད་ཡོད་པས། ཏེ་རང་གི་མིག་གིས་མཐོང་ས་ཨིན་པས། ལམ་བདའ་སྟེ་སྟབས་མ་བདེཝ་ཚུ་ཨ་ནི་སྦེ་ཡོདཔ་སྦེ་མཇལཝ་མས་ཟེར། ཏེ་ཨ་ནི་ཚུ་ནང་མཐའ་འཁོར་ཡང་ཁག་ཆེཝ་སྦེ་ཆ་བཞག་དགོ་པས། ས་གནས་གཞུང་གིས་དེ་གུ་འགན་ཁུར་བསྣམ་དགོ་པས་ཟེར། ཨ་ནི་ཚུ་ག་དེ་སྦེ་ཅིག་གཟིགས་དོ་ལགས། རྒེད་འོག་གི་སྟབས་མ་བདེཝ་ཚུ་སེལ་དགོ་པས་པ་ལགས། ཕྱགས་སྙིགས་ཀྱི་སྐོར་ལས་ཞུ་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་ག་རི་ལམ་ང་བཅས་ར་སྣུམ་འཁོར་ལམ་ད་གཞུང་ལམ་སྦུག་ནང་ལས་ཡོད་ནི་དེ་གིས་ད་ཧ་ལམ་ཀི་ལོ་མི་ཊར་ནང་ལས་འབད་བ་ཅིན་ཀི་ལོ་མི་ཊར་16་དེ་ཅིག་འདི་ང་བཅས་ར་རྒེད་འོག་གི་ནང་འཁོད་ནང་ཕོགཔ་ཨིན་ཟེར་ཞུ་ནི་ལགས། ད་ད་ལྟོ་ལས་གཞུང་ལམ་མེན་མས། ད་ཧེ་མ་སྤྱི་ལོ་1981་ནང་ལས་ད་སོ་སོ་སྦེ་གི་ག་རི་ལམ་གཞུང་ལམ་ཨིནམ་ལས་བརྟེན་ཏེ་གིས་སྦེ་ད་ང་བཅས་ར་དེ་སྒང་ནང་ལུ་ང་བཅས་ར་བཀལ་ར་མ་བཀལ་ཟེར་ཞུ་ནི། ད་ང་བཅས་མ་བཀལ་བའི་གི་ཧེ་མ་ལས་ར་ཁོང་གཞུང་གིས་གནང་ནི་དེ་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནངས་པ་ད་ག་རི་གཞུང་ལམ་འདི་གནམ་མེད་ས་མེད་ཁག་ཆེ། ད་ཁག་ཆེཝ་ལས་བརྟེན་ཏེ་གིས་སྦེ་དེ་འབད་རུང་ད་ད་རིས་ནངས་པ་ག་དེ་ག་ཅི་གི་དཀའ་ངལ་ཡོདཔ་སྨོ་ཟེར་བ་ཅིན་གདོང་ལེན་ག་ཅི་ལས་བརྟེན་ཏེ་ཡོདཔ་སྨོ་ཟེར་བ་ཅིན་ང་བཅས་ར་ད་ཕྱགས་སྙིགས་ཀྱི་སྐོར་ལས་ཨིན་ཟེར་ཞུ་ནི་ལགས། ད་ཕྱགས་སྙིགས་འདི་ང་བཅས་ར་ནཱ་ཧེ་མ་ཧ་ལམ་ཅིག་ག་རི་ལམ་གྱི་འོག་ལས་ལམ་གྱི་འོག་ལས་སྦེ་བཙུགས་བཏང་ཨ་ནི་སྦེ་བཀོ་བཏང་སྦེ་འབདཝ་ད་ལུ་ཨ་ནི་འདི་ཏེ་སྟབས་མ་བདེཝ་ཅིག་ཡོད་ཟེར་ཞུ་ནི་ལགས། གཅིག་འདི་སོ་སོ་འདི་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་ད་བཀོ་མི་འདི་ག་ཨིན་ན་དེ་འབདཝ་ད་རི་རུབ་ཀྱི་ཤ་འདི་ཚུ་ཡང་ཨ་ནཱ་ལས་ཕར་བཀོ་སྦེ་འབདཝ་ད་ལུ་ང་བཅས་ར་ཞིབ་དཔྱད་ད་མི་སེར་གྱིས་ང་བཅས་ལུ་ད་ང་བཅས་ལུ་གནས་ཚུལ་ལྷོདཔ་ད་ལུ་ད་མི་སེར་གྱི་ཧོངས་ལས་ང་བཅས་ལུ་གནས་ཚུལ་ལྷོདཔ་ད་ལུ་ཨ་ནི་རི་རུབ་ཀྱི་དྲིམ་ཡོད་ཟེར་སླབ་སྦེ་འབདཝ་ད་ལུ་ཨ་ནཱ་འགྱོ་སྦེ་བལྟཝ་ད་ལུ་འབདན་ཏེ་ང་བཅས་ར་རི་རུབ་ཀྱི་ཤ་འདི་ཚུ་ཡང་མར་ལམ་ཁ་གི་མར་ལས་སྦེ་བཀོ། ཨ་ནི་བཟུམ་གྱི་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ཏེ་གསུམ་པ་འབདཝ་ད་ལུ་ང་བཅས་ཀྱི་འདི་ནང་ལུ་སེམས་ཅན་འདི་ཚུ་ཡང་ཏེ་འདི་ནང་ལུ་རེ་རེ་གཉིས་གཉིས་ཀྱི་བ་དང་གླང་འདི་ཚུ་གིས་ཁོང་ང་བཅས་སྣང་བ་མེད་པར་སྦེ་ཏེ་ང་བཅས་ལུ་ད་ཨ་ནི་བཟུམ་སྦེ་གི་མར་ལས་སྦེ་ཀོམ་པི་ལེན་ལྷོད་དེ་གིས་སྦེ་ད་ཨ་ནི་སྦེ་འགྱོ་སྦེ་ཐོན་འགྱོ་ར་ཕར་ས་གོ་ནང་ལུ་འགྱོ་སྦེ་འབདཝ་ད་ལུ་ཨ་ནི་བཟུམ་སྦེ་གི་སྟབས་མ་བདེཝ་ཅིག་འདུག་ལགས། ད་ ཏེ་བ་དང་གླང་འདི་ཚུ་ཨ་ནི་ཁོང་ར་གིས་ཏེ་ག་ཏེ་འབག་དགོཔ་ཨིན་ན་མེན་པར་འབད་ཞིན་ན་ཏེ་ཨ་ནི་འབག་སའི་གི་ས་གོ་ནང་མེན་པར་འབད་ཞིན་ན་ཨ་ནཱ་ལས་ཕར་བསདཔ་མས་ཟེར་ཨ་ནི་བཟུམ་སྦེ་གི་ཁྲིམས་དང་འགལ་བའི་གི་ཏེ་ཨ་ནི་བཟུམ་སྦེ་ཏེ་ང་བཅས་ལུ་ཏེ་རི་པོརཊ་ཡོདཔ་མས་ཟེར་ཞུ་ནི་ཨིན་ལགས། འཕྲལ་ཁམས་ཅིག་ཁར་ལུ་ཏེ་ཟླཝ་གཅིག་ཡང་མ་འགྱོ་ཏེ་ཨ་ནི་བ་འདི་ཚུ་བསད་ཏེ་ཨ་ནི་བཟུམ་སྦེ་གི་ཨ་ནི་བཟུམ་སྦེ་འབདཝ་ད་སྟབས་མ་བདེཝ་ཅིག་ད་འགྱོ་ཡི་ཟེར་ཞུ་ནི་ཨིན་ལགས། རྒེད་འོག་གིས་ག་ཅི་ཟེར་དོ་ལགས། ད་འདི་ནང་ལུ་རྒེད་འོག་གི་ཧོང་ཏོ་ལས་འདི་ད་ཁྲིམས་ལས་འགལ་བའི་གི་ལཱ་ཨིན་མས། ཏེ་ང་བཅས་ཕྲང་ཕྲང་ས་ར་ཁྲིམས་སྲུང་འགག་སྡེ་ལུ་ཡང་ཕུལ་ནི་མེན་པར་འབད་ཞིན་ན་ང་བཅས་ར་ཁོང་འབག་དྲག་དང་གཅིག་ཁར་སྦེ་འབྲེལ་བ་འཐབ། ཏེ་ཁོང་ལུ་ང་བཅས་རྒེད་འོག་དང་གཅིག་ཁར་རུབ་སྟེ་གིས་སྦེ་ང་བཅས་ལུ་ཕར་འགྱོ་སྦེ་ཏེ་ཞིབ་དཔྱད་འབད་བར་འགྱོཝ་ད་ལུ་ཨ་ནི་ང་བཅས་ཀྱིས་བཟུང་མས་ཟེར་ཞུ་ནི་ལགས། ཨ་ནི་སྟབས་མ་བདེཝ་ཅིག་ད་བ་བསད་ནི་དང་དེ་ལས་གླང་འདི་ཚུ་བུ་ཆུང་འདི་ཚུ་འཁྱིད་དེ་གིས་སྦེ་ཚལ་པ་ནང་ལས་བསད་པའི་གི་ཨ་ནི་བཟུམ་མའི་དཀའ་ངལ་ཅིག་འདུག་ཟེར་ཞུ་ནི་ལགས། ལགས། འབག་དྲག་དང་འབྲེལ་བ་འཐབ་དོ་ཟེར། དེ་ལས་ཅིག་འདི་ནཱ་ཨ་ནི་གུ་སྟབས་མ་བདེཝ་གུ་གཞི་བཟུང་འདི་གུ་ར་ཞུ་དགོ་པས་ཟེར། ཅིག་ནཱ་ཁྲོམ་གྱི་ཉེ་འདབས་ལུ་སྦེ་ཁྲིམས་འགལ་དང་འབྲེལ་བའི་གི་ལཱ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཅིག་འདི་ཨ་ནི་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་དཀའ་ངལ་ཤུགས་ཆེ་སུ་ཅིག་ཨ་ནི་མཚོ་གླིང་ཁ་གི་ས་གོ་ནང་ལས་ཕར་ཐོན་དོ་བཟུམ་མའི་གི་ཚོར་སྣང་ཅིག་འདུག། ཏེ་ས་གོ་ནང་འོང་སྟེ་ད་རུང་ཨ་ནི་བཟུམ་མའི་གི་སྟབས་མ་བདེཝ་ཐོན་དོ་ཟེར་ང་བཅས་ལུ་ཐུགས་འཆར་བཞེས་མི་ཐུགས་ཀྱི་ས་ཆ་བཞེས་མི་ལེ་ཤ་ཅིག་ར་འདུག་ཟེར། དེ་ཚུ་ཡང་རྒེད་འོག་གིས་གཟིགས་དོ་ག་ཟེར། ཧ་ལམ་ཅིག་ང་བཅས་ར་ཁྲིམས་ལས་འགལ་བའི་གི་ད་ད་རིས་ནངས་པ་ཏེ་ཨ་ལུ་ན་གཞོན་ནཱ་ལས་ཕར་གཡུས་ཁ་ལུ་སྡོད་ནི་དེ་གིས་ཧ་ལམ་ང་བཅས་ར་གནམ་དགུན་གྱི་སྐབས་སུ་ལུ་ངལ་གསོ་བཞག་པའི་གི་གནམ་འདི་ནང་ལུ་ང་བཅས་ར་ཏེ་ང་བཅས་ཁྲིམས་སྲུང་འགག་སྡེ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཨ་ལུ་འདི་ཚུ་ལུ་ང་བཅས་ཀྱིས་གནས་འདི་ནང་ལུ་གནམ་དགུན་གྱི་ངལ་གསོ་བཏངམ་རནམ་ད་ལུ་བཏངམ་ཚར་ཞིནམ་ལས་ང་བཅས་ར་རྒེད་འོག་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་འདི་ནང་ལུ་ད་ཨེ་ཝེར་ནེསི་པོརོ་གརམ་འདི་ཚུ་ལགས་ང་བཅས་ཀྱིས་ཏེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། སྤྱི་འོག་ནང་ལས་ཕར་འགྱོ་དེ་ལས་ཡར་ཁྲིམས་སྲུང་འགག་སྡེ་གི་ཧོང་ཏོ་ལས་མ་བཏུབ་བཏུབ་སྦེ་ར་རྒྱབ་སྐྱོར་གནང་སྟེ་ཟེར་ཞུ་ནི་ལགས། ད་ཨ་ནི་སྨྱོ་རྫས་དང་གཅིག་ཁར་ཨ་ལུ་འདི་ཚུ་ཆང་གི་ནང་ལུ་ད་ཨ་ནི་བཟུམ་སྦེ་ལང་ཚོ་མ་ཐོན་ནི་གི་དོན་ལུ་ལང་ཚོ་ཐོན་ནི་གི་ཉེན་ཁ་ཡོད། ད་ཨ་ནི་བཟུམ་སྦེ་གི་ཁྲིམས་ལས་འགལ་བའི་གི་ལཱ་འདི་ཚུ་ཨིན་མས། ཏེ་ང་བཅས་ར་ཨ་ཙི་ཅིག་འདི་ནང་ལུ་ཏེ་ང་བཅས་ཀྱིས་རྒྱབ་སྐྱོར་རྒེད་འོག་དང་གཅིག་ཁར་ཏེ་རྒྱབ་སྐྱོར་འབད་དོ་འདྲཝ་ཅིག་འབད་བ་ཅིན་ད་ཨ་ནི་བཟུམ་མའི་གི་ང་བཅས་བཀག་ཐབས་འབད་ཚུགས་པས་ཟེར་ཡར་ལས་སྦེ་ཨ་ནི་བཟུམ་མའི་གི་རྒྱབ་སྐྱོར་ཁྱོད་ར་གི་ཧོང་ཏོ་ལས་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཧོང་ཏོ་ལས་ཕུལ་ཆོག་ཆོག་སྦེ་ར་ཡོད་ཟེར་གསུང་ནི་འདི་གིས་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་སྤྱི་འོག་ནང་ལས་ཕར་འགྱོ་ཏེ་ཁོང་ང་བཅས་ར་ཏེ་འདི་ནང་ལུ་ཚོགས་ཆུང་ཅིག་བཟོ་སྟེ་གིས་སྦེ་ཕར་འགྱོཝ་ད་ལུ་ཨ་ནི་བཟུམ་མའི་གི་གོ་བརྡ་བརྡ་སྤྲོད་འབད་ནི་གི་དོན་ལུ་ཨ་ནི་འདི་ཚུ་ཡང་ང་བཅས་ཀྱིས་ར་ཏེ་ལོ་གཅིག་ནང་ལུ་ཚར་རེ་འབད་ནི་ཡོད་ཟེར་ཞུ་ནི་ཨིན་ལགས། ལགས། འདི་ཚུ་ཡང་མར་ཕབ་རྐྱབ་ནི་གི་དོན་ལུ་དཀའ་ངལ་སེལ་ཐབས་ཀྱི་ཐབས་ཤེས་ཅིག་ཏེ་འབྲེལ་བ་ཡོད་པའི་གི་ལས་སྡེ་དང་གཙུག་སྡེ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་སྦེ་གོ་བ་བརྡ་སྤྲོད་རེ་འབད་དོ་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། ནཱ་ཅིག་རྒེད་འོག་གི་གནས་ཚད་ཁར་ལུ་ད་ལོ་ལྔ་འཆར་གཞི་རྐྱངམ་ཅིག་མེན་པར་ཡན་ལག་དང་ཡན་ལག་གི་དེ་ལས་ལས་འགུལ་ལས་འདྲ་མི་འདྲ་ལེ་ཤ་འོང་དོ་པ་སྨོ་ལགས། ཅིག་འདི་འཆར་གཞི་དང་འབྲེལ་བའི་གི་ལས་སྣ་བཟུམ་ཅིག་འབད་བ་ཅིན་ང་བཅས་ར་ལྕགས་ཀྱུ་འདྲ་མི་གི་རཝ་བཀོ་ནི་འདི་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ནཱ་མཚོ་གླིང་ཁ་ལུ་ཏེ་ཨ་ནི་ཅིག་འདུག་ཟེར། ད་རྒེད་འོག་གིས་རྩིས་བདའ་བཏང་རུང་མི་གིས་ཉན་མ་བཏུབ་ཟེར། ད་ཨ་ནི་འབདཝ་ད་གུང་པ་ཁ་ཡིབ་སྟེ་གིས་སྦེ་རེ་རེ་བཞིན་དུ་ལུ་འགན་ཁུར་བཀལ་དགོ་པའི་གི་ལམ་ལུགས་ཨིན་པས། ཨིན་རུང་ནཱ་མི་གིས་ཉན་མ་བཏུབ་པའི་སྒང་ལས་གཅིག་དང་གཉིས་ཀྱི་ཞོར་ཁ་ལས་འབདཝ་ད་ག་ར་ལུ་ཐོ་ཕོག་དོ་ཟེར། ཨ་ནི་ཅིག་རྒེད་འོག་གིས་མ་པ་ལེགས་ཤོམ་སྦེ་ར་མཁྱེན་དོ་འོང་ལགས། དེ་འབདཝ་ད་ཐབས་ཤེས་གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་ནང་གནམ་མེད་ས་མེད་ཐབས་ཆག་ལུས་དོ་བཟུམ་སྦེ་ཨ་ནི་སྦེ་འདུག་ཟེར་ནཱ། ཨ་ནི་ཅིག་ད་ང་བཅས་ར་ལྕགས་ཀྱི་དྲ་མིག་རཝ་འདི་ད་གཞུང་ལྟེ་བ་གི་ཧོང་ཏོ་ལས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་གཙོ་བོ་ར་ཏེ་ཨ་ནི་འདི་ཀོསཊ་ཤེ་རིང་བེ་སིས་ནང་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་ལཱ་འབད་ནི་འདི་ད་མི་སེར་གྱི་ཧོང་ཏོ་ལས་ཏེ་ང་བཅས་ར་ད་ཨ་ནི་འདི་མི་སེར་གྱི་ཧོང་ཏོ་ལས་འབད་དགོཔ་སྦེ། ད་ང་བཅས་ར་ཡར་གཞུང་ལྟེ་བ་གི་ཧོང་ཏོ་ལས་ག་ཅི་གནངམ་སྨོ་ཟེར་བ་ཅིན་ལྕགས་ཕྱེ་གི་རིགས་འདི་ཚུ་དང་བྱེམ་རྡོ་རུ་རྡོ་ཨ་ནི་འདི་ཚུ་གནང་སྟེ་གི་སྒང་འབདཝ་ད་ལུ་ང་བཅས་ར་ཡར་ལས་སྦེ་ད་སི་མེནཊ་འདི་ཚུ་ཡར་ལས་གནང་། ལྕགས་ཀྱི་རོ་འདི་ཚུ་ག་ར་ཡར་ལས་སྦེ་མ་བཏུབ་བཏུབ་སྦེ་ར་གནང་སྟེ་ཡོདཔ་ད་ལུ་ང་བཅས་ར་ནཱ་འདི་ཏེ་ང་བཅས་ར་བཟོ་ནི་དང་ད་ཨ་ནི་རྡོ་འདི་ཚུ་ཕར་ད་ག་ཏེ་ལས་ཕར་བསྐྱལ་དགོཔ་ཨིན་ན་རོ་འདི་ཚུ་སློང་དགོཔ་སྦེ་བཟོ་དགོཔ་སྦེ། ད་ཨ་ནི་འབདཝ་ད་ལུ་ཨ་ནི་བཟོ་ནི་གི་དོན་ལུ་འདི་ད་ང་བཅས་ར་མི་སེར་གྱི་ཧོང་ཏོ་ལས་ཏི་རུ་བསྡུ་ཞིན་ན་སྦེ་ཡང་ཅིན་མེན་ང་བཅས་ར་ད་ཏི་རུ་ར་མེད་པ་ཅིན་འདི་ད་ལོ་ཁོང་ར་གིས་སྦེ་ད་ལཱ་ག་དེམ་ཅིག་ད་ཉིནམ་ག་དེམ་ཅིག་ཁོང་གིས་ཞབས་ཏོག་སྦེ་འབད་དགོཔ་སྦེ་འབད་ན། ཨ་ནི་འདི་ཚུ་རྩིས་རྐྱབ་སྟེ་གི་སྦེ་འབདཝ་ད་ལུ་ཏེ་མང་ཤོས་འདི་ར་བརྒྱ་ཆ་ལས་འབད་བ་ཅིན་བརྒྱ་ཆ་འདི་ཏེ་ང་གིས་ཞུ་མི་ཚུགས། ཏེ་འབདཝ་ད་བརྒྱ་ཆ་ལས་འབད་བ་ཅིན་ ད་95ལས་ལྔ་ཚུན་ཚོད་ར་ཁོང་མི་སེར་གྱི་ཧོང་ཏོ་ལས་ཏེ་ང་བཅས་ར་ཏི་རུ་འདི་ར་སྤྲོད་ནི། ད་ཏི་རུ་འདི་ར་སྤྲོད་ཞིནམ་ལས་མི་སྡེ་ཁག་འབག་ལུ་སྤྲོད་རྩིས་སྤྲོད་པ་ཅིན་ང་བཅས་ར་ཨ་རྒས་ཨང་རྒས་ཁྱིམ་ནང་ལས་ཕར་ཡོད་མི་འདི་ཚུ་ང་བཅས་ར་ཨ་ལུ་གཞོནམ་འདི་ཚུ་ག་ནི་ག་ཡང་མེད། ད་ང་བཅས་འདི་ཕར་ལུ་སྟོན་ཅང་ར་ཕར་ས་གོ་གུ་ལཱ་འབད་བ་འདི་ང་བཅས་ལྷོད་མི་ཚུགས། ལྷོད་དེ་གིས་འབད་ས་ཅིག་རུང་ལཱ་འདི་ང་བཅས་ཤུགས་ཚད་འདི་སྟོན་མི་ཚུགས་ཟེར། རོགས་དང་འདྲན་འདྲ་སྦེ་ང་བཅས་ཀྱིས་ཤུགས་ཚད་འདི་སྟོན་མི་ཚུགས་ཟེར། ད་ཨ་ནི་སྦེ་ཞུ་ནི་འདི་གིས་ང་བཅས་ར་མི་སེར་གྱི་ད་ས་ཆ་ད་མི་གཅིག་གི་ས་ཆ་ག་དེམ་ཅིག་ཡོདཔ་ཨིན་ན། ཨ་ནི་དང་ལྟར་དུ་སྦེ་ད་ང་བཅས་ར་ས་གོ་ག་དེམ་ཅིག་ནང་ལུ་རོགས་རྐྱབ་དགོཔ་ཨིན་ན་འདི་ཚུ་ཡང་ག་ར་ལེགས་ཤོམ་སྦེ་ཧིང་སངས་སངས་སྦེ་མཇལ་ཏེ་གིས་སྦེ་མི་གུང་པ་གུང་པ་མེན་པར་འབད་ཞིནམ་ལས་ས་ཆ་འདི་ག་དེམ་ཅིག་ཡོདཔ་ཨིན་ན་འདི་ཚུ་ལུ་རྩིས་བལྟ་སྟེ་གིས་སྦེ་ད་སྡེ་སྲིད་ལུ་ཏི་རུ་འདི་ང་བཅས་ར་ས་ཆ་སྡེ་སྲིད་ལུ་ག་དེམ་ཅིག་ཕོགཔ་ཨིན་ན་ཨ་ནི་ད་ཨེ་ཀར་གཅིག་འབད་བ་ཅིན་ཨེ་ཀར་གཅིག་ནང་ལུ་སྡེ་སྲིད་འདི་100་འོང་མས་སྨོ་ཤིག་ལགས། ད་100་འབད་བ་ཅིན་ད་ཨེ་ཀར་གཉིས་ལུ་འབད་བ་ཅིན་200་སྨོ་ཤིག་ལགས། ཨ་ནི་བཟུམ་འབད་དེ་གིས་སྦེ་ད་ཌེ་སི་མཱལ་ལུ་འབད་བ་ཅིན་ལ་ལུ་ཅིག་འདི་ད་ང་བཅས་ར་ཏི་རུ་ད་17དེ་ཅིག་ཕོག་པས་ཟེར་ཞུ་ནི་ལགས། 17དེ་ཅིག་ཕོག་པས། ལ་ལུ་ཅིག་18དེ་ཅིག་ཕོག་མས་ལགས། ང་བཅས་ས་གོ་དང་རིན་ཐང་ག་དེམ་ཅིག་ཡོདཔ་ཨིན་ན་ཨ་ནི་དང་ལྟར་དུ་སྦེ་ར་ང་བཅས་ཀྱིས་ཏེ་ཕོག་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་ཧ་ལམ་ཅིག་རོགས་རྐྱབ་ཚརཝ་ད་ང་བཅས་ཀྱིས་ཏེ་དེ་ནང་ལུ་ཏི་རུ་བསྡུ་མ་ཚུགས། ཏི་རུ་མི་སེར་གྱི་ཧོང་ཏོ་ལས་ཁོང་གིས་གནང་མ་ཚུགས། ཏེ་ཨ་ནི་བཟུམ་མའི་གི་དཀའ་ངལ་ཨ་ཙི་རེ་ཡོད། ཏེ་ལ་ལུ་ཅིག་ནི་ང་བཅས་འབྲེལ་བ་ཡང་འཐབ་མ་ཚུགས། ཏེ་ང་བཅས་ས་གི་ཇོ་བདག་འདི་ག་ཨིན་ན་ངོ་མ་ཤེས་པར་སྦེ། ཏེ་ཧེ་མ་ཡོད་མི་གི་འགྲུལ་འཕྲིན་ཨང་ལུ་ཀོལ་ཕུལ་སོང་། ཏེ་ཨ་ནི་འདི་ཏེ་འབྲེལ་བ་ཏེ་ཨ་ནི་སྦྱིན་བདག་འདི་དང་མ་འཛིན་པར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབད་བའི་གི་ནམ་དུས་ནང་ལུ་ང་བཅས་ར་ད་ལྟོ་ཁག་འབག་གི་ལཱ་མཇུག་བསྡུ་ར་ཏེ་ལ་ལུ་ཅིག་གིས་ཏེ་ཟླཝ་བརྒྱད་བརྒྱད་རེ་ཡར་སོ་ཡི་ལགས། ཏེ་ང་བཅས་ཀྱིས་ཏི་རུ་སྤྲོད་མ་ཚུགས་ལགས། ཨ་ནི་བཟུམ་མའི་གི་དཀའ་ངལ་མི་སྡེ་ཁག་འབག་ལུ་སྤྲོད་དེ་གིས་སྦེ་འབད་བཅུགཔ་ཨིན་ན་ལགས། འབད་བཅུགཔ་ཨིན་ལགས། ཨ་ནི་ལཱ་འདི་ད་ཧིང་སངས་སངས་སྦེ་ཁོང་གིས་ཏེ་ང་བཅས་རྒེད་འོག་གི་ཧོང་ཏོ་ལས་ཏེ་ང་བཅས་ར་ནཱ་ཏེ་ཁོང་ལུ་སྤྲོད། ཏེ་ཁོང་ར་གིས་ལཱ་འདི་ཚུ་མཇུག་བསྡུ། མཇུག་བསྡུ་མི་གིས་མཇུག་བསྡུ། ལ་ལུ་ཅིག་གིས་མཇུག་བསྡུ་ནི་གི་དེ་ཁར་ལུ་ཡོད་ཅི་ཟེར་ཞུ་ནི་ལགས། ལགས། ཏེ་ཅིག་ཨ་ནི་ད་ལྕགས་ཀྱུ་འདྲ་མི་གི་རཝ་བགོ་ནི་འདི་མི་སེར་ཁོང་ར་ཚུ་ལས་ཏི་རུ་བསྡུ། དེ་ལས་རྒེད་འོག་གིས་འགོ་འདྲེན་འཐབ་ཞིནམ་ལས་མི་སྡེ་ཁག་འབག་ལུ་སྤྲོདཔ་མས་པ་སྨོ་ལགས། ཏེ་ལ་ལུ་ཅིག་གིས་མ་པ་ཨིན་ག་མེན་ག་འདི་ནཱ་ཁྲི་འཛིན་ཁྱོད་ར་གིས་གསལ་ཏེ་གིས་སྦེ་གསུང་དགོ་ནི་མས་ཟེར། ག་ཅི་བཤདཔ་མས་ཟེར་བ་ཅིན་ད་མི་སྡེ་ཁག་འབག་ལུ་སྤྲོདཔ་ད་ནི་མི་སྡེ་ཁག་འབག་ལུ་སྤྲོད་ཐངས་ཀྱི་ལམ་ལུགས་འདི་ཧིང་སངས་ས་ཅིག་སྦེ་མི་འོང་པས་ཟེར། ཏེ་ང་བཅས་ཀྱིས་ལན་ག་ཅི་ཕུལ་དོ་ཟེར་བ་ཅིན་མི་སྡེ་ཁག་འབག་ལུ་སྤྲོད་ཐངས་ཀྱི་ལམ་ལུགས་ར་ཡོད་རུང་རྒེད་འོག་གིས་ཨ་ནི་སྦེ་ཁྲིད་དེ་མཛད་དོ་འོང་ཟེར་བའི་གི་རེ་བ་རེ་ཆེ་ཅིག་ཡོད་ལགས། ཨ་ནི་འབདཝ་ད་མི་སྡེ་ཁག་འབག་ལུ་སྤྲོདཔ་ད་ལུ་རྒེད་འོག་གིས་མི་སྡེ་ཁག་འབག་ལུ་འགན་འཁྲི་ཅན་དྭངས་གསལ་ཅན་སྦེ་མི་སེར་གྱིས་སྨོ་ལགས། ཕར་ཧིང་སངས་ས་སྦེ་སྤྲོད་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ག་དེ་སྦེ་མཛད་དོ་ལགས། ཨ་ནི་མི་སྡེ་ཁག་འབག་ལུ་སྤྲོད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་མཛད་དོ་ཟེར། ད་ང་བཅས་ཀྱིས་མི་སྡེ་ཁག་འབག་ལུ་སྤྲོད་ནི་གི་ཨ་ནི་ད་ལམ་ལུགས་ལ་ལྟར་དུ་ལམ་སྟོན་དང་ལྟར་དུ་སྦེ་ར་ང་བཅས་ཀྱིས་གའིཌ་ལའིནསི་དང་ལྟར་དུ་སྦེ་ར་ང་བཅས་ཀྱིས་སྤྲོད་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་འདི་ཏེ་ང་བཅས་ར་ཁག་འབག་ཟེར་རུང་མི་གཅིག་ལུ་སྤྱི་འོག་གཅིག་གི་ལཱ་གི་ལཱ་འགན་ཚུ་ག་ར་ད་ང་ནི་ད་ཨ་ནི་ག་ཅི་ལོ་ལས་སྣ་འདི་གིས་ཁོང་ར་ལཱ་འབད་དགོཔ་ག་ར་མི་གཅིག་ལུ་མེན་པར་འབད་ཞིན་ན་ང་བཅས་ཀྱིས་དཔེ་དཔེ་ལས་ད་ང་བཅས་ར་ཀི་ལོ་མི་ཊར་ད་གཅིག་མེན་མེན་གཉིས་མེན་མེན་ལགས། ཀི་ལོ་མི་ཊར་འདི་འབད་བ་ཅིན་ཏེ་ད་ག་ར་བསྡོམས་ད་ལུ་ད་ཀི་ལོ་མི་ཊར་17དེ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་གཅིག་གིས་ད་ཨ་ནི་མི་གཅིག་གི་དོན་ལུ་ཡང་ཅིན་མ་ཁག་འབག་གཅིག་ལུ་བྱིན་ད་པ་ཅིན་འདི་ཏེ་ད་ང་བཅས་ར་ཁོང་གི་ཚད་དང་འགལ་ཏེ་གིས་སྦེ་འགྱོཝ་མས་ཟེར་ཞུ་ནི་ལགས། ང་བཅས་ར་ཏི་རུ་འདི་ད་ཁག་འབག་ལུ་སྤྲོད་མི་གི་ད་ང་བཅས་ར་ག་དེམ་ཅིག་ནང་ལས་ག་དེམ་ཅིག་ཐོབ་ཐང་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་ས་ཡ་གཅིག་དང་ཚག་ལྔ། ས་ཡ་གཅིག་དང་ཚག་ལྔ་འབད་བ་ཅིན་ད་འབུམ་ལས་འབད་བ་ཅིན་འབུམ་15དེ་ཅིག་ཨིན་ཟེར་ཞུ་ནི་ལགས། ཨ་ནི་གི་འོག་འཇུག་སྦེ་ད་ཨ་ནི་གི་འོག་འཇུག་སྦེ་ད་ང་བཅས་ཀྱིས་ཁག་འབག་གཅིག་ལུ་སྤྲོད་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སོ་སོ་ལུ་སོ་སོ་སྦེ་ར་སྤྲོད་པས་ལགས། ཁག་འབག་མི་སྡེ་ཁག་འབག་ནང་ལུ་དང་འདོད་བསྐྱེད་དེ་གིས་སྦེ་ འོང་མི་ཆ་ཁྱབ་ལུ་བཅའ་མར་གཏོགས་མི་ཆ་ཁྱབ་བགོ་བཀྲམ་འབད་དེ་གིས་ བགོ་བཀྲམ་འབད་དེ་གིས་སྦེ་ད་ལ་ལུ་ཅིག་ལུ་ད་བགོ་བཀྲམ་འབད་ད་ཨ་ནི་བཅའ་མར་མ་གཏོགས་མ་ཚུགས་མི་འདི་ཚུ་འདི་ཁོང་བཅའ་མར་མ་གཏོགས་མི་ཆ་ཁྱབ་ལུ་ང་བཅས་ཀྱིས་ད་འབོ་ཞིན་ན་སྦེ་ད་ཨིན་ཅི་མིན་ཅི་ཁོང་ལུ་འབད་དགོཔ་ཟེར་མེན་པར་འབད་ཞིན་ན་བཅའ་མར་གཏོགས་མི་འདི་ལུ་ང་བཅས་ཀྱིས་ཧེ་མ་ལས་ར་ང་བཅས་ཀྱིས་ད་འདི་འབད་ཐངས་ར་དེ་སྦེ་ཨིན་མས་ཟེར་ཞུ་ནི་ལགས། ད་བཅའ་མར་གཏོགས་མི་ཡོད་མི་དེ་ལུ་འབྲེལ་ཐག་ད་འབྲེལ་བ་གཏོགས་པ་འབྲེལ་གཏོགས་འབད་བར་འོང་མི་ཆ་ཁྱབ་ལུ་འདི་ང་བཅས་རྒེད་འོག་གི་ཧོང་ཏོ་ལས་ད་ཨ་ནི་བཟུམ་མའི་གི་ལས་འགུལ་ཡོད། ཨ་ནི་བཟུམ་མའི་གི་ལས་སྣ་ཅིག་ཡོད། ཏེ་བཅའ་མར་གཏོགས་མི་ཁྱོད་ར་གིས་དང་འདོད་ཡོད་དོ་འབད་བ་ཅིན་ཨ་ནེམ་ཅིག་ཁར་ལུ་ད་རྒེད་འོག་གི་ཡིག་ཚང་ནང་ སྦྱིན་བདག་ཟེར་མི་ཅིག་ང་བཅས་ཧོངས་ཐོག་ལས་ཡི་གུ་ཅིག་ཕུལ་དོ་ལགས། དེ་ལས་སྦེ་སྤྲོད། ཏེ་སྤྲོད། ཏེ་ཁོ་ར་ཁག་འབག་འབད་མི་འདི་ཚུ་ད་ཡི་གུ་གི་ཐོག་ལས་སྦེ་ཡིག་ཐོག་གི་ཐོག་ལས་སྦེ་ཁོ་ར་བཅའ་མར་གཏོགས་པར་འོངམ་མས་ཟེར་ཞུ་ནི་ལགས། ད་ཅི་ནི་རྒེད་འོག་ནང་ལུ་མི་སྡེ་ཁག་འབག་གི་ཕན་ཡང་ཐོབ་མས། ལ་ལུ་ཅིག་ནང་ལ་ལུ་ཅིག་ནང་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ད་མི་སྡེ་ཁག་འབག་ནང་ལུ་སྤྲོ་བ་བསྐྱེད་དང་འདོད་བསྐྱེད་དེ་གིས་སྦེ་ནཱ་བཅའ་མར་གཏོགས་པར་བྱོན་མི་ཚུ་ནཱ་ས་གོ་ནང་གི་མི་ར་ཨིན་པས་ཏེ་སྨོ་ལགས། རྒེད་འོག་གི་མི་ར་འབདཝ་ད་ཕར་ལཱ་གི་སྤུས་ཚད་ནང་ལུ་མཐོ་ཅིག་ཕོགཔ་མས་ཟེར་མི་སེར་ཚུ་གིས་བསམ་འཆར་ཨ་ནི་སྦེ་བཤད་མི་འདུག་ལགས། ག་ཅི་སྦེ་ཟེར་བ་ཅིན་ད་རྒཔོ་ཚུ་བཙག་འཐུ་ལས་གྲུབ་དགོ་པས། བཙག་འཐུ་ལས་གྲུབ་དགོཔ་ད་རྒྱབ་སྐྱོར་འདི་ནཱ་ས་གོ་གི་མི་གིས་ར་འབད་དགོ་པས་ཟེར། འབད་དགོཔ་འབདཝ་ད་ཨ་ནི་སྤུས་ཚད་སྒྲིང་སྒྲིང་མེད། ལཱ་དུས་ཚོད་ཁར་མཇུག་བསྡུ་མ་ཚུགསཔ་ད་ལུ་རྒེད་འོག་གི་དུས་ཚོད་ཁར་ལུ་རྩིས་ད་ཅིག་མི་བཏང་པས་ཟེར། དེ་ལས་ཧ་ལམ་ཅིག་སྦེ་མི་སེར་ལུ་ཕན་ཡང་མ་ཐོགས་ཅིག་ལཱ་ཡང་མཇུག་བསྡུ་མི་བཏུབ་ཅིག་སྦེ་ཏེ་རྒཔོ་གི་གནས་ཡུན་འདི་ཚང་སྦེ་ཨ་ནི་སྦེ་ལྷག་མཇུག་ལུས་མི་ལེ་ཤ་འདུག་པ་ལགས། ཨ་ནི་འབདཝ་ད་རྒཔོ་ཚུ་གིས་ཨ་ནི་མི་སྡེ་ཁག་འབག་ཚུ་བར་ན་བཙུགས་ཏེ་གིས་སྦེ་ར་ལཱ་དུས་ཚོད་ཁར་མཇུག་བསྡུ་ནི་དུས་ཚོད་ཁར་མཇུག་བསྡུ་བའི་ཁར་ལུ་སྤུས་ཚད་སྒྲིང་སྒྲིང་མི་སེར་ལུ་ཕན་ཐོགས་སྦེ་བཟོ་དགོཔ་འདི་ཁག་ཆེ་བས་ལགས། འདི་ཅིག་ག་དེ་སྦེ་མཛད་དོ་ཟེར་རྟིང་བདའ་སྟེ། ད་ཨ་ནི་སྐོར་ལས་ཞུ་དོ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ཁག་འབག་ཏེ་ག་ར་ཏེ་ང་བཅས་ར་ད་ཏེ་ཁག་འབག་ལུ་སྤྱིར་བཏང་གི་ཁག་འབག་ལུ་ཞུ་དོ་འདྲཝ་ཅིག་འབད་བ་ཅིན་ལ་ལུ་ཅིག་གིས་ཏེ་སྤུས་ཚད་ལེགས་ཤོམ་སྦེ་ར་སྟོནམ་མས་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་མི་སྡེ་ཁག་འབག་ལུ་འབད་བ་ཅིན་ཏེ་རེ་རེ་གཉིས་གཉིས་ཀྱིས་ཨ་ཙི་ཅིག་དེ་ནང་ལུ་སྤུས་ཚད་མེད་དོ་བཟུམ་ཅིག་སྦེ་རེ་རེ་གཉིས་གཉིས་ཀྱིས་འོངམ་མས་ཟེར་ཞུ་ནི་ལགས། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ག་ར་བཅའ་མར་གཏོགས་མི་ཆ་ཁྱབ་ཀྱིས་ད་ཨ་ནི་བཟུམ་མའི་གི་གྲུབ་འབྲས་ལེགས་ཤོམ་སྦེ་སྤུས་ཚད་ལེགས་ཤོམ་སྦེ་ཐོནམ་མས་ཟེར་མི་བརྒྱ་དང་སྤུ་ལས་ར་མེན། དེ་འབདཝ་ད་བརྒྱ་ཆ་ལས་བརྒྱ་ཆ་90་དེ་ཅིག་འདི་ཏེ་བཅའ་མར་གཏོགས་མི་ཆ་ཁྱབ་འདི་ཁོང་ར་གི་འགན་ཁུར་ཨིན། ང་ར་གིས་ར་ད་ག་རི་ལམ་འདི་འདི་ནང་ལུ་ཉམས་བཅོས་འབད་མི་གི་ཧེ་མ་ལས་བསལ་ཏེ་ཡོད་མི་གི་ག་རི་ལམ་ཉམས་བཅོས་འབད་མི་འདི་ནང་ལུ་ང་བཅས་ཅིག་རྐྱབ་མི་ཡོད་འདི་ཚུ་ཏེ་RRM ཝཱལ་ཟེར་མི་འདི་ཚུ་གེ་བིན་ཝཱལ་འདི་ཚུ་ཡོད་མི་འདི་ཚུ་འདི་ང་བཅས་ར་ཉམས་བཅོས་འབད་མི་འདི་ཚུ་འདི་གསརཔ་སྦེ་མེན་པར་འབད་ཞིན་ན་ང་བཅས་ར་ཉམས་བཅོས་འབད་མི་འདི་ཚུ་དེ་ལས་ཆམ་ཆིམ་འདི་ཚུ་འདི་ང་བཅས་ར་གསརཔ་ཡོད་དེ་གིས་འབད་ས་ཅིག་རུང་ཐབས་ར་མེད། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་གྱིས་བཅའ་མར་གཏོགས་མི་ཡོད་པ་འབད་བ་ཅིན་མི་སྡེ་ཁག་འབག་ལུ་ར་རྩིས་སྤྲོད་པས་ཟེར་ཞུ་ནི་ལགས། ད་ལྟོ་ཚུན་ཚོད། ད་ཨ་ནི་འདི་སྤུས་ཚད་ཀྱི་སྐོར་ལས་ཞུ་དོ་འདྲཝ་ཅིག་འབད་བ་ཅིན་སྤུས་ཚད་འདི་ལེགས་ཤོམ་སྦེ་ར་འོངམ་མས་ཟེར་ཞུ་ནི་ལགས། ད་ང་བཅས་ར་སྤྱིར་བཏང་ལུ་ང་བཅས་ར་ད་ང་བཅས་ཀྱི་ད་དེ་ནང་ལུ་སྤྱིར་བཏང་ཁོ་ལུ་བལྟ་སྦེ་སྦེ་དེ་ལས་ང་བཅས་ར་སྤྱིར་བཏང་གི་ཁག་འབག་ལུ་བལྟ་སྦེ་འབདཝ་ད་ལ་ལུ་ཅིག་གིས་འདི་ཏེ་མ་བཏུབ་བཏུབ་སྦེ་ར་གནངམ་མས་ལགས། ལ་ལུ་ཅིག་འདི་ཨ་ཙི་ཅིག་སྤུས་ཚད་ནང་ལས་མར་ཕབ་སྟེ་འདུག་ཟེར་ཞུ་ནི། ད་ཨ་ནི་བཟུམ་སྦེ་གི་འབདཝ་ད་ལུ་མི་སེར་ང་བཅས་ར་ནཱ་ཁག་འབག་གི་མི་སྡེ་ཁག་འབག་གི་ནང་ལས་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ར་ཏེ་རེ་རེ་གཉིས་གཉིས་ཀྱིས་འདི་ཨ་ཙི་རེ་འདི་ནང་ལུ་ཁག་འབག་ནང་ལུ་སྤུས་ཚད་ཨ་ཙི་ཅིག་མེད་དོ་བཟུམ་སྦེ། དེ་འབདཝ་ད་མང་ཤོས་འདི་གིས་ར་སྤུས་ཚད་འདི་སྤུས་ཚད་དང་བསྟུན་མི་གི་ལཱ་འདི་ར་འབདཝ་མས་ཟེར་ཞུ་ནི་ལགས། ད་ནི་རྒེད་འོག་ལ་ལུ་ཅིག་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ལཱ་འདི་འཆར་གཞི་གི་ལཱ་འབདཝ་ད་ལུ་དང་པ་ར་ད་ནཱ་རྒེད་འོག་ནང་བཟུམ་ཅིག་འབད་བ་ཅིན་སྤྱི་འོག་ལྔ་འདུག་པ་སྨོ་ལགས། གཡུས་ཚན་ལེ་ཤ་འདུག། ཏེ་ཨ་ནི་འབདཝ་ད་གཙོ་རིམ་བཟུངམ་ད་ལུ་ཧེ་མ་འབད་དགོཔ་ཚུ་ཧེ་མ་མ་འབད་བར་དཀའ་ངལ་གནམ་མེད་ས་མེད་མེད་མི་ཚུ་ཧེ་མ་ཧེ་མ་དཀའ་ངལ་ཡོད་མི་ཚུ་རྟིང་བདའ་རྟིང་བདའ་ལུས་དོ་ཟེར། ནཱ་མཚོ་གླིང་ཁ་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་གི་ཉམས་མྱོང་མི་རེ་རེ་གཉིས་གཉིས་ཀྱིས་བཤདཔ་མས། ཨ་ནི་འབདཝ་ད་གཙོ་རིམ་བཟུངམ་ད་ལུ་འཆར་གཞི་གི་གཙོ་རིམ་བཟུངམ་ད་དང་པ་འདི་དཀའ་ངལ་ཨ་ནི་བཟུམ་ཡོད་མི་ནང་ང་བཅས་ཧེ་མ་འབད་ནི་ཟེར་མི་ཅིག་རྒེད་འོག་གི་འཆར་གཞི་བརྩམ་འབདཝ་ད་ཨ་ནེམ་ཅིག་མཛད་ནི་ཡོད་ག་ལགས། ག་དེ་སྦེ་ཡོད་ལགས། ཨ་ནི་ཅིག། རེ་རེ་གཉིས་གཉིས་ཀྱིས་འདི་ཏེ་ད་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི། ཏེ་ང་བཅས་ཀྱི་ལག་པར་ལུ་ཡོད་པ་ཅིན་ཏེ་ང་བཅས་ཀྱི་གཙོ་རིམ་འདི་མི་སེར་དང་གཅིག་ཁར་འབྲེལ་གཏོགས་འབད་ད་མར་འཛོམས་འདུ་རེ་འབད་འཛོམས་འདུ་རེ་བཀུག་སྦེ་འབདཝ་ད་ལུ་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན་གཙོ་རིམ་སྒྲུབ་ནི་དང་དེ་ལས་ཧེ་མ་ལས་ར་འཆར་གཞི་ནང་བརྩམས་ཏེ་ཡོད་མི་འདི་ལ་ལུ་ཅིག་འདི་ད་འདི་ནང་ལུ་ད་གཙོ་རིམ་དང་པ་ལུ་ད་བཞི་གུ་བཞག་མི་འདི་ལས་རིམ་བཞི་པ་ལུ་བཞི་པམ་གུ་བཞག་མི་འདི་ད་གཙོ་རིམ་གཉིས་པམ་ལུ་ད་གཙོ་རིམ་སྒྲུབ་དགོཔ་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ལ་ལུ་ཅིག་འདི་ང་བཅས་ཀྱི་གཙོ་རིམ་དང་པམ་བཞག་མི་འདི་ཏེ་གཉིས་པམ་གུ་ཡར་སོ་ཡི། གཉིས་པམ་བཞག་མི་འདི་དང་པམ་ལུ་ཡར་སོ་ཡི་ལགས། ཏེ་ཨ་ནི་ཏེ་དེ་བ་དྲག་སྦེ་ང་གིས་ཞུ་དགོ་པས་མེད། ཏེ་ཨ་ནི་སྦེ་ང་བཅས་རའི་ཧོངས་ཏོ་ལས་ལགཔ་བཅག་དགོ་པས་མེད། ཏེ་ཨ་ནི་འབདཝ་ད་ལུ་དང་པམ་དང་གཉིས་པ་རྒེད་འོག་གི་ཁ་ཐུག་ལས་ཆགས་སྡང་ཕྱོགས་རིས་ཀྱི་དབང་ལུ་འདི་ཐལ་ནི་མེད། མེད། ཨིན་རུང་ལཱ་འབད་ཐངས་ནང་ལུ་ཏོག་ཏོ་ཅིག་ལཱ་འབད་ཐངས་ནང་ལུ་ཨ་ནི་སྦེ་ཡར་སོ་ཡི། ཏེ་རོགས་ཀྱི་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རྒེད་འོག་གི་ཧོངས་ཏོ་ལས་ག་དེམ་ཅིག་ཏེ་ཨིན་ནི་འདི་ལས་སྣ་འདི་མི་འབད་མི་བཅག་ཟེར་སྦེ་མེན་པར་འབད་ཞིན་ན་དང་པམ་དང་གཉིས་པམ་ལུ་ཨ་ཙི་ལོ་གཅིག་གི་ཁྱད་པར་འདི་ཡར་སོ་ཡི་ཟེར་ཞུ་ནི། ལགས། ད་ཨ་ནི་འདི་ ལགས་གསུངས་པ་ཆོག་ཡོད་ག་ལགས། ཏེ་ང་ར་གི་ཧོངས་ཏོ་ལས་འདི་འདི་ནང་ལུ་ད་ཨ་ནི་བཟུམ་མའི་གི་ལས་སྣ་གཅིག་འདི་མེན་ལེ་ཤ་འདི་མེན་པར་འབད་ཞིན་ན་གཅིག་འདི་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་གཅིག་ནང་བཏང་ནི་གི་ཐད་ཁར་འབདཝ་ད་ལུ་ཨ་ནི་སྦེ་ཡར་སོ་ཡི། ད་ཨ་ནི་འབདཝ་ད་ལུ་ཏེ་ད་ལྟོ་འདི་ཏེ་ ཏེ་གཞུང་གིས་ལོག་སྟེ་ར་ཏེ་འབད་ནི་འདི་ར་ད་ལོ་གཅིག་གི་ནང་འཁོད་ར་ང་བཅས་ཀྱིས་འབད་ནི་བཞག་ཡི་ཟེར་ཞུ་ནི་ཨིན་ལགས། གཙོ་རིམ་འབད་ཟེར་དུམ་གྲ་ཅིག་མཇུག་ཡར་སོང་ཨིནམ་ད་ལུ་དེ་ཡང་བཀོ་མེད་བཞག་འཕྲོ་མཐུད་དེ་ར་འབད་ནི་ཟེར། ལགས་སོ། བཀའ་དྲིན་ཆེ། ད་མཚོ་གླིང་ཁ་ད་ང་ར་གིས་ད་བཟུམ་མའི་གི་སྟབས་མ་བདེཝ་ཚུ་ཞུ་ཡི། ཁྲི་འཛིན་ཁྱོད་ར་གི་འཆར་གཞི་13པ་ལས་བརྟེན་ཏེ་གིས་སྦེ་གྲུབ་འབྲས་ག་ཅི་ཐོན་དོ་ག་ལས་འགུལ་གཞན་མི་ཚུ་ག་དེ་སྦེ་འགྱོ་དེ་ག་མ་བཏུབ་བཏུབ་སྦེ་གསལ་གསུངས་ཏེ་ཟེར། ཨིན་རུང་ཏེ་ང་ར་གི་ཁ་ཐུག་ལས་སྟབས་མ་བདེཝ་གནམ་མེད་ས་མེད་སྦོམ་ཅིག་ག་ནི་ཡང་མ་མཐོང་ལགས། མ་མཐོང་མི་འདི་ཁྲི་འཛིན་ཁྱོད་ར་གིས་ལེགས་ཤོམ་མཛད་མཛད་པའི་གི་ཤུལ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ངེ་གི་དྲི་བ་ནང་མ་ཚུདཔ་གསུང་དགོཔ་བཅའ་དགོཔ་རེ་ཡོད་པ་ཅིན་མཇུག་གི་གོ་སྐབས་ང་སྐར་མ་གཉིས་དེ་ཅིག་ཕུལ་གེ་ཟེར་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ང་བཅས་ར་ད་གཞུང་ལུ་གཞུང་གི་རྒྱལ་ཁབ་ཀྱི་ཁྲིམས་དང་ལྟར་དུ་སྦེ་ར་ལཱ་འབད་དགོཔ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལ་ལུ་ཅིག་ང་བཅས་ཀྱིས་གནམ་ར་མ་མནོ་མི་གི་ཏེ་སྟབས་མ་བདེཝ་རེ་ཐོནམ་མས་ཟེར་ཞུ་ནི། དེ་འབདཝ་ད་ང་བཅས་ར་ང་བཅས་ལུ་གནས་ཚུལ་ལྷོདཔ་ད་འབདན་ཏེ་ང་བཅས་ཀྱིས་ཁྲིམས་དང་ལྟར་དུ་སྦེ་ར་ང་བཅས་ཀྱིས་ང་བཅས་བ་ཡང་འགོ་དཔོན་ཡོད། ང་བཅས་བ་འབྲེལ་བ་འཐབ་དགོཔ་ལེ་ཤ་ཡོད། ཏེ་ང་བཅས་ལྟག་ལས་འདི་འགོ་དཔོན་ཡོད། འབྲེལ་བ་འཐབ་དགོཔ་ཡོད། ཨ་ནི་འབདཝ་ད་ལུ་ང་བཅས་ལུ་རྒཔོ་ཆ་ཁྱབ་ལུ་ད་གཞུང་གི་ཧོངས་ལས་མ་བཏུབ་བཏུབ་སྦེ་ར་གོ་བ་བརྡ་སྤྲོད་གནང་སྟེ་ར་ཡོད་ཟེར་ཞུ་ནི་ཨིན་ལགས། ཁྲིམས་ལུགས་ལས་འགལ་ཏེ་གིས་ཁྲིམས་སྲུང་འགག་སྡེ་གི་ཧོངས་ལས་འབད་རུང་ང་བཅས་ར་དྲང་བདེན་ལྷན་ཚོགས་ཨ་ནི་ང་བཅས་ར་ཁྲིམས་ལས་ཨ་ནི་ཁྲིམས་དང་ལྟར་དུ་སྦེ་ར་ང་བཅས་ར་ད་དྲང་དཔོན་ད་གཞི་གཞིམ་ལྔ་ལྔ་གི་གཞི་གཞིམ་དྲག་ཤོས་ཚུ་གིས་ང་བཅས་ལུ་ཨ་ནི་བཟུམ་སྦེ་གི་ནང་འགྲིག་འབད་དགོཔ་ནང་འགྲིག་འབད་མ་བཏུབ་ཨ་ནི་ཚུ་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ད་རིས་ནངས་པ་སྨྱོ་རྫས་ཀྱི་ལག་ལེན་འཐབ་མི་ཨ་ནི་བཟུམ་སྦེ་གི་ད་ཁྲིམས་ལས་འགལ་ཏེ་གིས་སྦེ་ང་བཅས་ར་ཨ་ནི་བཟུམ་སྦེ་གི་ད་ང་བཅས་ར་ཨ་ནི་བཟུམ་སྦེ་ང་བཅས་ར་རྒེད་འོག་ཉེ་འདབས་ཡོདཔ་ལས་བརྟེན་ཏེ་གིས་སྦེ་མི་ག་དང་གཅིག་ཁར་ཡང་འབྲེལ་བ་འཐབ་དགོཔ་ཡོད་ཟེར་ཞུ་ནི་ཨིན་ལགས། ཨ་ནི་བཟུམ་མའི་གི་ལས་རིམ་གསརཔ་གསརཔ་རེ་ཨ་ནི་བཟུམ་མའི་གི་གནས་སྟངས་གསརཔ་གསརཔ་གནམ་ར་མ་མནོ་མི་གི་ཨ་ནི་བཟུམ་མའི་གི་ཐོནམ་མས་ཟེར་ཞུ་ནི་ཨིན་ལགས། ང་བཅས་ར་རྒཔོ་འབདཝ་ལས་བརྟེན་ཏེ་གིས་སྦེ་ཁྲིམས་ལས་འགལ་ཏེ་གིས་ཨིན་པ་ཅིན་ཏེ་ང་བཅས་ཀྱིས་གནམ་ར་འབད་རུང་ང་བཅས་ཀྱིས་འབྲེལ་བ་མི་འཐབ། ཏེ་ཨ་ནི་བཟུམ་ང་བཅས་ཀྱིས་འབད་ནི་ར་མི་འོང་ཟེར་མི་ཅིག། ཏེ་ང་བཅས་ར་ཨ་ནི་བཟུམ་མའི་གི་ཏེ་མར་ལས་སྦེ་གནོན་ཤུགས་ཡོད་དོ་འདྲཝ་ཅིག་འབད་བ་ཅིན་ང་བཅས་འབྲེལ་བ་ཡོད་པའི་གི་ད་གཅིག་ཁར་ང་བཅས་ཀྱིས་ད་ཨ་ནི་འདི་གནོན་ཤུགས་ཕུལ་ར་ཕུལ་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་སྨྱོ་རྫས་ལས་བརྟེན་ཏེ་འབད་རུང་ད་སོ་སོ་གནས་སྟངས་སོ་སོ་ལས་ཨིན་ཏེ་གིས་འབད་ས་ཅིག་རུང་དེ་ལས་ཨརཝ་རྐུ་མི་གི་ནང་ལས་འབད་རུང་ཏེ་ཨ་ནི་བཟུམ་མའི་གི་ཨར་ཀིན་འབད་མི་གི་ཅིག་ནང་ལས་ཨ་ནི་བཟུམ་མའི་གི་ཏེ་ཨ་ནི་བཟུམ་མའི་གི་ཏེ་ལས་རིམ་སོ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 ་འབྲེལ་བ་ཨ་ནི་སོ་སོ་གནས་ཚུལ་ལྷོདཔ་ད་ལུ་འབདན་ཏེ་ང་བཅས་ཀྱིས་ཁྲིམས་སྲུང་འགག་སྡེ་དང་གཅིག་ཁར་ཡང་འབྲེལ་བ་འཐབ་དགོ་པས། ཏེ་ང་བཅས་ར་ཨ་ནི་བཟུམ་མའི་གི་ལས་རིམ་ཡོདཔ་ད་ལུ་འབདན་ཏེ་ང་བཅས་ར་ལས་སྡེ་དང་གཅིག་ཁར་འབྲེལ་བ་འཐབ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་སྦེ་ས་གོ་ནང་ལུ་རེ་རེ་ཅིག་སྐབས་ང་བཅས་ཨ་ནི་བཟུམ་སྦེ་ལྷོདཔ་མས་ཟེར་ཞུ་ནི་ཨིན་ལགས། ཁྲིམས་དང་འཁྲིལ་ཏེ་གིས་སྦེ་མ་འབདཝ་འདྲཝ་ཅིག་འབད་བ་ཅིན་མི་སེར་གྱིས་ཏེ་སླབ་རུང་བདེན་པས་ཟེར་སྨོ་ལགས། ཨིན་ཟེར། ཁྲིམས་དང་འཁྲིལ་ཏེ་གིས་ར་འབད་དགོ་པས། ཏེ་དེ་ནང་ལུ་ཁ་བཏང་གཅིག་གཅིག་ལུ་ར་ཁ་ཏེ་དབང་ཟེར་མིན་འདུག། གཅིག་གིས་ཐག་བཅད་དེ་འབད་བ་ཅིན་མི་བཏུབ་པས་སྨོ་ལགས། མི་བཏུབ་པས། འབྲེལ་བ་ཡོད་མི་དང་འབྲེལ་བ་འཐབ་དགོ་པས་ཟེར། ཐུགས་དོགས་པ་མ་བཞེས་ཟེར་བའི་གི་དོགས་སེལ་ཅིག་གནང་མི་མ་པ་ལས་ར་ཨ་ནི་ང་བཅས་ཀྱིས་ཁྲིམས་དང་འགལ་བའི་གི་ཨ་ནི་བཟུམ་མའི་གི་ཨ་ནི་བཟུམ་མའི་གནས་ཚུལ་ལྷོདཔ་ད་ལུ་འབདན་གནོན་ཤུགས་ཡོདཔ་ད་འབདན་ང་བཅས་ར་ཨིན་ཅི་མིན་ཅི་དེ་ལུ་ནང་འགྲིག་འབད་ནི་ལོ་གསང་བ་གི་ཐོག་ལས་སྦེ་བཞག་ནི་ལོ་ཨ་ནི་བཟུམ་འདི་མ་པ་ལས་ར་དེ་སྦེ་རྒེད་འོག་གི་རྒཔོ་གི་ད་ས་གནས་གཞུང་མི་སེར་ག་ཨིན་ཏེ་གིས་འབད་ས་ཅིག་རུང་ཨ་ནི་འདི་འབད་ད་མ་ཆོགཔ་སྦེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ཅི་ཨ་ནི་བཟུམ་མའི་གི་ལས་རིམ་ཡོད་དོ་ང་བཅས་ལུ་ཨ་ནི་བཟུམ་མའི་གནོན་ཤུགས་ཡོདཔ་ད་ལུ་འབདན་ཏེ་ང་བཅས་ཀྱིས་ནང་འགྲིག་འབད་ནི་ལོ་གསང་བ་གི་ཐོག་ལས་སྦེ་བཞག་ནི་ལོ་ཏེ་འདི་ཁ་བཞག་ད་ཟེར་སླབ་སྦེ་ཨ་ནི་བཟུམ་མའི་གི་མ་པ་ལས་ར་ང་བཅས་ཀྱིས་འབད་ད་མ་ཆོགཔ་ཨིན། ཨ་ནི་བཟུམ་འབད་དོ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་ལཱ་ནང་ལུ་ཨ་ནི་བཟུམ་མའི་གི་གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་སྦེ་འབད་དེ་གིས་སྦེ་ཤུལ་ལས་ཨ་ནི་བཟུམ་སྦེ་ཐོན་དོ་འབད་བ་ཅིན་ཏེ་ཨ་ནི་བཟུམ་སྦེ་གནས་ཚུལ་འབད་དེ་གིས་ང་བཅས་གནོན་ཤུགས་འབད་ཡི། དེ་འབདཝ་ད་གནས་ཚུལ་འབད་དེ་གིས་འབད་རུང་ཏེ་ཁོང་གི་ཧོངས་ལས་ག་ནི་ཡང་མེད་ཟེར་ལན་ཚིག་ག་ནི་ཡང་མེད་ཟེར་འབད་དེ་གིས་སྦེ་འོང་དོ་འདྲཝ་ཅིག་འབད་བ་ཅིན་ཤུལ་ལས་ང་བཅས་ར་ཨ་ནི་བཟུམ་མའི་སྟབས་མ་བདེཝ་ནང་ཚུད་འོང་ཟེར་ཞུ་ནི། ཨ་ནི་བཟུམ་ ཏེ་ང་གི་ཧོངས་ལས་ཨེམ་ཅིག་ར་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། རྗེ་བཙུན་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ག་ཅི་ར་འབད་རུང་ཁྲིམས་དང་འཁྲིལ་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་དགོཔ་ཁག་ཆེ། བར་ན་གི་མི་སྦེ་འབདཝ་ད་དགའཝ་མ་དགའཝ་ཡང་ག་དེ་སྦེ་ཆགས་འོང་། ཧ་གོ་མ་གོ་མི་ཡང་ག་དེ་སྦེ་ཐོན་འོང་། ཨིན་དེ་སྦེ་འབད་རུང་རྗེ་བཙུན་ཁྱོད་ར་གིས་གསུང་དོ་བཟུམ་སྦེ་ར་ཁྱོད་ར་ཁྲིམས་དང་འཁྲིལ་ཏེ་ར་མཛད་མཛད་པའི་གི་ཤུལ་འདི་ང་བཅས་ཀྱིས་མཇལཝ་མས་ཟེར། ཐུགས་དོགས་པ་བཞེས་དགོཔ་མིན་འདུག་ཟེར། ལས་རིམ་ནང་ལུ་བཅའ་མར་གཏོགས་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་ང་བཅས་རྩི་རང་གི་རྒེད་འོག་12་ཀྱི་རྒཔོ་ཚུ་དང་གཅིག་ཁར་དྲི་ལན་འབད་དེ་ཕུལ་བའི་བསྒང་ར་ཡོད་ཟེར། ད་རིས་བཟུམ་ཅིག་འབད་བ་ཅིན་མཚོ་གླིང་མཁར་རྒཔོ་དང་གཅིག་ཁར་དྲི་ལན་གྱི་རིམ་པ་དེ་ཨ་ནེམ་ཅིག་སྦེ་མཇུག་བསྡུ་ཡི། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2་ཚུན་ཨིནམ་ལས་ད་རིས་ལས་ཉིན་གྲངས་ལྔ་ལས་བརྒལ་མེད་ཟེར་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། གསོ་བ་ལྷན་ཁག་གིས་འདས་པའི་ལོའི་ནང་ལུ་ཆ་མ་ཚུགས་པའི་ས་གོ་ཆུ་ཁ་རྫོང་ཁག་དང་ཕུན་ཚོགས་གླིང་ཁྲོམ་སྡེ་བསམ་རྩེ་རྫོང་ཁག་དེ་ལས་ཐིམ་ཕུག་ཁྲོམ་སྡེ་དང་རྩི་རང་རྫོང་ཁག་ཚུ་ནང་ལུ་འབུ་གཉན་མེད་པའི་ནད་གཞི་གི་སྐོར་ལས་བརྟག་ཞིབ་ལས་རིམ་འདི་སྤྱི་ཟླ་2་པའི་སྤྱི་ཚེས་25་ལས་སྤྱི་ཟླ་གསུམ་པའི་སྤྱི་ཚེས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། གསོ་བ་ལྷན་ཁག་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་བྷུ་ཊཱན་ཀེར་ཨེཔ་གི་ཐོག་ལས་ནད་གཞི་ཐོ་བཀོད་འབད་དེ་ཐད་ཀར་དུ་ནདཔ་ཚུ་ལུ་བརྟག་ཞིབ་འབད་ཚུགས་པའི་ལམ་ལུགས་ཡང་བཟོ་སྟེ་ཡོད་ཟེར་ཨིན་མས། དེ་སྦེ་བརྟག་ཞིབ་འབད་དགོ་མི་འདི་ཡང་ནད་གཞི་ལ་ལུ་ཅིག་དཔེར་ན་གུ་རམ་ནད་གཞི་ཁྲག་ཤུགས་དོན་ཧིང་དང་འབྲེལ་བའི་ནད་གཞི་ཚུ་གི་རྟགས་མཚན་ག་ནི་ཡང་མ་སྟོན་པར་ནད་གཞི་བཟུང་སྟེ་ཡོདཔ་ལས་དེ་ཚུ་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་དེ་བཀག་ཐབས་འབད་ཚུགས་ཟེར་ཨིན་མས། དེ་འབདཝ་ལས་བརྟག་ཞིབ་ཞབས་ཏོག་འདི་གིས་སྐྱེས་ལོ་18་ཡན་ཆད་འབད་མི་དང་ཧེ་མ་ལས་རང་གི་བཟའ་ཚང་ནང་ལུ་ནད་གཞི་ཡོད་མི་དེ་ལས་གཟུགས་ཀྱི་ལྗིད་ཚད་ཚད་གཞི་ལས་བརྒལ་ཡོད་མི་ཚུ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། ག་ར་གིས་བརྟག་ཞིབ་འབད་སའི་ས་གོ་དང་ཡང་ན་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་མི་ཁུངས་ངོ་སྤྲོད་ལག་ཁྱེར་འབག་འོང་སྟེ་སྦེ་གོང་གི་ཚེས་གྲངས་ཁར་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་ཚུན་ཞབས་ཏོག་ལེན་གནང་ཟེར་ཨིན་མས། འཇམ་དཔལ་གླིང་ཊུར་ཨེནཌ་ཊེཀསི་གིས་སྤྱི་ཟླ་4་པའི་སྤྱི་ཚེས་9་ལས་ཉིན་གྲངས་15་གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཏི་རུ་དངུལ་ཀྲམ་100,055་སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་1782226་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་ཨར་ཨེན་ཨར་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཀྲ་ཤིས་གཡང་རྩེ་བྱང་ཆེན་ཕུག་ལུ་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11་ཉིནམ་ཆུ་ཚོད་1་གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026་ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་2་པའི་སྤྱི་ཚེས་21་གི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229་དང་17267215་དེ་ལས་17388811་དེ་བཟུམ་སྦེ་17387290་ཀླད་ཀོར་ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ལྟར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་30་པ་དེ་རང་ཟླ་དང་པའི་ཚེས་10་ལས་པ་ག་དགོན་པའི་བླམ་དབུ་བཞུགས་ཐོག་དགེ་སློང་ཞལ་གྲངས་22་ཀྱིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་ཨར་ཨེན་ཨར་ཇོབསི་ ལས་འགུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11ཉིན་མ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྲུང་ཤོག་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྲུང་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ portal.pelsoong.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་དོན་འགྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ལ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ཐེངས་ལྔ་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་ཏོག་མཁར་གནང་ནུག། གསོ་བའི་ལྷན་ཁག་གིས་ཐིམ་ཕུག་བརྩིས་ཏེ་རྫོང་ཁག་ལྔ་ནང་བུ་ཉེན་མེད་པའི་ནད་གཞི་བརྟག་དཔྱད་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་འདུག། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཕོ་སྐྱེས་ཀྱི་T20ཀྲི་ཀེཊ་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ལས་རིམ་ཐེངས་ལྔ་པ་འདི་ད་རིས་མཇུག་བསྡུ་ཡོདཔ་ཨིན་མས། ཏེ་ཉིནམ་ལྔ་གི་ཞབས་ཏོག་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་21ལས་འགོ་བཙུགས་ཡོདཔ་ཨིན། ད་རེས་ཀྱི་ཞབས་ཏོག་ལས་རིམ་ནང་མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་གྲལ་བཞུགས་གནང་ཡོདཔ་ལས་དམིགས་བསལ་གྱི་རྩ་ཅན་དང་ཁྱད་འཕགས་ཅན་ཅིག་སྦེ་ཐོན་ཏེ་འདུག། ཏེ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་ཚུ་གིས་ཉིནམ་ལྔ་གི་རིང་ཁས་བླངས་པ་16000ལྷགཔ་ཅིག་དང་གཅིག་ཁར་དྲན་ཤེས་ཁྲོམ་གྱི་ས་གོ་ཁག་ཚུ་ནང་གྲལ་བཞུགས་གནང་ཡོདཔ་ཨིན། ཁས་བླངས་པ་ཚུ་གིས་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་གྱིས་མ་དོ་བར་ཁྲེ་ཁྲེ་དེ་ལས་ལྷག་སྟེ་ངོས་འཛིན་འབད་དེ་ཡོད་པའི་ས་གོ་ཚུ་ནང་ཚལ་མ་འཛམ་ནི་དང་ཧོན་དུག་ཚུ་བསལ་ནི། དེ་ལས་ཁག་ཆེ་བའི་ས་གོ་ཚུ་བསལ་ནི་དང་གླིང་ག་གི་ས་གོ་ནང་མཛེས་ཆ་ལྡན་པའི་ཤིང་ཚུ་བཙུགས་ཡོདཔ་ཨིན་མས། ཏེ་ལཱ་གི་འཆར་གཞི་ཚུ་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་ཨམ་དང་འཁྲིལ་ཏེ་ཨིནམ་མ་ཚད་དམིགས་བསལ་གྱིས་ར་གླངམོ་ཆེ་འཁྱམ་སའི་ས་གོ་ཚུ་ཡར་དྲག་བཏང་ནི་འདི་ཨིནམ་ད་དེ་ཡང་དྲན་ཤེས་ཁྲོམ་ཁར་རི་དྭགས་སེམས་ཅན་ཚུ་ཡང་བག་ཕེབས་ཏོག་ཏོ་སྦེ་འཁྱམ་ཚུགས་ནི་གི་དོན་ལུ་ཨིན་མས། དེ་དང་གཅིག་ཁར་ཁ་ཙ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་ཁས་བླངས་པ་ཚུ་དང་གཅིག་ཁར་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་ཉེ་འདབས་ལུ་ས་ཆ་ཨེ་ཀར་11ལྷགཔ་ཅིག་ནང་རྩྭ་བཏབ་ནི་གི་ལས་རིམ་ནང་གྲལ་བཞུགས་གནང་ནུག། དེ་གི་ཤུལ་ལས་ཆོས་སྒོ་GMCཟེར་མི་སྒྲིང་ཁྱིམ་འདི་གཟིགས་ཞིབ་གནང་ཡོདཔ་ད་སྒྲིང་ཁྱིམ་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འགོ་འདྲེན་འཐབ་མི་སྒྲིང་ཁྱིམ་གྱི་ལས་འགུལ་འགོ་དང་པ་ཨིན་མས། ཏེ་ཁས་བླངས་ཞབས་ཏོག་ལས་རིམ་འདི་མཇུག་བསྡུ་མི་དང་བསྟུན་མི་དབང་མངའ་བདག་རིན་པོ་ཆེ་གིས་ཁས་བླངས་པ་ག་ར་ལུ་ཏོག་ཁ་ཅིག་ཡང་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཁས་བླངས་པ་ཚུ་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་དོན་ལས་ཅི་ལྕོགས་གང་ལྕོགས་ཀྱི་སྒོ་ལས་རྒྱབ་སྐྱོར་འབད་མི་ལུ་དང་ལས་རིམ་འགོ་འདྲེན་འཐབ་ནི་ནང་རྒྱབ་སྐྱོར་འབད་མི་སྡེ་ཚན་ག་ར་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ལས་རིམ་ཐེངས་ལྔ་པ་འདི་ད་རིས་མཇུག་བསྡུ་ཡོདཔ་ད་ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་ད་རེས་ཀྱི་ཁས་བླངས་ཞབས་ཏོག་གི་ནང་ལུ་ལཱ་ཚུ་ཡང་ཕྱག་བདའ་རྐྱབ་ནི་དང་ཏེ་འཆར་གཞི་ཨམ་དང་འཁྲིལ་ཏེ་ར་སྤེལ་ཡོདཔ་ཨིན་མས། ཞབས་ཏོག་གི་ལཱ་ནང་ལུ་ཁས་བླངས་པ་སྟོང་ཕྲག་16་ལྷགཔ་ཅིག་གིས་གྲལ་ཁར་གཏོགས་མི་འདི་ཐོ་བཀོད་འབད་མི་བ་ལྷག་སྟེ་འོང་ཡོདཔ་ཨིན་མས། ཏེ་ད་རེས་ཀྱི་ལཱ་ཚུ་ཨ་རྟག་བཟུམ་སྦེ་ས་གོ་བསལ་ནི་དང་བཅའ་སྒྲིག་གི་ལཱ་ཚུ་མེན་པར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འཆར་གཞི་ཨམ་དང་འཁྲིལ་ཏེ་གླངམོ་ཆེ་འཆམ་སའི་ས་གོ་ལེགས་བཅོས་འབད་ནི་ལུ་བརྩོན་ཤུགས་བསྐྱེད་ཡོདཔ་ཨིན་མས། དེ་ཡང་ཆུ་བཟང་སྒང་འཛོམས་སྦིས་སྦིས་གཡུས་ཚན་ནང་ལས་འགོ་བཙུགས་ཏེ་ཁས་བླངས་པ་ཚུ་གིས་གླངམོ་ཆེ་ཚུ་གིས་བཟའ་བཏུབ་མི་སྔོ་ཤིང་གི་རིགས་ཚུ་ཉམས་སྲུང་འབད་དེ་ལྷོད་དུ་གོ་མ་ཆོདཔ་ཚུ་བསལ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དྲག་ཤོས་བློ་གྲོས་ཚེ་རིང་གིས་ལཱ་ཚུ་གི་སྐྱེལ་འདེད་གནས་སྟངས་དང་བསྟུན་གནས་སྐབས་ཅིག་གི་དོན་ལུ་མེན་པར་ཡུན་བརྟན་གྱི་དོན་ལས་འབད་ཡོདཔ་སྦེ་གསུངས་ཡི། དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་ནང་ལུ་ཡང་ཏེ་ང་བཅས་ར་གི་རི་དྭགས་ཀྱི་སེམས་ཅན་ཡོད་རིགས་ཡོད་ཚད་ཁོང་ར་གི་འཆམ་ས་གི་ས་གོ་བཟའ་ས་གི་ས་གོ་ཉལ་ས་གི་ས་གོ་ཆུ་ཅིག་ནང་ལས་ཆུ་འཐུང་ས་གི་ས་གོ་འདི་ཚུ་ག་ར་བཟོ་སྟེ་ཡོད་ལགས། ད་ཨ་ནི་སྦེ་བཟོ་སྟེ་ཡོད་པའི་ནང་ལས་འགོ་འདི་ར་འཛོམས་པ་སྦིས་ཟེར་མི་གི་ས་གོ་ནང་ལས་འགོ་བཙུགས་མི་ནང་ལུ་ཡང་ཏེ་ཨ་རྟག་གི་ཚལ་མ་གོ་མ་ཆོད་པའི་གི་ཚལ་མ་འདི་ཚུ་བརྫམ། རྩྭའི་རིགས་འདི་ཚུ་བརྫམ། ཏེ་ད་ལྟོ་མར་ཧེ་མ་ལས་ཡོད་མི་གི་ང་བཅས་ར་གི་གླངམོ་ཆེ་གིས་བཟའ་བཏུབ་མི་གི་ཏེ་ད་ཤིང་ལྷ་འདི་ཚུ་དེ་སྦེ་ར་བཞག། དེ་ལས་ཆུ་མིན་ནུག། དེ་ནང་ལུ་ཆུ་བསྐྱལ། ཆུ་གི་རྫིང་བཟོ། ཁོང་གི་ཚལ་ཟ་ས་གི་ས་གོ་ཆུ་འཐུང་ས་གི་ས་གོ་དེ་ལས་ཁོང་ར་གིས་བཟའ་བཏུབ་པའི་གི་ཧོད་འདི་ཚུ་ཨ་རྟག་བཟུམ་སྦེ་ར་བཞག། བཟའ་མ་བཏུབ་མི་ག་ར་བཏོན་བཀོ་ཞིན་ན་ཏེ་ས་གོ་འདི་ས་བཟོ་ལུད་བསྐྱལ་ཆུ་བསྐྱལ་ཞིན་ན་ད་ཁོང་གིས་བཟའ་བཏུབ་པའི་གི་ཏེ་ཤིང་ལྷ་འདི་ཚུ་ང་བཅས་ཀྱིས་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ད་རུང་སྤྱི་ཁྱབ་ཀྱིས་གསུངས་མི་ནང་ད་རེས་གཙོ་རིམ་གྱི་ལཱ་ཚུ་གིས་མ་དོ་བར་ཁས་བླངས་པ་འོང་མི་འདི་ཡང་མཐོ་ཤོས་ཅིག་ཨིནམ་སྦེ་བཤད་ཅི། ད་རེས་ཀྱི་དུས་སྟོན་འདི་དང་ཨ་རྟག་གི་མི་འདྲ་ཡ་ལགས། ད་རེས་ཁོང་བསོད་ནམས་ཅན་ཡོད་རིགས་ཡོད་ཚད་ག་ར་ནཱ་སྤུངས་བྱོན་གནངམ་མས། དེ་ལས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་དུས་སྟོན་ཨིན་མི་ནང་ལས་ཐོ་བཀོད་འབད་ནི་གོ་སྐབས་མ་ཐོབ་རུང་མི་སེར་ཚུ་ཁོང་ར་གིས་ར་ཐོན་འོང་ཟེར་མི་ཅིག་ང་བཅས་ཀྱིས་དེ་སྦེ་ཚོར་ཡི་ཟེར་ཞུ་ནི་སྦེ། ཏེ་ང་བཅས་ར་གི་མནོ་དོ་བཟུམ་སྦེ་ར་ཏེ་ཟེར་ཐོ་བཀོད་འབད་འབདཝ་གིས་མི་སྟོང་ཕྲག་10་ལང་མ་ལང་ཅིག་ར་ཨིན་ལགས། ཏེ་ནཱ་འཛོམས་འཛོམས་མ་གིས་འདི་ཏེ་ཟེར་སྟོང་ཕྲག་16་ལྷགཔ་ཅིག་འཛོམས་སྦེ་འབདཝ་ད་ཏེ་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི་སྦེ། ག་ར་རེ་བ་བསྐྱེད་ནཱ་འོང་སྨོན་ལམ་རེ་ཕུལ་ནི་གི་དུས་ཚོད་ཨིན་མས། དེའི་སྐབས་ལུ་སྟབས་མ་བདེཝ་རེ་མི་ཐོན་ག་ཟེར། ཐུགས་འགན་རེ་མི་ཆགས་ག་ཟེར། ཝའི་ཆུ་དགོ་ས་ལུ་ཆུ་ཆད་མི་འགྱོ་ག། མེ་དགོ་ས་ལུ་མེ་ཤི་མི་འགྱོ་ག་ཟེར་གྱི་ཚ་གྱང་གནམ་མེད་ས་མེད་ལང་ཡི། ཨིན་རུང་ཏེ་ང་བཅས་ར་གཅིག་གིས་སླབ་མི་རེ་ནི་མེད་ལགས། མི་རེ་བསོད་ནམས་རེ་ཟེར་འབད་ནི་ལས་མི་སྟོང་ཕྲག་16་གི་བསོད་ནམས་འཛོམས། གོངམ་བསོད་ནམས་ཅན་མང་ཧེང་ཙམ་ཅིག་གི་སྐུ་མདུན་ལས་སྨོན་ལམ་ཕུལ་ནི་གི་གོ་སྐབས་ཐོབ་འབད་ནི་འདི་གིས་ཏེ་ག་ར་ལེགས་ཤོམ་ཡར་སོ་ཡི་ཟེར་ཞུ་ནི་སྦེ། དེ་དང་གཅིག་ཁར་ཁས་བླངས་པ་ཚུ་གི་དོན་ལུ་ཡང་ཞབས་ཏོག་ཞུ་ནི་རྐྱངམ་ཅིག་མེན་པར་ལས་རིམ་འདི་ནང་ལས་སེམས་ཁ་ལས་བརྗེད་མ་ཚུགས་པའི་དུས་ཚོད་ཅིག་ཨིནམ་སྦེ་བཤད་ཅི། ང་ར་ང་བཅས་ར་མི་དབང་ཡབ་སྲས་པུ་ར་ར་ཞལ་མཇལ་གསུང་ཐོས་ཅི་ལགས། ཞལ་མཇལ་བ་གི་མི་འདི་གསུང་ཐོས་ཅི་ལགས། ཏེ་ཨ་ནི་ལས་ང་བཅས་ར་རྩ་བའི་བླམ་སྐྱབས་རྗེ་ཆེན་པོ་ཨིན་མས་ལགས། སྐྱབས་རྗེ་དང་མཇལ། ཨ་ནི་འབད་ནི་འདི་གིས་ད་རེས་ཀྱི་ཚོར་སྣང་འདི་གནམ་མེད་ས་མེད་ཏེ་མི་ཚེ་གཅིག་ནང་ལས་ད་རེས་ཀྱི་ཚོར་སྣང་འདི་བཟུམ་འདི་ནམ་ཡང་བྱུང་མ་མྱོང་ཟེར། རོ་ཡལ་ཕེ་མི་ལི་འདི་ང་གིས་སྦུག་ན་མཇལ་མཇལཝ་མ་གཏོགས་ང་ངོ་མ་སྦེ་མཇལ་མ་མྱོང་ལགས། ཏེ་མ་ཚད་ད་ང་བསོད་ནམས་ཅིག་བསགས་བསགསཔ་འོང་ནི་མས་ལགས། ཨ་ཙི་ཅིག་འབད་རུང་ཏེ་ང་ནཱ་ཞབས་ཏོག་ཞུ་བར་འོང་འབདཝ་ད་ལུ་མཇལ་ཐོབ་ནི་འདི་གིས་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མ་ཚད་ང་ར་གི་སློབ་གྲྭ་དང་སློབ་དཔོན་གྱི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མི་དབང་མངའ་ཞབས་འབྲུག་རྒྱལ་བཞི་པ་དང་དེ་ལས་སྐུ་འཁོར་འདི་ཚུ་འབྲུག་རྒྱལ་ལྔ་པ་ག་ར་མཇལ་སྦེ་ད་སེམས་དགའ་ཡི་ལགས། ཚོར་སྣང་འདི་གནམ་མེད་ས་མེད་ལེགས་ཤོམ་སྦེ་བྱུང་ཡི་ཟེར་ཞུ་དོ། གནམ་མེད་ས་མེད་དགའ་ཡི་ཟེར་ཞུ་དོ་ལགས། ད་ལགས་ཨ་ནི་བཟུམ་མཇལ་ཟེར་ན་ཨ་ནི་བཟུམ་གྱི་ལཱ་འབད་ནི་ཐོབ་སྦེ་ད་ང་བཅས་ར་གནམ་མེད་ས་མེད་ཚོར་བ་གནམ་མེད་ས་མེད་སེམས་ནང་ན་ལས་ར་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རེས་ཞབས་ཏོག་གི་ལཱ་མཇུག་བསྡུ་མི་དང་བསྟུན་ཁས་བླངས་པ་ཚུ་ལུ་སྙན་ཆའི་ལས་རིམ་དང་གཅིག་ཁར་ཏོག་ཁ་ཅིག་ཡང་གནང་ནུག། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་བུ་ཉེན་མེད་པའི་ནད་གཞི་ཡར་སེང་འགྱོ་མི་ལུ་གདོང་ལེན་འབད་ནི་གི་དོན་ལས་ད་རེས་ཐིམ་ཕུག་ལུ་རྒྱལ་ཡོངས་བུ་ཉེན་མེད་པའི་བརྟག་དཔྱད་ཀྱི་ལས་རིམ་འདི་སྒོ་འབྱེད་འབད་ནུག། དེ་བཟུམ་སྦེ་ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་དེ་ འབྲུག་གཞུང་འཕྲུལ་རིག་ལས་སྡེ་གིས་མི་ཚུ་གི་གསོ་བའི་གནས་སྟངས་བལྟ་ནི་གི་དོན་ལས་འགྲུལ་འཕྲིན་གྱི་ཏེ་རིམ་ལུགས་ཅིག་ཡང་འགོ་བཙུགས་ཡོདཔ་ཨིན་མས། ཏེ་རྒྱལ་ཡོངས་བུ་ཉེན་མེད་པའི་བརྟག་དཔྱད་ཀྱི་ལས་རིམ་འདི་གཞན་མི་རྫོང་ཁག་བཞི་ནང་ཡང་འགོ་འདྲེན་འཐབ་དོ་ཡོདཔ་ད་བརྟག་དཔྱད་འདི་སྤྱི་ཟླ་གསུམ་པའི་བདུན་ཕྲག་གཉིས་པ་ཚུན་ཚོད་ལུ་འཕྲོ་མཐུད་འབད་ནི་ཨིན་མས། བརྟག་དཔྱད་ཀྱི་སྐབས་གསོ་བའི་ལཱ་འབད་མི་ཚུ་གི་གཟུགས་ཀྱི་ལྗིད་ཚད་ཁྲག་ནང་གུ་རམ་གྱི་ཚད་གཞི་དེ་ལས་ཚི་ལུ་དང་ཁྲག་ཤུགས་ཚུ་གི་བརྟག་དཔྱད་འབད་དོ་ཡོདཔ་ཨིན་མས། ཏེ་བུ་ཉེན་མེད་པའི་ནད་གཞི་ཚུ་ཡང་ཟས་བཅུད་མེད་པའི་བཞེས་སྒོ་ཟ་མི་དང་ལུས་སྦྱོང་མ་འབད་མི་དེ་ལས་ཏམ་ཁུ་དང་ཆང་མང་སུ་སྦེ་འཐུང་སྟེ་མི་ཚེའི་གནས་སྟངས་དང་འབྲེལ་བའི་ནད་གཞི་ཅིག་ཨིན་མས། དེ་དང་གཅིག་ཁར་ད་རེས་གསོ་བའི་འགོ་དཔོན་ཚུ་གིས་བརྟག་དཔྱད་ཚུ་འབད་བའི་སྐབས་འགྲུལ་འཕྲིན་གྱི་རིམ་ལུགས་གསརཔ་འདི་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་གསོ་བའི་ལྷན་ཁག་གིས་བུ་ཉེན་མེད་པའི་ནད་གཞི་བརྟག་དཔྱད་ཀྱི་ཐོ་ཚུ་ཤོག་གུ་གུ་བཀོད་བཞག་དོ་ཡོད་རུང་ད་རེས་བྷུ་ཊཱན་ཀེར་ཨེཔ་གི་རིམ་ལུགས་གསརཔ་ལག་ལེན་འཐབ་མི་དེ་གིས་མི་ཚུ་གིས་ཁོང་རའི་གསོ་བའི་བརྡ་དོན་ཚུ་བལྟ་ཚུགས་ནི་ཨིན་མས། བྷུ་ཊཱན་ཀེར་ཨེཔ་གི་རིམ་ལུགས་འདི་སྤྱི་ལོ་2023ལུ་འགོ་བཙུགས་ཡོདཔ་ད་དེ་ཡང་འབྲུག་གི་གསོ་བའི་ཞབས་ཏོག་ལས་སྡེ་འདི་འཕྲུལ་རིག་གི་ཐོག་ལས་ཡར་དྲག་གཏང་ནི་གི་དོན་ལས་ཨིན་མས། རིམ་ལུགས་དེ་ནང་ལས་མི་ཚུ་གིས་ཁོང་རའི་གསོ་བ་དང་སྨན་བཅོས་དེ་ལས་རིགས་རྒྱུད་དང་ཁྱིམ་གྱི་བརྡ་དོན་ཚུ་དང་འབྲེལ་བའི་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ད་ང་བཅས་ཀྱིས་ཞིབ་དཔྱད་འབད་ཞིནམ་ལས་སྨན་ཁང་ནང་ལུ་བརྟག་ཞིབ་འབད་བར་འགྱོ་ཡི་ག་མ་འགྱོ་ག་འདི་ཨེཔ་གི་ཧོང་ལས་རིམ་ལུགས་ཀྱིས་སྦེ་ང་བཅས་ཕར་ད་སྨན་ཁང་གི་ང་བཅས་ཀྱི་ཨི་པིསི་དང་གཅིག་ཁར་ཡང་མཐུན་འབྲེལ་འབད་ཞིནམ་ལས་འདི་ནང་ལུ་ང་བཅས་མི་གལ་སྲིད་ག་དེམ་ཅིག་སྦེ་དྲག་ཤོས་མཐོ་དྲགས་ཡོད་པ་ཅིན་ཏེ་སྨན་ཁང་ནང་འགྱོ་ཡི་ག་མ་འགྱོ་ག་འདི་ང་བཅས་ཀྱིས་ཕར་ལས་དབྱེ་ཞིབ་འབད་ཚུགས་ཞུ་ནི་ལགས། When it comes to the Bhutan Care app, this is the entry point for receiving the necessary རིམ་ལུགས་འདི་གི་ཐད་ཁར་འབྲུག་མི་ཚུ་གིས་གསོ་བའི་གནས་སྟངས་དང་འབྲེལ་བའི་ཁག་ཆེ་བའི་གི་བརྡ་དོན་ཚུ་ཐོབ་ནི་གི་དོན་ལུ་ཨིན། གསོ་བའི་བརྡ་དོན་འདི་ཚུ་ལས་བརྟེན་གཞུང་གིས་གནད་འདི་ཚུ་ལག་ལེན་འཐབ་སྟེ་དཔེ་འབད་བ་ཅིན་སྨན་རིགས་གསརཔ་བཟོ་ནི་དང་ལམ་ལུགས་གསརཔ་བཟོ་ནི་གི་དོན་ལུ་ལག་ལེན་འཐབ་ཚུགས། དེ་བཟུམ་སྦེ་གཞུང་གི་ཁ་ཐུག་ལས་མི་ཚུ་ལུ་ཁོང་ར་ཁག་ཆེ་བའི་གསོ་བའི་འཛིན་སྐྱོང་གི་བརྡ་དོན་ཚུ་བྱིན་ཚུགས། Bhutan government also provides necessary information to the citizens. ད་རེས་བུ་ཉེན་གྱི་ཉེན་ཁ་མེད་པའི་ནད་གཞི་ཡར་སེང་འགྱོ་མི་དང་བསྟུན་གསོ་བའི་འགོ་དཔོན་ཚུ་གིས་ནད་གཞི་འདི་ཧ་སུ་ཅིག་སྦེ་བརྟག་དཔྱད་འབད་དེ་སྨན་བཅོས་འབད་ནི་གི་དོན་ལུ་གསོ་བའི་བརྟག་དཔྱད་ཀྱི་ལས་རིམ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཞུ་དོ་ཅིག་གིས་ཕུལཝ་ཨིན། གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་འདུས་ཀྱིས་མི་དམངས་གསོ་བའི་ལས་ཁུངས་ཀྱི་ནང་ལས་ལས་རིམ་གཙོ་འཛིན་འགོ་དཔོན་འོགམ་དང་གཅིག་ཁར་ལུ་དྲི་ལན་འབད་དེ་ཡོདཔ་ཨིན། མི་ངོམ་ཅིག་ལུ་ཏེ་ད་བུ་ཉེན་མེད་པའི་གི་ནད་གཞི་འདི་ཡོདཔ་སྦེ་ཏེ་བརྟག་དཔྱད་འགྱོ་མི་གི་ཤུལ་ལུ་ཏེ་དེ་ནང་ལུ་སྨན་བཅོས་དང་བསླབ་སྟོན་ཚུ་བརྩིས་ཏེ་གི་སྦེ་ཐབས་ལམ་ག་ཅི་ར་སྟོན་དོ་ག་ཟེར་མི་ཅིག་ལགས། གསོ་བའི་གི་བརྟག་དཔྱད་འབད་བའི་གི་ད་ད་རེས་བཟུམ་ཅིག་ལུ་ད་དྲག་ཤོས་ཡོདཔ་བཟུམ་འབད་བ་ཅིན་ད་བདུན་ཕྲག་གཅིག་གི་ནང་འཁོད་ནང་ལུ་འདི་ད་རང་རང་སོ་གི་ཉེ་འདབས་ཀྱི་ཡོད་པའི་གི་སྨན་ཁང་སྦོ་ལོགས་ཁ་ལུ་ཨིན་ཅི་མིན་ཅི་ཕར་འགྱོ་ཞིནམ་ལས་སྦེ་ཏེ་ནད་གཞི་ཡོད་ག་མེད་ག་ལོགས་སུ་སྦེ་ར་བརྟག་ཞིབ་འབད་འདི་ནང་ལུ་འབད་བར་འགྱོ་དགོ་ཟེར་ལགས། ད་འདི་ནང་ལུ་ད་རུང་སྨན་ཁང་ནང་ལུ་འགྱོ། སྨན་ཁང་ནང་ལུ་ལྷོད་ཞིནམ་ལས་འདི་ནང་ལུ་ད་རུང་དྲུང་འཚོ་གིས་ད་རུང་ལོག་སྟེ་ར་ཞིབ་དཔྱད་འབད་ཞིནམ་ལས་འདི་ནང་ལུ་ཐད་རི་བ་རི་ཡང་དྲག་ཤོས་ཀྱི་ནད་གཞི་ཡོད། ཡང་གུ་རམ་གྱི་ནད་གཞི་ཡོདཔ་བཟུམ་འབད་བ་ཅིན་དེ་ལས་འདི་ནང་ལུ་ང་བཅས་ཀྱིས་ད་ཨེ་པིས་ཟེར་སླབ་ཨིན་མས། ད་ཨེ་པིས་ནང་ལུ་ཐོ་བཀོད་འབད་འདི་ནང་ལས་ད་སྨན་བཅོས་ཀྱི་རིམ་པ་འདི་ཚུ་ད་སྨན་བཅོས་ཀྱི་ད་ད་རུང་བཞིན་དུ་གི་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་འོང་ཟེར་ཞུ་ནི་ལགས། ལགས་སོ་ལགས། ད་རྒྱལ་ཁབ་ནང་ལུ་ཏེ་བུ་ཉེན་མེད་པའི་གི་ནད་གཞི་འདི་ཚ་གྱང་ཅན་ཅིག་ལུ་འགྱུར་ཏེ་གི་སྦེ་ཡོདཔ་ལས་ཏེ་ལས་རིམ་འདི་ཚུ་གིས་ཏེ་གཞུང་གི་འགྲོ་སོང་མར་ཕབ་བཏང་ནི་དང་ཏེ་ཧ་སུ་ཅིག་སྦེ་བརྟག་དཔྱད་འབད་ནི་ནང་ལུ་ག་དེ་སྦེ་ཕན་ཐོགས་ག་ཟེར་མི་ཅིག་ལགས། འབྲུག་རྒྱལ་ཁབ་ནང་ལུ་ཤི་རྐྱེན་ལས་ཐལ་ཏེ་འབད་རུང་འདི་ནང་ལུ་70་ལྷགཔ་ཅིག་མ་བུའི་གི་ནད་གཞི་ལས་བརྟེན་ཏེ་གི་སྦེ་ཤི་རྐྱེན་མངམ་ར་ཨ་ནེ་སྦེ་ཐོནམ་ཨིན། ཨ་ནེ་འབད་ནི་དེ་གིས་ད་ང་བཅས་ལྷན་ཁག་གི་ཧོངས་ལས་ད་འདི་ནང་ལུ་གསོ་བའི་གི་བརྟག་ཞིབ་འབད་ནི་གི་ནང་ལུ་གཙོ་རིམ་བཏོན་ཏེ་གི་སྦེ་འདི་ཡང་ང་བཅས་ཀྱིས་ད་སྨན་ཁང་ཐེམ་ཐད་ཁར་ལས་ཕར་བརྟག་ཞིབ་ཀྱི་ལས་རིམ་འདི་ཚུ་འབད་དེ་གི་ར་ཡོད། ད་བརྟག་ཞིབ་ཀྱི་ལས་རིམ་འབད་དགོ་མི་གི་རྒྱུ་མཚན་འདི་ཡང་ད་ནད་གཞི་ཧ་སུ་སྦེ་བདག་འཛིན་པ་ཅིན་འདི་ཚུ་སྨན་བཅོས་ཀྱི་ནང་ལུ་སྔོན་མ་ལས་ར་སྨན་བཅོས་ནང་བཙུགས། དེ་ལས་སྨན་བཅོས་ནང་བཙུགས་དགོ་མི་འདི་ཡང་དེ་ལས་ང་བཅས་ར་གི་ད་ནད་གཞི་ད་ཉེན་ཁ་ཡོད་པའི་གི་ད་དཔེར་ན་དྲག་ཤོས་ཀྱི་ཨིན་མས། ད་དྲག་ཤོས་འདི་ཚད་འཛིན་མ་འབདཝ་བཟུམ་འབད་བ་ཅིན་ད་དྲག་ཤོས་ལས་བརྟེན་པའི་གི་ད་ནད་གཞི་ད་དུག་ཧིང་གི་ནད་གཞི་ཨིན་མས། ད་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་སླབ་ཨིན་མས་ཨིང་སྐད་ནང་། དེ་ལས་སི་ཊོ་རོཀ་སླབ་མི་འདི་གཟེར་ནད། དེ་ལས་མཁལ་རྡོག་དང་འདྲ་བའི་གི་ད་ཀིཌ་ནི་ཕེ་ལི་ཡར་དང་འདི་ཚུ་གི་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་ནང་ལུ་ཏེ་རྫོང་ཁག་ལྔ་ནང་ལུ་རྐྱངམ་ཅིག་བརྟག་ཞིབ་འབད་ནི་སྦེ་ཏེ་དེ་སྦེ་བཀོད་དེ་འདུག་ལགས། ཏེ་འདི་ག་ཅི་སྦེ་ཨིན་ན་ཅིག་ལགས། ད་དང་པ་ཐིམ་ཕུག་ཁྲོམ་སྡེ་མས། གཉིས་པ་ཕུན་ཚོགས་གླིང་ཁྲོམ་སྡེ། གསུམ་པ་ཏེ་བསམ་རྩེ་རྫོང་ཁག། བཞི་ཟེརཝ་ད་ལུ་ཆུ་ཁ་རྫོང་ཁག། དེ་ལས་རྩི་རང་རྫོང་ཁག། ས་གོ་ལྔ་ནང་ལུ་ཏེ་ང་བཅས་ཀྱིས་མ་བུའི་གི་ནད་གཞི་གི་ཏེ་འདི་ཚུ་ང་བཅས་ཀྱིས་བརྟག་ཞིབ་འབད་ནི་གི་ལས་རིམ་དེ་སྦེ་འགོ་འདྲེན་འཐབ་སྟེ་ཡོད། འདི་འཐབ་དགོ་མི་གི་རྒྱུ་མཚན་འདི་མ་པ་ན་ཧིང་ད་ལོ་གཅིག་ཡར་སོ་ནུག་ཟེར་ཞུ་ནི་ལགས། ན་ཧིང་གི་ལོ་ནང་ལུ་ཏེ་ང་བཅས་ཀྱིས་ཟླཝ་གཅིག་དེ་ཅིག་གི་རིང་ནང་ལུ་ང་བཅས་ཀྱིས་གསོ་བའི་གི་ཧོང་ཏོ་ལས་བརྟག་ཞིབ་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱི་རྫོང་ད་ལྟོ་ས་གོ་ལྔ་ནང་ལུ་ད་བརྒྱ་ཆ་ལས་བརྩི་བ་ཅིན་ད་གྲུབ་འབྲས་ང་བཅས་ཀྱི་75གི་འོག་འགྱོ་འདུག་ཟེར་ཞུ་ནི་ལགས། འདི་ཞིབ་དཔྱད་ལེགས་ཤོམ་སྦེ་མཐར་ཕྱིན་སྦེ་འབད་ནིའི་དོན་ལུ་དང་ད་ནད་གཞི་འདི་ཚུ་བདག་འཛིན་འབད་ནི་གི་དོན་ལུ་ད་འདི་ང་བཅས་ཀྱི་རྫོང་ཁག་འབད་དེ་འབད་རུང་ད་ཁྲོམ་སྡེ་འབད་དེ་འབད་རུང་ས་གོ་ལྔ་ནང་ལུ་ང་བཅས་ཀྱིས་ངོས་འཛིན་འབད་དེ་གི་སྦེ་ཡོད་ཟེར་ཞུ་ནི། ལགས་སོ་ལགས། ད་ལྷན་ཁག་གི་ཁ་ཐུག་ལས་ད་རེས་ཀྱི་ལས་རིམ་འདི་གིས་ཏེ་གྲོང་གསེབ་ཀྱི་མི་སེར་དང་ཏེ་འཕྲུལ་རིག་གི་ཤེས་ཡོན་མེད་མི་ཚུ་ལུ་ཏེ་ཕན་ཐོགས་ཡོདཔ་སྦེ་འབད་ནི་ནང་ལུ་ཏེ་ག་དེ་སྦེ་ར་གཙོ་རིམ་སྒྲིག་སྟེ་གི་སྦེ་ཡོད་ག། བྷུ་ཊཱན་ཀེར་ཨེཔ་གི་རིང་ལུགས་ཀྱི་ཐོག་ལས་སྦེ་ཏེ་ང་བཅས་ར་གིས་བརྟག་ཞིབ་འབད་ནི་གི་ནང་ལུ་འདི་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་མི་ངོམ་རེ་རེ་བཞིན་དུ་གིས་འདི་ནང་ལུ་ང་བཅས་ཀྱི་ཁྲག་ཤུགས་ག་དེམ་ཅིག་ཡོདཔ་ཨིན་ན། ད་གུ་རམ་དང་འདྲ་བའི་གི་ནད་གཞི་ག་དེམ་ཅིག་ཡོདཔ་ཨིན་ན། གཟུགས་ཀྱི་ལྗིད་ཚད་ག་དེ་སྦེ་ཡོདཔ་ཨིན་ན། དེ་ལས་རང་གི་དུས་རྒྱུན་གྱི་སྤྱོད་ལམ་གྱི་དྲི་བ་དྲིས་ལན་འདི་ཚུ་བཀོད་ནི་འདི་ཚུ་ག་དེ་སྦེ་ར་ཡོད་ག་དང་དེ་ལས་ང་བཅས་ཀྱི་དོན་ཧིང་དང་འདྲ་བའི་དང་རྩ་གི་ནད་གཞི་འདི་ཚུ་ད་ལོ་10གྱི་ནང་འཁོད་ནང་ལུ་ཐོབ་ནི་གི་ཉེན་ཁ་ག་དེ་སྦེ་ཡོད་ག། དྲི་བ་འདི་ཚུ་ག་ར་ང་བཅས་ཀྱི་འགྲུལ་འཕྲིན་རིང་ལུགས་ནང་ལུ་བཀོད་དེ་གི་སྦེ་ཨ་ནེ་སྦེ་ང་བཅས་ཀྱིས་འབད་དེ་ཡོད་ཟེར་ཞུ་ནི། འདི་ཚུ་འདི་ནང་ལུ་སྟབས་མ་བདེཝ་ཐོན་ཏེ་ཡོད་པ་ཅིན་འདི་གཞན་དེ་ཅིག་འབད་བ་ཅིན་ང་བཅས་ཀྱི་ཧོང་ཏོ་ལས་ད་འགྲུལ་འཕྲིན་མོ་བཱའིལ་ད་འགྲུལ་འཕྲིན་གྱི་ཐོག་ལས་སྦེ་ང་བཅས་ཀྱིས་SMSཕུལ་ཏེ་གི་སྦེ་འདི་ནང་ལུ་ད་ནད་གཞི་སྟབས་མ་བདེཝ་ཡོད་མི་འདི་ཚུ་ལུ་ང་བཅས་ཀྱིས་ཕོ་ལོ་ཨཔ་བཟུམ་ཅིག་ཨིན་ཅི་མིན་ཅི་སྨན་ཁང་ནང་ལུ་འགྱོ་དགོ་པས། ང་བཅས་ཀྱིས་འགྲུལ་འཕྲིན་ཐོག་ལས་སྦེ་ང་བཅས་ཀྱིས་SMS མེ་སེཇ་ཕུལ་ཏེ་གི་སྦེ་ཨ་ནེ་སྦེ་འབདཝ་ཨིན་ཟེར་ཞུ་ནི་ལགས། ད་ཨིན་རུང་ར་ད་ལྟོ་ནཱ་ལུ་ནཱ་འདི་དྲི་བ་བཀོད་དོ་བཟུམ་སྦེ་ད་གཡུས་སྒོ་གི་མི་འདི་ཚུ་འདི་ནང་ལུ་ཤེས་ཡོན་མེད། འདི་ནང་ལུ་ཁོང་ར་གིས་ད་མེ་སེཇ་ག་དེ་སྦེ་ག་ཅི་ལྷོད་ཅི་ག་མ་ཤེསཔ་བཟུམ་འབད་བ་ཅིན་ད་ང་བཅས་ཀྱིས་སློབ་སྦྱོང་འབད་བའི་གི་ནམ་དུས་ལུ་གསོ་བའི་ལས་བྱེདཔ་འདི་ཚུ་ལུ་ང་བཅས་ཀྱིས་ཁོང་འདི་ཚུ་ལུ་སླབ་སྟེ་ཡོད། ད་གཡུས་ཁ་ལུ་ཨ་ནེ་སྦེ་སྟབས་མ་བདེཝ་ཐོན་ནི་གི་འབྱུང་སྲིད། ད་འདི་ཚུ་ད་ཁོང་ར་གཡུས་སྒོ་ལས་ཕར་ཤེས་ཡོན་ཡོད་མི་འདི་ཚུ་ལུ་འདི་མེ་སེཇ་འོང་མི་འདི་ག་ཅི་ལས་བརྟེན་ཏེ་འོང་མི་ཨིན་ན་འདི་ཁོང་ལུ་སྟོན་ཏེ་གི་སྦེ་འདི་ཚུ་བསླབ་བྱ་ལེན་དགོ་ཟེར་ཏེ་ང་བཅས་ཀྱི་གསོ་བའི་གི་ལས་བྱེདཔ་འདི་ཚུ་ལུ་ཏེ་ང་བཅས་ཀྱིས་ཨ་ནེ་སྦེ་ར་སླབ་སྟེ་ཡོད། འདི་ནང་དོན་གཉིས་ལས་ད་རེས་ང་བཅས་ཀྱི་འགྲུལ་འཕྲིན་གྱི་རིང་ལུགས་འདི་གསརཔ་འབདཝ་ལས་བརྟེན་ཏེ་གི་སྦེ་ད་འདི་ནང་ལུ་སྟབས་མ་བདེཝ་ཡོད་པ་ཅིན་ད་རུང་ར་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་ཧོང་ཏོ་ལས་ཁོང་ཚུ་ང་བཅས་ལུ་འདི་ལུ་སྟབས་མ་བདེཝ་ཡོད་མི་འདི་ཚུ་ང་བཅས་ནཱ་ལུ་ལྷན་ཁག་ནང་ལུ་ཁོང་གིས་སྙན་ཞུ་འབད་ཞིནམ་ལས་ད་ཤུལ་ལས་ཀྱི་ནང་ལུ་ད་རུང་ར་རིང་ལུགས་ད་རུང་ང་བཅས་ཀྱིས་བསྒྱུར་བཅོས་འབད་བའི་ནམ་དུས་ལུ་འདི་ཚུ་སྟབས་མ་བདེཝ་ཡོད་མི་འདི་ཚུ་བཀོད་དེ་གི་སྦེ་ཏེ་ང་བཅས་ཀྱིས་ལོག་སྟེ་ར་བསྐྱར་གསོ་འབད་ནི་གི་ནང་ལུ་ཨ་ནེ་སྦེ་ལས་རིམ་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་དྲུག་སྒོ་ཕྱེ་སྟེ་ཏེ་ཞབས་ཏོག་ཚུ་བྱིན་ནི་འགོ་བཙུགས་ཏེ་ཡོད་རུང་མི་ལེ་ཤ་ཅིག་གིས་ར་མཐུན་རྐྱེན་འདི་ཚུ་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ནཝ་ཚཝ་དུམ་གྲ་རེ་ཕོག་མི་ནདཔ་ལེ་ཤ་ཅིག་ར་ཞབས་ཏོག་ཚུ་ལེན་པར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འོང་མི་དང་བསྟུན་ཏེ་ཏེ་ཡུན་རིངམོ་སྦེ་ར་སྒུག་དགོཔ་ཐོན་ནུག། དེ་གིས་སྦེ་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གིས་བཀོད་མི་ནང་ནདཔ་ལེ་ཤ་སྦེ་འཛོམས་ནི་འདི་ཏེ་བཀག་ནི་གི་དོན་ལུ་དུམ་གྲ་རེ་ན་མི་ནདཔ་ཚུ་ཁྲོམ་སྡེ་གསོ་བའི་ལྟེ་བ་ཚུ་ནང་ལུ་འགྱོ་དགོ་པའི་ནན་སྐུལ་འབདཝ་ཨིན་མས། བ་བི་ས་ལས་ཨིན་མི་རིན་ཆེན་དབང་མོ་དང་ཀརྨ་གཡང་འཛོམས་འདི་གསོ་བའི་ཞབས་ཏོག་ལེན་ནི་གི་དོན་ལས་སེམས་རྟོགས་ཁ་ལུ་ཡོད་པའི་ཁྲོམ་སྡེ་གསོ་བའི་ལྟེ་བ་ནང་འོང་སྟེ་འདུག། ཏེ་རིན་ཆེན་འདི་ཕོཝ་ན་སྟེ་དང་ཀརྨ་འདི་མགུ་ཏོ་ན་སྟེ་དང་མོ་རའི་ཨ་ལུ་གི་ལྗིད་ཚད་འཇལ་བར་འོང་ནུག། ཁོང་གཉིས་ཀྱིས་བཤད་མི་ནང་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལམ་ཐག་རིང་བའི་ཁར་དུས་བཏབ་བཟོ་ནི་དེ་ཡང་ལཱ་ཁག་ཡོདཔ་ལས་ཁྲོམ་སྡེ་གསོ་བའི་མཐུན་རྐྱེན་ནང་འོང་ནི་སྦེ་ཐག་བཅད་ཅི་ཟེར་ཨིན་མས། དེ་མ་ཚད་གཙོ་བསྟེན་སྨན་ཁང་དེ་ནང་འཕྲལ་འཕྲལ་ར་ཊོ་ཀན་ཚུ་དྲོ་པ་ལས་ར་རྫོགས་ཏེ་འོངམ་མས་ཟེར་བཤད་ཅི། ཏེ་གསོ་བའི་མཐུན་རྐྱེན་ནང་འབད་བ་ཅིན་ཞབས་ཏོག་ཚུ་མགྱོགས་སུ་ཅིག་སྦེ་དང་སྟབས་བདེ་ཏོག་ཏོ་སྦེ་ཐོབ་པས་ཟེར་ཨིན་མས། ཕརསཊ་ཊའིམ་ནང་འདི་ཧ་ར་མ་གོ་ལགས། ཨ་ནི་བཟུམ་ཡོད་ཟེར་ཏེ། དེ་ལས་ངེའི་ཆ་རོགས་ལས་ཧ་གོ་ཡི་ལགས། དེ་ལས་འདི་མཆིནམ་འདི་སྦོ་ལོགས་ཁར་སྡོད་པས། ཏེ་ཨ་ཙི་ཙི་ནཝ་ད་སྟབས་བདེ་བས་ལགས། དེ་ལས་ཕར་སྨན་ཁང་སྦོམ་ནང་འགྱོཝ་ད་ཏེ་ད་རུང་ཊོ་ཀན་གྱིས་མི་ལང་པས་སྨོ། ཨ་ནི་འབད་ནི་དེ་གིས་ནཱ་ལུ་འོངམ་ད་ཏེ་ཊོ་ཀན་ཡང་བཏོན་མི་དགོ་པས། ག་ནི་ཡང་འབད་མི་དགོ་པས་ལགས། འཇམ་ཏོང་ཏོ་སྦེ་ཕན་ཐོགས་པས་ལགས། ཏེ་ཨ་ལུ་ཆ་ཁྱབ་ར་ནཱ་ཀེསི་ཟེར་འོང་པ་ལགས། ཏེ་ཨ་ནི་འབད་ནི་དེ་གིས་ཆ་ཁྱབ་མཆིནམ་ཡང་ཟེར་ང་གིས་འདི་ནཱ་སྦོ་ལོགས་ཁར་འབད་སྦེ་ཏེ་ནཱ་སྟབས་བདེ་སོ་ནུག་སྦེ་ནཱ་འོང་མི་ལགས། ཏེ་ཡར་ཊའུན་ནང་འབད་བ་ཅིན་ཏེ་ཐག་རིང་མས། ཏེ་འབད་ཟེར་ང་བཅས་འགྱོ་མི་ཚུགས་པ་ལགས། ཏེ་ཨ་ནི་འབད་ནི་དེ་ནཱ་འོང་ནཱ་ལས་ཅེཀ་རྐྱབ། ཏེ་ད་རེས་ཏེ་ང་ར་ནཱ་སྦེ་ནཱ་ར་ནཱ་ར་དྲག་པས་ཟེར་མནོ་སྦེ་ནཱ་ར་འོང་མི་ལགས། ཏེ་ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ཚུ་ཡང་སེམས་རྟོགས་ཁ་དང་བེ་བི་ནང་དེ་ལས་སྡེབ་སྲིད་དང་ལྕང་སྦྱིས་སྦྱིས་དེ་བཟུམ་སྦེ་མུ་ཏིག་ཐང་དང་བདེ་ཆེན་ཆོས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ད་རེས་སྡེབ་སྲིད་དང་ལྕང་སྦྱིས་སྦྱིས་ལུ་མ་གཏོགས་གཞན་མི་ལྟེ་བ་ག་རའི་ནང་དྲུང་འཚོ་རེ་ཡོདཔ་ཨིན་མས། ལྟེ་བ་དེ་ཚུ་ནང་ལས་སྤྱིར་བཏང་གི་སྨན་བཅོས་དང་ སློབ་པ་བཏབ་ནི་དེ་ལས་ཨའི་དང་ཨ་ལུའི་འཕྲོད་བསྟེན་དང་སྨན་ཁབ་བཙུགས་ནི་དེ་བཟུམ་སྦེ་སྨན་བྱིན་ནི་གི་ཞབས་ཏོག་ཚུ་ཐོབ་དོ་ཡོདཔ་ཨིན་མས། མ་གཞི་ལྟེ་བ་དེ་ཚུ་ནང་དེ་བཟུམ་གྱི་ཞབས་ཏོག་ཚུ་ཡོད་རུང་མི་ལེ་ཤ་ཅིག་གིས་ར་མི་ཤེས་དོ་ཡོདཔ་མ་ཚད་འཕྲོ་མཐུད་དེ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོ་ནི་ནང་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་གིས་སྦེ་སྨན་ཁང་དེ་ནང་ནདཔ་ལེ་ཤ་འོང་དོ་ཡོདཔ་ལས་ནདཔ་ལ་ལུ་ཅིག་ཞབས་ཏོག་ལེན་ནི་གི་དོན་ལས་དུས་ཡུན་ཆུ་ཚོད་ལས་བཅད་དེ་དང་འཕྲལ་འཕྲལ་ཉིནམ་ལས་བཅད་དེ་སྒུག་དགོཔ་ཐོན་ཏེ་འདུག། ཨིན་རུང་ལ་ལུ་ཅིག་གིས་གསོ་བའི་ལྟེ་བ་ཚུ་ནང་འགྱོཝ་ཡོདཔ་ལས་ཁེ་ཕན་བྱུང་དོ་ཡོདཔ་ཨིན་མས། ཏེ་ང་འབད་བ་ཅིན་ཡར་འདི་འོང་ལགས། ཐིམ་ཕུག་ཊའུན་ནང་འདི་འོང་ལགས། ཁྲོམ་ནང་འདི་འོང་པ། ཏེ་ཨ་རྒས་དང་ཨང་རྒས་འདི་ཡར་ཨར་ཊི་སི་ནང་འདི་འོང་ལགས། ཏེ་ཨར་ཊི་སི་ནང་འདི་འོང་། དེ་ལས་ཨང་རྒས་ནཱ་སྦེ་ཧ་ལམ་ཡར་སོང་ལགས། དེ་ལས་ཡར་སྨན་ཁང་སྦོམ་ནང་འགྱོ་ཟེར་ཏེ་ནཱ་ལས་པི་ཨེཆ་ནང་ཡོད་ཟེར་ང་འདི་ཕརསཊ་ཊའིམ་ནཱ་འོང་ཡི་ལགས། ཧེ་མ་མ་འོང་པ་ལགས། ཨ་ནི་གིས་ཨང་རྒས་ཨ་རྒས་དང་ཨང་རྒས་ནཱ་འགྱོ་གེ་ཟེར་ནཱ་འོང་ཡི་ལགས། ང་གིས་སྨན་ཚུ་ནཱ་ལས་ལེནམ་ཨིན། ང་ར་ཞག་ཉལ་མ་ཚུགས་མི་ཅིག་འབདཝ་ལས་སྨན་འདི་ལེན་པར་འོང་ཡི། ཏེ་གཞུང་གིས་ལྟེ་བ་དེ་ཚུ་བརྒྱུད་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་ལེ་ཤ་སྦེ་སྤུངས་ནི་ལས་བཀག་ནི་དང་སྒུག་དགོ་པའི་དུས་ཚོད་མར་ཕབ་ནི་དེ་ལས་སྨན་ཁང་དེ་གི་ཁྱད་ཆོས་ཀྱི་ཞབས་ཏོག་ཚུ་ལུ་གཙོ་རིམ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཕོ་སྐྱེས་ཀྱི་T20ཀྲི་ཀེཊ་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཝི་ཀེཊ་བཞི་གིས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ཨོ་ཝར་16གི་ནང་ལུ་རན་91ལས་བརྒལ་སོངམ་མ་ཚུགས་རུང་བྷ་རེན་གྱིས་ཨོ་ཝར་17གྱི་ནང་ལུ་རན་95བཟོ་ནུག། ཏེ་ད་རིས་བྷ་རེན་འདི་རྒྱལ་སྤྱིའི་ཕོ་སྐྱེས་T20གི་ཀྲི་ཀེཊ་གནས་རིམ་29པའི་ནང་ལུ་ཡོདཔ་ད་ཏེ་འབྲུག་རྒྱལ་ཁབ་འདི་77པའི་ནང་ལུ་ཚུད་དེ་ཡོདཔ་ཨིན་མས། ཏེ་ནངས་པ་འབྲུག་པའི་སྡེ་ཚན་གྱིས་ཐའི་ལེནཌ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིནམ་ད་གནངས་ཚེ་ཇ་པཱན་དང་གཅིག་ཁར་ལུ་རྩེད་ནིའི་ལས་རིམ་འདུག། དེ་དང་གཅིག་ཁར་ཏེ་ད་རིས་ཇ་པཱན་གྱིས་ཐའི་ལེནཌ་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་གཟའ་ཉིམ་གི་ཚེ་མཇུག་བསྡུ་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ཐེངས་ལྔ་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་ཏོག་ཁ་གནང་ནུག། གསོ་བའི་ལྷན་ཁག་གིས་ཐིམ་ཕུག་བརྩིས་ཏེ་རྫོང་ཁག་ལྔ་ནང་འབུ་གཉན་མེད་པའི་ནད་གཞི་བརྟག་དཔྱད་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་འདུག། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཕོ་སྐྱེས་T20གི་ཀྲི་ཀེཊ་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཕམ་སོཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཕྱུར་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་བཟུམ་སྦེ་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་ལྔ་ལས་བརྒལ་མེད་ཟེར་མས། དེ་འབདཝ་ལས་ག་ར་གིས་དུས་ཚོད་ཁར་བཏབ་སྟེ་བཀའ་དྲིན་བསྐྱང་གནང་། གསོ་བ་ལྷན་ཁག་གིས་འདས་པའི་ལོའི་ནང་ལུ་ཆགས་མ་ཚུགས་པའི་ས་གོ་ཆུ་ཁ་རྫོང་ཁག་དང་ཕུན་ཚོགས་གླིང་ཁྲོམ་སྡེ་བསམ་རྩེ་རྫོང་ཁག་དེ་ལས་ཐིམ་ཕུག་ཁྲོམ་སྡེ་དང་རྩི་རང་རྫོང་ཁག་ཚུ་ནང་ལུ་འབུ་གཉན་མེད་པའི་ནད་གཞི་གི་སྐོར་ལས་བརྟག་ཞིབ་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་25ལས་སྤྱི་ཟླ་གསུམ་པའི་སྤྱི་ཚེས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། གསོ་བ་ལྷན་ཁག་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་བྷུ་ཊཱན་ཀེར་ཨེཔ་གི་ཐོག་ལས་ནད་གཞི་ཐོ་བཀོད་འབད་དེ་ཐད་ཀར་དུ་ནདཔ་ཚུ་ལུ་བརྟག་ཞིབ་འབད་ཚུགས་པའི་ལམ་ལུགས་ཡང་བཟོ་སྟེ་ཡོད་ཟེར་ཨིན་མས། དེ་སྦེ་བརྟག་ཞིབ་འབད་དགོ་མི་འདི་ཡང་ནད་གཞི་ལ་ལུ་ཅིག་དཔེར་ན་གུ་རམ་ནད་གཞི་ཁྲག་ཤུགས་དོན་ཧིང་དང་འབྲེལ་བའི་ནད་གཞི་ཚུ་གི་རྟགས་མཚན་ག་ནི་ཡང་མ་སྟོན་པར་ནད་གཞི་བཟུང་སྟེ་ཡོདཔ་ལས་དེ་ཚུ་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་དེ་བཀག་ཐབས་འབད་ཚུགས་ཟེར་ཨིན་མས། དེ་འབདཝ་ལས་བརྟག་ཞིབ་ཞབས་ཏོག་འདི་གིས་སྐྱེས་ལོ་18ཡན་ཆད་འབད་མི་དང་ཧེ་མ་ལས་རང་གི་བཟའ་ཚང་ནང་ལུ་ནད་གཞི་ཡོད་མི་དེ་ལས་གཟུགས་ཀྱི་ལྗིད་ཚད་ཚད་གཞི་ལས་བརྒལ་ཡོད་མི་ཚུ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། ག་ར་གིས་བརྟག་ཞིབ་འབད་སའི་ས་གོ་དང་ཡང་ན་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་མི་ཁུངས་ངོ་སྤྲོད་ལག་ཁྱེར་འབག་འོང་སྟེ་སྦེ་གོང་གི་ཚེས་གྲངས་ཁར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4ཚུན་ཞབས་ཏོག་ལེན་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེཀསི་གིས་སྤྱི་ཟླ་བཞི་པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཐོན་དངུལ་ཀྲམ་100,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་བཀྲ་ཤིས་གཡང་རྩེ་བྱང་ཆེན་ཕུག་ལུ་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རེ་འདུན་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལཱ་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལཱ་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལཱ་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229དང་17267215དེ་ལས་17388811དེ་བཟུམ་སྦེ་17387290ཡང་ན་གློག་འཕྲིན་ཁ་བྱང་ཕུན་ཚོགས་གླིང་@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ལྟར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་པ་ག་དགོན་པའི་བླམ་དབུ་བཞུགས་ཐོག་དགེ་སློང་ཞལ་གྲངས་22ཀྱིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལམ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྤུངས་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྤུངས་ཤོ་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྤུངས་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་ཊེན་ཨེགསི་བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pelsung.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་སོགས་ཐུགས་དོན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་Invest Bhutan Summit ཟེར་ཏེ་ང་བཅས་ར་ཕྱིའི་མ་རྩ་གཞི་བཙུགས་ཞལ་འཛོམས་ཅིག་ཚོགས་ཡོད་མི་གི་སྐོར་ལས་ཏེ་ང་བཅས་ནཱ་ལས་མར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་བཟོ་གྲྭ་ཚོང་འབྲེལ་དང་ཏེ་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་ཟེར་ཞུ་ནི་ལགས། ད་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ཏེ་Invest Bhutan Summit ཟེར་ཏེ་འདི་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་འདི་ཏེ་ད་རིས་ནཱ་ང་བཅས་ར་རྒྱལ་ཁབ་ནང་ལུ་འགོ་དང་པ་ཏེ་དེ་སྦེ་ཚོགསཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རིས་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་ཚོགས་དགོ་མི་གི་ད་དམིགས་ཡུལ་དང་དམིགས་གཏད་ག་ཅི་ཨིན་ན་དང་པ་ར་དེའི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ད་ད་རིས་ང་བཅས་ནཱ་ལུ་ཕྱིའི་མ་རྩ་གཞི་བཙུགས་ཀྱི་ཏེ་ད་ཞལ་འཛོམས་ཨིན་མས། ང་བཅས་ར་གཞུང་གིས་ཏེ་ད་རྒྱལ་ཁམས་ཀྱི་གནས་ཚད་ཁར་ལུ་ད་ད་རེས་ཀྱི་གནས་སྟངས་ནང་ལུ་ད་ལྟོ་བཟུམ་མའི་གི་གྲ་སྒྲིག་འབད་ཐངས་ལས་སྒེར་སྡེ་གི་བཅའ་མར་གཏོགས་ཐངས་ག་ཅི་གི་ཐད་ལས་འབད་ད་རུང་འགོ་དང་པ་ཨིན། ཏེ་ད་གནམ་མེད་ས་མེད་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་ཟེར་ཞུ་ནི། དམིགས་པ་ཟེར་རུང་གཙོ་བོ་ར་ད་ང་བཅས་ར་གི་ནཱ་ལས་ཕར་ལུ་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ད་རེ་བ་ལྟར་དུ་ཡར་དྲག་གཏང་དགོ་པ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ལཱ་གཡོག་གི་གོ་སྐབས་མི་སྟོབས་ཀྱི་ཁྱད་རིག་དེ་བཟུམ་སྦེ་གཞུང་ལུ་ཁྲལ་གྱི་ཁ་ཐུག་ལས་དེ་ལས་རོགས་ཕྱིའི་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་ནང་ལས་ཏེ་ད་ཁྱད་རིག་དང་ཉམས་མྱོང་འཇོན་ཐང་ག་ཅི་གི་ཐད་ལས་འབད་རུང་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་བསྐྱལ་དགོ་པ་ཅིན་ཕྱིའི་མ་རྩ་གཞི་བཙུགས་ཕྱིའི་མཉམ་འབྲེལ་པ་ཚུ་གིས་ང་བཅས་ར་གི་ནཱ་ལུ་ཡོད་པའི་གི་སྒེར་པ་འདི་ཚུ་དང་གཅིག་ཁར་ལུ་ཏེ་ད་མཉམ་འབྲེལ་གྱི་ཐོག་ལས་ཚོང་ལཱ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཨ་ནི་འབད་ཚུགསཔ་ཅིག་བཟོ་ནི་གི་དོན་ལས་གཞུང་གིས་ཏེ་ད་ས་གོ་བཟུམ་ཅིག་སྦེ་ཏེ་བཟོ་སྟེ་བྱིན་མི་ཟེར་ཞུ་ནི་ལགས། ད་ད་རིས་ཞལ་འཛོམས་ནང་ལུ་འདི་ནང་ལུ་ད་ད་རིས་ང་བཅས་ར་ཏེ་ལས་འགུལ་ག་དེམ་ཅིག་ཏེ་ཅིག་ང་བཅས་ཁ་ཐུག་ལས་གཞི་བཙུགས་འབད་དེ་ཡོདཔ་ཨིན་ན། དེ་ལས་ལས་སྡེ་ཁག་འབད་བ་ཅིན་ག་ཅི་ག་ཅི་བཟུམ་ཅིག་ནང་ར་ཡོད་ག་ཟེར་མི་ཅིག་ལགས། ལགས། ད་རེས་ཀྱི་ནང་ལུ་ང་བཅས་ཀྱིས་ཏེ་ད་འདས་པའི་གི་ལོ་ངོ་གཅིག་ལྷག་མ་ལྷག་ཅིག་མར་བཟོ་གྲྭ་ལས་ཁུངས་ཀྱི་འགོ་འདྲེན་ཐོག་ལས་སྦེ་གནམ་མེད་ས་མེད་ཀྱི་མ་བཏུབ་བཏུབ་སྦེ་གྲ་སྒྲིག་འབད་ཡི་ལགས། དང་པ་ར་ཁོང་ར་གིས་ང་བཅས་ར་གི་སྒེར་སྡེ་གི་ནང་ལས་ཕར་ཁྱབ་བསྒྲགས་འབད། ཁོང་ར་གིས་སྒེར་པ་དེ་བཟུམ་སྦེ་ན་གཞོན་ད་ལྟོ་ཚུན་ཚོད་ཚོང་ལཱ་འབད་དེ་སྡོད་མི་ག་ར་ལུ་ས་གནས་གཞུང་བརྒྱུད་དེ་གིས་སྦེ་ཏེ་ད་ཁོང་ར་གི་དང་འདོད་དང་འཁྲིལ་ཏེ་གིས་ཕྱིའི་མ་རྩ་གཞི་བཙུགས་དང་མཉམ་འབྲེལ་པ་འཚོལ་ནི་གི་ལས་འགུལ་ཡོད་པ་ཅིན་ང་བཅས་ཀྱི་གཙོ་རིམ་དབྱེ་ཁག་བཞི་ཡོད་པས་ལགས། གཙོ་རིམ་དབྱེ་ཁག་དང་པ་འདི་ང་བཅས་ར་གི་ནུས་ཤུགས་དང་འབྲེལ་བའི་གི་ནང་ལུ་ཨིན་པས། དེ་ལས་གཙོ་རིམ་དབྱེ་ཁག་གཉིས་པ་འདི་སོ་ནམ་དང་འབྲེལ་བའི་གི་ནང་ལུ་ཨིན་མས། གཙོ་རིམ་དབྱེ་ཁག་གསུམ་པ་འདི་ལྟ་བཤལ་དང་མགྲོན་སྐྱོང་ནང་ལས་ཕར་ཨིན་མས། དབྱེ་ཁག་བཞི་པ་འདི་བརྡ་དོན་འཕྲུལ་རིག་དང་བརྡ་དོན་འཕྲུལ་རིག་དང་འབྲེལ་བའི་གི་ཞབས་ཏོག་འདི་ཚུ་ནང་ཨིན་མས། ཨ་ནི་གཙོ་རིམ་དབྱེ་ཁག་བཞི་པོ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཆགས་ཚུལ་འབྲུག་རྒྱལ་ཁབ་ནང་ལས་ཐོན་པའི་གི་ང་བཅས་ར་གི་ད་ལྟོ་ཚུན་ཚོད་ག་ཅི་གི་ཐད་ལས་འབད་རུང་སྲིད་བྱུས་ལྟ་བ་ག་ཅི་ར་འབད་རུང་ཏེ་ད་དེ་ཚུ་གི་རྟགས་ཐོན་མི་གི་ཏེ་ད་དེ་ལས་ག་ནི་བ་ལྷགཔ་སྦེ་མ་འོངས་པའི་གི་ནང་ལུ་ཚོང་འབྲེལ་གྱི་མནོ་བསམ་བཏང་པ་ཅིན་ཐོན་ཤུགས་ཀྱི་མནོ་བསམ་བཏང་པ་ཅིན་ནུས་པ་སྦོམ་སྦེ་ཡོད་མི་གི་སི་ཀེ་ལེ་བཱལ་ཟེར་སླབ་མས། ད་ནཱ་ལས་ཕར་ལོ་གཅིག་བ་ལོ་གཅིག་ཡར་དྲག་བཏང་ཚུགསཔ་སྦེ་འབད་དགོ་མི་འདི་འབད་ཚུགས་མི་གི་ནུས་པ་འདི་ང་བཅས་ཀྱི་ཨ་ནི་དབྱེ་ཁག་བཞི་པོ་ནང་ཡོད་པས་ལགས། གཙོ་རིམ་དབྱེ་ཁག་བཞི་པོ་ནང་ཨ་ནི་བཞི་པོ་ནང་ལུ་ཡོདཔ་ཅིག་ཁོང་དང་འདོད་བསྐྱེད་མི་འདི་ཡོདཔ་ཅིག་ལས་འགུལ་གྱི་ཞུ་ཚིག་ཡོདཔ་ཅིག་70ལྷགཔ་ཅིག་འོང་རུང་ཏེ་ང་བཅས་ཀྱིས་ད་ནཱ་ཐེབས་སྦེ་དངོས་སུ་དུ་ཕར་ལས་འགུལ་མཉམ་འབྲེལ་ཐོབ་འོས་འབབ་ཡོད་མི་གི་ནཱ་ལུ་འབད་རུང་རྒྱལ་ཁབ་ནང་ལུ་སྲིད་བྱུས་ལམ་ལུགས་ག་ཅི་གི་ཐད་ལས་འབད་རུང་ས་ཆ་ཕྱིའི་ལས་མི་མ་རྩ་གི་ཐད་ལས་འབད་རུང་གྲ་སྒྲིག་ཡོད་མི་ཚུ་སེལཝ་ད་ལུ་ཁལ་གཅིག་དེ་ཅིག་གདམ་འཐུ་གྲུབ་ཅི། ཨ་ནི་ཁལ་གཅིག་ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ལྟོ་མ་བཏུབ་བཏུབ་སྦེ་ཏེ་ད་སྦྱང་བ་བྱིན་སྦྱོང་བརྡར་འབད་ཁོང་ར་གི་ཡིག་ཆ་ཚུ་གྲ་སྒྲིག་འབད་དེ་ཡོད། ཁྱེད་ར་གིས་མར་རེ་རེ་བཞིན་དུ་སྦེ་འབད་རུང་དེ་ནང་ལུ་གནམ་མེད་ས་མེད་ཀྱི་ཁྱད་རིག་ཡོད། མ་རྩ་གི་ཐད་ཁར་སྟོན་པ་ཅིན་ཨ་ནི་ཁལ་གཅིག་ནང་ལུ་ཐེར་འབུམ་ལྔ་ལྷགཔ་ཅིག་གི་ཏེ་ད་མ་རྩ་གཞི་བཙུགས་འོང་ཚུགས་པའི་གི་འོས་འབབ་ཡོད་པའི་གི་ཨིན་ལགས། དེ་བཟུམ་འབད་རུང་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་ལས་འགུལ་དྲུག་ག་ར་ནུས་ཤུགས་ནང་ལུ་ཨིན། ཏེ་ཁོང་གིས་འདི་ད་ལས་འགུལ་གཅིག་བ་གཅིག་གནམ་མེད་ས་མེད་མ་རྩ་གི་ཐད་ལས་འབད་རུང་སྦོམ་སྦེ་ཨིན་ལགས། མི་སྟོབས་ཀྱི་ཐད་ལས་འབད་རུང་ལཱ་གཡོག་སྦོམ་སྦེ་སྤེལ་ཚུགསཔ་ཨིན། ཁོང་གི་ལས་འགུལ་དྲུག་གིས་ར་ག་ར་ད་ལྟོ་བཟུམ་སྦེ་ར་ཁོང་ར་གིས་གྲ་སྒྲིག་འབད་དོ་བཟུམ་སྦེ་འགྱོ་ཚུགས་པ་ཅིན་རྒྱལ་ཁབ་ནང་ལུ་ར་ཕྱིའི་མ་རྩ་གཞི་བཙུགས་ཐེར་འབུམ་50ལྷགཔ་ཅིག་གི་ཏེ་ད་རྩིས་ཕབ་སྟེ་གི་ཡོད། ཨ་ནི་སྦེ་འབདཝ་ད་ལུ་ད་རེས་ཀྱི་གྲ་སྒྲིག་དམིགས་གཏད་དེ་ལས་ནཱ་ལས་ཕར་ལུ་ང་བཅས་ར་གི་འདི་ཏེ་ད་ནུས་ཤུགས་ནུས་པ་ཏེ་ད་དཔལ་འབྱོར་ནང་ལུ་འདི་ད་གནམ་མེད་ས་མེད་ཁྱད་པར་སྦོམ་སྦེ་བཟོ་ཚུགསཔ་སྦེ་ཏེ་གོ་སྐབས་ཅིག་སྦེ་མཇལཝ་མས་ཟེར་ཞུ་ནི། ད་ད་ལྟོ་ནཱ་མི་རྗེ་གི་ཁ་ཐུག་ལས་གསུངས་མི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ལས་འགུལ་26ནང་ལས་ད་ལས་འགུལ་དྲུག་འདི་ད་རིས་ང་བཅས་ར་20ནང་ལུ་ཨིན་ཟེར། ཏེ་གནམ་མེད་ས་མེད་ལས་འགུལ་སྦོམ་ཨིན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ར་དཔལ་འབྱོར་བཟོ་ཏེ་སྦོམ་ཤོས་ཅིག་ཏེ་བཟོ་ཚུགས་པའི་གི་ལས་འགུལ་ཅིག་ཨིན་མས། ད་གཞན་སོ་སོ་ནང་ལུ་ང་བཅས་ར་བརྡ་དོན་འཕྲུལ་རིག་དང་དེ་ལས་ཏེ་ང་བཅས་ར་གི་སོ་ནམ་དེ་ལས་ཅིག་ལྟ་བཤལ་ནང་ལུ་ཏེ་ཨ་ནི་གསུམ་ནང་ལུ་ཏེ་ང་བཅས་ར་གི་ལས་འགུལ་སོ་སོ་འདི་འདི་ནང་ཨིན་མས་པ་ལགས། ད་ཨ་ནི་འབདཝ་ད་གཞན་ལས་སྡེ་སོ་སོ་འདི་ཚུ་ནང་ཡང་མེད་ག་ཟེར། ད་རིས་ཨ་ནེམ་ཅིག་གུ་ཏེ་ང་བཅས་ར་ལས་འགུལ་20ལས་ཏེ་ལྷག་སྟེ་གི་སྦེ་ད་རིས་ད་ལས་འགུལ་གསུམ་ཏེ་ཁ་སྐོང་རྐྱབ་སྟེ་གི་མས། འདི་ནང་ལུ་རྐྱངམ་ཅིག་ཨིན་ན་ཟེར་མི་ཅིག་ལགས། འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ ལགས། ད་ཨ་ནི་ནུས་ཤུགས་འདི་ཕར་གཏོགས་བཞག་པའི་ནང་ལས་རྒྱུ་ནོར་གཞི་བཟུང་གི་ལས་འགུལ་དྲུག་འདི་གཏོགས་བཞག་པ་ཅིན་ཁལ་གཅིག་འདི་ཏེ་ད་ལ་ལུ་ཅིག་འདི་དོ་རུང་ད་ནི་ཁོང་ཁལ་གཅིག་འདི་འདི་ཨིན་ལགས། ཨ་ནི་དབྱེ་ཁག་གསུམ་པ་ནང་ཡོད། ལ་ལུ་སོ་ནམ་དང་འབྲེལ་བའི་ནང་ལུ་ཡོད། དེ་ལས་ལ་ལུ་ཕར་ལྟ་བཤལ་དང་མགྲོན་ཚོང་ནང་ལུ། དེ་ལས་ལ་ལུ་ཅིག་ཨ་ནི་བརྡ་དོན་འཕྲུལ་རིག་གི་ནང་ལུ་ཡོད་ལགས། ད་ཨ་ནི་བ་བརྒལ་ཏེ་གཞན་མི་ནང་མེདཔ་ཨིན་ན་ཟེར་བ་ཅིན་མེད་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་འགོ་ལས་ར་གྲ་སྒྲིག་འབད་གཙོ་རིམ་སྒྲིག་ཏེ་འོས་འབབ་ཚུ་བལྟ་འབདཝ་ད་ལུ་ཏེ་ང་བཅས་ར་སྤྱིར་བཏང་སྦེ་འབད་བཞག་ད་པ་ཅིན་ཏེ་གྲུབ་འབྲས་ཐོན་ར་མི་ཚུགས། ད་ལྟོ་ཚུན་ཚོད་འབད་རུང་ང་བཅས་ར་ཅིག་ཨ་ནི་མེན་པ་ལགས། ཕྱིའི་མ་རྩ་གཞི་བཙུགས་ཟེར་སྲིད་བྱུས་ཡོད། ཕྱི་ལས་ཕར་ཚོང་འབྲེལ་གྱི་དོན་ལས་ལྟ་སྐོར་རེ་འགྱོ་དོ། ནཱ་ལུ་ཞལ་འཛོམས་མ་ཧེང་དེམ་ཅིག་འགོ་འདྲེན་འཐབ་དོ། ཨིན་རུང་དུམ་གྲ་ཅིག་གྲུབ་འབྲས་ཐོན་མ་ཚུགས་མི་འདི་ཕར་དམིགས་གཏད་ཅིག་མ་བསྐྱེད། ཕར་ལུ་གྲ་སྒྲིག་འབད་དེ་ཡོད་པའི་གི་ལས་འགུལ་འབད་རུང་ཡིག་ཆ་འབད་རུང་རྡོག་རྡོག་རིལ་རིལ་ཅིག་ཕར་ལུ་རྩིས་ཁྲ་ཕབ་སྟེ་གིས་ག་ཅི་གི་ཐད་ལས་འབད་རུང་ཁྱད་ཚད་དང་ལྡནམ་སྦེ་རུང་ཁྲིམས་ཀྱི་ཁ་ཐུག་ལས་འབད་རུང་བློ་གཏད་འབག་འབག་སྦེ། དེ་ལས་ནཱ་མཉམ་འབྲེལ་པ་འབད་རུང་འདི་ཏོག་ཏོ་སྦེ་གཞུང་གི་ཁ་ཐུག་ལས་ས་ཆ་དང་འབྲེལ་བའི་གི་ཏེ་ལས་མི་དང་འབྲེལ་བའི་གི་ག་ཅི་གི་ཐད་ལས་འབད་རུང་ཏེ་ད་ཨ་ནི་ཅིག་དུམ་གྲ་ཅིག་ད་ལྟོ་ཚུན་ཚོད་ཏེ་ད་སྲིད་བྱུས་ཀྱི་ཁ་ཐུག་ལས་འབད་རུང་གྲ་སྒྲིག་འགྱོ་མ་ཚུགས་པས། ད་ད་ལྟོ་ཚུན་ཚོད་ང་བཅས་ཀྱིས་ཨ་ནི་དབྱེ་ཁག་བཞི་འདི་ནང་ལུ་བལྟ་བ་ཅིན་ག་ཅི་གི་ཁ་ཐུག་ལས་འབད་རུང་གྲ་སྒྲིག་ཚུད་དེ་ཡོད། ནུས་ཤུགས་ཀྱི་ནང་ལུ་ང་བཅས་ར་2024ལས་འབྲུག་གི་ནུས་ཤུགས་ཀྱི་སྲིད་བྱུས་འདི་ཏེ་ད་བསྐྱར་བཟོ་འབད་མ་བཏུབ་བཏུབ་སྦེ་ཏེ་ཆ་འཇོག་གྲུབ་པའི་ངང་ལས་སྒེར་སྡེ་གི་ནུས་ཤུགས་ཀྱི་ནང་ལུ་ཏེ་ད་བཅའ་མར་གཏོགས་ཐབས་བཟོ་ད་ཡི། དེ་ལས་ཕྱིའི་མ་རྩ་ཡང་འོང་དོ། ཏེ་ད་མགྲོན་ཚོང་དང་ལྟ་བཤལ་གྱི་ནང་ཨིན་མས། དེ་ཚུ་ནང་ལུ་ཡང་ཧིང་སངས་ས་སྦེ་ཡོད་ལགས། སྲིད་བྱུས་ཕྱིའི་མ་རྩ་འོང་པ་ཅིན་འོང་ཐངས་ག་དེ་སྦེ་ཨིན་ན། ནཱ་ལུ་ལག་ལེན་འཐབ་མ་རྩ་བཟོ་ཕྱི་ལས་རུང་བསྡུ་འགྱོ་རུང་བསྡུ་ཐངས་ག་དེ་སྦེ་ཨིན་ན། དེ་བཟུམ་སྦེ་སོ་ནམ་གྱི་ནང་འབད་རུང་བརྒྱ་ཆ་ལས་100་ཏེ་ད་རུང་ཁོང་ར་ཕྱི་ཁ་ལས་ཁེ་དབང་དེ་ནང་ལུ་བདག་དབང་ཆགས་ཆོགཔ་ལགས། སོ་ནམ་གྱི་ནང་ལུ། དེ་བཟུམ་སྦེ་ཏེ་ད་བརྡ་དོན་འཕྲུལ་རིག་དང་དེ་ཚུ་ནང་ཨིན་མས། དེ་ཚུ་ནང་ལུ་ག་ར་ཧིང་སངས་ས་ཡོད། ཨ་ནི་འབད་ནི་དེ་གིས་ཨ་ནི་དབྱེ་ཁག་བཞི་འདི་འདི་ང་བཅས་ར་གི་ནཱ་ལས་ཕར་འབད་རུང་ཡུན་བརྟན་སྦེ་ང་བཅས་ར་གི་གཙོ་རིམ་སྦེ་ར་སྡོད་འོང་ལགས། ལགས་སོ་ལགས། ད་དྲི་བ་འཕྲོ་མཐུད་དེ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་འབད་བ་ཅིན་ཁལ་གཅིག་དྲུག་དེ་ཅིག་ཨིན་མས་ཟེར། ད་ལས་འགུལ་དྲུག་འདི་ང་བཅས་ར་ཏེ་ནུས་ཤུགས་ཀྱི་ཐད་ཁར་ཨིན་མས་ཟེར། ད་ལས་འགུལ་ཁལ་གཅིག་འདི་འདི་ག་དེ་སྦེ་ད་ང་བཅས་ར་རྫོང་ཁག་ཁལ་གཅིག་གི་མི་སེར་ག་ར་གིས་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ཁོང་གི་ཁ་ཐུག་ལས་རང་སོ་སོ་གི་ལས་འགུལ་འདི་ཚུ་ཏེ་ཕུལ་ཏེ་གིས་སྦེ་ད་རིས་ཏེ་འདི་ག་དེ་སྦེ་ནཱ་བུ་གི་ཁ་ཐུག་ལས་ཏེ་འབད་ཡི་ག་ཟེར་མི་ཅིག་ལགས། ལགས། ཐུགས་བདེན་ལགས། ད་རེས་ང་བཅས་ཀྱི་ནང་ལུ་ཕྱིའི་མ་རྩ་ཐོབ་ཕྱིའི་མཉམ་འབྲེལ་པ་ཐོབ་སྦེ་འོས་འབབ་ཡོད་པའི་གི་ཁོང་ཡོདཔ་ཅིག་ང་བཅས་ཀྱིས་ལོ་ངོ་གཅིག་ལང་མ་ལང་ཅིག་གྲ་སྒྲིག་འབད་བཟོ་གྲྭ་ལས་ཁུངས་ཀྱིས། ད་སང་ཕོད་ཀྱི་ཞལ་འཛོམས་ཅིག་ཨ་ནི་སྦེ་རྐྱབ་ནི། དེ་ནང་ལུ་ཨ་ནི་བཟུམ་མའི་གི་གོ་སྐབས་ཡོད། ཁྱེད་ར་གིས་གྲ་སྒྲིག་འབད། གཙོ་རིམ་གྱི་དབྱེ་ཁག་འདི་བཞི་ཨིན་ཟེར་འབད་ཚརཝ་ད་ལུ་ཁོང་ར་གིས་ང་བཅས་ར་གི་མར་རྫོང་ཁག་བདག་སྐྱོང་རྫོང་བདག་ལས་འགོ་བཙུགས་ཏེ་གིས་དེ་ལས་མར་ལས་མར་རྒེད་འོག་གི་གནས་ཚད་ཚུན་ཚོད་ར་མཉམ་འབྲེལ་འབད། དེ་ལས་ཁོང་ར་སྒེར་དང་ཚོང་པ་ཚུ་གི་ཁ་ཐུག་ལུ་ནཱ་ཁོང་ར་སྒེར་གྱི་ཚོང་དང་བཟོ་གྲྭ་གི་ཏེ་ད་ཚོགས་པ་ཅིག་ཡོད། མཐུན་ཚོགས་ཅིག་ཡོད། དེ་ཚུ་ནང་ལས་བརྒྱུད་དེ་གིས་སྦེ་ཏེ་ཁྱབ་བསྒྲགས་ཚུ་འབད་མ་བཏུབ་བཏུབ་སྦེ་འབད་བའི་ངང་ལས་ང་བཅས་ཀྱིས་ཁོང་ལུ་སྦྱོང་བརྡར་ཚུ་ཡོདཔ་ཅིག་གོ་བ་བརྡ་སྤྲོད་ཚུ་འབད་འབདཝ་ད་ལུ་འགོ་ཐོག་ལུ་ཡོདཔ་ཅིག་ལས་འགུལ་70ལྷགཔ་ཅིག་འོངམ་མས། སྤྲོ་བ་ཡོད་མི་ལགས། ཨིན་རུང་ཨ་ནཱ་ལས་དེ་ཅིག་འདི་མང་ཡང་མངམ་མས། ང་བཅས་ཀྱིས་ལག་ལེན་ནི་འཐབ་མི་ཚུགས། ཏེ་ག་ར་ལུ་ཕར་དགོ་པའི་གི་དུས་ཚོད་དང་ང་བཅས་ཀྱི་ནཱ་ལས་ཕར་མཉམ་འབྲེལ་པ་འདི་ཏེ་ད་ཕར་དངོས་སུ་སྦེ་གྲུབ་འབྲས་ཐོན་ཚུགསཔ་སྦེ་ཏེ་བདག་འཛིན་འབད་མི་ཚུགས་ནི་མས་ཟེར་མནོ་སྟེ་གིས་ལྕོགས་གྲུབ་ཡོད་པའི་ནང་ལས་ཡོད་གྲ་སྒྲིག་ཡོད་པའི་ནང་ལས་ཡོདཔ་འདི་གདམ་ཁ་རྐྱབ་ཅི། ཨ་ནི་འབད་ནི་འདི་ཁོང་ཁལ་གཅིག་ཐོན་ཅི། ད་ཁལ་གཅིག་གི་ནང་ལས་ད་ལྟོ་ཨ་ནི་སྦེ་བལྟ་བ་ཅིན་ང་བཅས་ཀྱི་ཤར་ཕྱོགས་རྫོང་ཁག་ལྷོ་ཕྱོགས་རྫོང་ཁག་དབུས་ཕྱོགས་ཏེ་ནཱ་ནུབ་ཕྱོགས་ག་ར་ཏེ་ད་བཅའ་ངོམ་ཡོདཔ་ཅིག་ལེགས་ཤོམ་སྦེ་ཏེ་ག་ར་སླ་བསྲེ་སྦེ་ཚུད་དེ་ཡོད། དེ་ལས་ལས་འགུལ་འབད་བ་ཅིན་ཏེ་ག་ཅི་ག་ཅི་བཟུམ་ཅིག་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ཁོ་ར་གི་ཏེ་ལས་འགུལ་འདི་ཚུ་འཆར་གཞི་བརྩམས་ཏེ་གིས་སྦེ་ཕུལ་ཡོདཔ་ཨིན་ན་ཟེར་མི་ཅིག་ལགས། ད་ལས་འགུལ་གྱི་སྤྱིར་བཏང་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ད་ལ་ལུ་ཅིག་མང་ཤོས་ར་སོ་ནམ་དང་འབྲེལ་བའི་གི་ནང་ལུ་འདུག་ཟེར་ཞུ་ནི་ལགས། སོ་ནམ་དང་འབྲེལ་བའི་གི་ནང་ལུ་འདུག། དེ་ལས་དེ་གི་ཤུལ་ལས་ར་དོ་རུང་དུམ་གྲ་ཅིག་ལས་འགུལ་མང་ཆེ་ཤོས་ཅིག་ང་བཅས་ཀྱི་ཨ་ནི་ལྟ་བཤལ་དང་མགྲོན་སྐྱོང་དེ་ནང་ལས་ང་བཅས་ར་གི་ད་ནཱ་ལུ་ཨ་ནི་ཟ་ཁང་སྦེ་མེན་མ་ཤེས་ན་རུང་ད་ང་བཅས་ར་གི་ཝེལ་ནེསི་སེན་ཊར་ཟེར་སླབ་མས། ག་ཅི་ར་འབད་རུང་ཕར་ད་ཞི་བདེ་དང་གཟུགས་ཁམས་ང་བཅས་ར་ནཱ་གསོ་བ་རིག་པ་ལས་བརྟེན་མི་གི་ཨ་ནི་ཚུ་ནང་འོས་འབབ་ཡོད་མི་འདི་ཚུ་ཏེ་ད་ཁོང་གིས་དེ་ཚུ་གི་ལས་འགུལ་ལས་བཟོ་སྟེ་གིས་སྦེ་འདུག། དེ་ལས་ང་བཅས་ར་གི་ནཱ་ལུ་བརྡ་དོན་དང་བརྡ་དོན་འཕྲུལ་རིག་དང་འབྲེལ་བའི་གི་ཞབས་ཏོག་གི་ནང་ལུ་ཡང་འདུག་ཟེར་ཞུ་ནི། ཨ་ནི་སྦེ་འབད་ནི་འདི་གིས་ད་ཕར་གྱི་གཙོ་རིམ་གྱི་ཐད་ཁར་འབད་རུང་ག་ར་ཡོདཔ་ཅིག་བཅའ་སྒོ་ལེགས་ཤོམ་སྦེ་བདེ་ཏོག་ཏོ་སྦེ་ཁྱབ་སྟེ་ད་ག་ར་ལུ་འདྲ་མཉམ་སྦེ་ཏེ་ད་སྤེལ་ཏེ་གིས་སྦེ་འདུག་ཟེར་ཞུ་ནི། ད་དེ་ང་བཅས་ར་གིས་ད་ལྟ་འགྲོ་ཅིག་འབད་བ་ཅིན་ལགས། དེ་ལས་འགུལ་ང་བཅས་ར་སྦོམ་ཆུང་ལུ་བལྟ་སྟེ་གིས་སྦེ་མཛད་མཛདཔ་ཨིན་ན་ཡང་ད་ང་བཅས་ར་ལས་འགུལ་འདི་དགོཔ་ད་དེ་ཐད་རི་བ་རི་འདུག་ཟེར་མནོ་བ་ཅིན་ད་དེ་ཚུ་ཏེ་གདམ་ཁ་རྐྱབ་ཅིག་ག་ག་དེ་སྦེ་ག་ཟེར་ག་ཟེར་མི་ཅིག། དེའི་ཐད་ཁར་འབད་བ་ཅིན་ད་མ་པ་ཁྱོད་ར་གི་ནཱ་ལུ་མར་ལུ་ཁོང་ར་ལས་འགུལ་གྱི་ཁོང་ར་གི་ རེ་རེ་བཞིན་དུ་སྒེར་པ་ཨིན་རུང་ག་ར་འགོ་འདྲེན་འཐབ་ནི་གི་འབྲེལ་བ་འཐབ་ནི་གི་གོ་སྐབས་ཡང་ཡོད། ཁྱེད་ར་གིས་རེ་རེ་བཞིན་དུ་ལུ་ནང་ན་ལུ་དབྱེ་བ་ཅིག་བལྟ་བ་ཅིན་ཏེ་ད་ཨ་ནཱ་ལས་ར་ཧ་གོ་ཚུགས་ལགས། ང་བཅས་ཀྱིས་ད་སྤྱིར་བཏང་གི་ད་མགྲོན་སྐྱོང་གི་ནང་ལུ་ཨ་ནེམ་ཅིག་འབད་ནི་ཟེར་སོ་ནམ་གྱི་ནང་ལུ་ང་ལས་འགུལ་ཨ་ནེམ་ཅིག་འབད་ནི་ཟེར་ད་གནས་སྐབས་འདི་ཏེ་ད་མནོ་མ་ཚུགས་མི་འདི་ག་ཡང་མིན་ནུག་པ་ལགས། ད་རེས་ནངས་པ་ག་ར་གིས་མནོ་བསམ་ཡང་བཏང་ཚུགས་པས། རེ་བ་ཡང་བསྐྱེད་ཚུགས་པས། ཨིན་རུང་ཐད་ཀར་དུ་ཕར་ངེས་ཏིག་ཏེ་ད་མཐའ་ཐུག་ཁར་ལུ་ག་ཅི་གི་ལས་འགུལ་འདི་འབད་ནི་ཟེར་ག་དེ་སྦེ་འབད་ནི་ཟེར་ཁྱོད་ཀྱིས་མཉམ་འབྲེལ་པ་ག་བཟུམ་ཅིག་བལྟཝ་སྨོ་ཟེར་ཁྱོད་ར་གི་ཁ་ཐུག་ལས་ས་ཆ་གི་ཁ་ཐུག་ལས་གྲ་སྒྲིག་ག་དེ་སྦེ་ཡོད་ཟེར་ཁྱོད་ར་གིས་ཁྱོད་ར་རང་རྐྱང་གི་ཁྱད་རིག་དང་དང་འདོད་སྤྲོ་བ་ཨ་ནི་ཚུ་ཡང་བལྟ་དགོ་པ་ལགས། ཏེ་གནས་སྐབས་ཙམ་ཅིག་ཡོད་པ་མི་བཏུབ་ལགས། ཏེ་ཡུན་བརྟན་སྦེ་རང་གིས་ར་ཏེ་བརྒྱ་ཆ་ལས་བརྒྱ་དེ་ནང་དུས་ཚོད་དང་རང་གི་ཁེ་ཀོ་བཙུགས་ཏེ་གིས་འབད་ཚུགས་མི་གི་ཏེ་ངེས་ཏིག་དོ་རུང་དེ་ནང་ལུ་ང་བཅས་ར་ནི་གནས་སྐབས་འབད་རུང་ད་རང་གི་ཨིན་ན་མེན་ན་ཏེ་ད་ཕྱི་ལས་དཔེ་ལྟ་ལྟཝ་ཙམ་ཅིག་ཨིན་ན་མེན་ན་ཨ་ནི་ཚུ་དབྱེ་བ་ཕྱེ་དགོ་པས་རུང་ཨ་ནི་ཚུ་དབྱེ་བ་ཕྱེ་མི་གི་ཁྱད་ཆོས་དེ་དེ་ར་ཡོད། ཁྱད་རིག་དང་ལྡན་མི་གི་ལམ་ལུགས་དེ་དེ་ར་འདུག་པ་ལགས། ཨ་ནི་ཚུ་ག་ར་ང་བཅས་ཀྱི་ནཱ་བཟོ་གྲྭ་ལས་ཁུངས་ཀྱི་རོགས་ཕྱི་ལས་ཕར་འབདན་ཏེ་ད་ག་ཅི་ར་འབད་རུང་ཆ་བཞག་ཚུགས་པའི་གི་ལམ་ལུགས་འདུག། ཨ་ནི་ཚུ་དཔེ་ལྟ་སྟེ་གིས་སྦེ་ང་བཅས་ཀྱིས་ཨ་ནི་སྦེ་ཏེ་ད་མ་བཏུབ་བཏུབ་སྦེ་ཏེ་ད་རྩ་བདེ་རྩ་བདེ་གིས་ར་གདམ་འཐུ་འབད་ཡི་ཟེར་ཞུ་ནི། ལགས། ད་ད་རིས་ང་བཅས་ར་ཕྱིའི་མ་རྩ་གཞི་བཙུགས་ཞལ་འཛོམས་ནང་ལུ་ད་ང་བཅས་ར་ལས་འགུལ་འབད་བ་ཅིན་ཁལ་གཅིག་དྲུག་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ང་བཅས་ར་ཏེ་ལས་འགུལ་ག་ར་ནང་ལུ་ཏེ་ཁོང་མ་རྩ་གཞི་བཙུགས་འབད་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་མ་རྩ་གཞི་བཙུགས་འབད་ནི་བཟུམ་ཚོགས་མེད་ག་ཟེར་མི་ཅིག་ལགས། བློ་གཏད་ཚུགས་པའི་གི་ཏེ་ང་བཅས་ཀྱི་ཁ་ཐུག་ལས་ལས་འགུལ་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག་ལགས། ཅིག་དེ་ཅིག་ད་ནཱ་མི་རྗེ་གི་ཁ་ཐུག་ལས་ད་འདི་གསུང་ཚུགས་པ་ཅིན་ཟེར་ལགས། ལགས། ད་ད་རེས་ཀྱི་ནང་ལུ་ང་བཅས་ར་གི་ཞལ་འཛོམས་ཏེ་དེ་སྦེ་འགོ་འདྲེན་འཐབ། ད་འདི་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཁོང་ར་གི་འགོ་ཐོག་གི་ཏེ་ད་ལོ་རྒྱུས་སླབ་ཐངས། དེ་ལས་ནཱ་ལྷོདཔ་ཙམ་ཅིག་གིས་ར་ལགས། ད་ཕྱི་ལས་ཁོང་ཡོདཔ་ཅིག་བརྒྱ་ལང་མ་ལང་ཅིག་འོང་ཡི་ལགས། ད་ཁོང་འབྲུག་ལུ་འོང་ནི་ཟེར་སླབ་ད་ལུ་ཨ་ནི་ཐག་བཅདཔ་ད་ལུ་ར་དེ་སྒང་ལས་ར་ཁོང་གིས་ཧ་ལམ་ཅིག་འབྲུག་རྒྱལ་ཁབ་ནང་ལུ་འོས་འབབ་ཨ་ནི་འདུག་ཟེར་གོ་སྐབས་ཨ་ནི་ཡོད་ཟེར། འབྲུག་རྒྱལ་ཁབ་ཟེར་བ་ཅིན་ད་རེས་ནངས་པ་སྤྱིར་བཏང་འཛམ་གླིང་གི་གནས་ཚད་ནང་ལུ་ཚོང་དང་འབྲེལ་བའི་གི་ནང་ལུ་ཏེ་ད་ཐོན་ཤུགས་ག་ཅི་ཐོན་རུང་ར་རྒྱལ་ཁབ་འདི་ནང་ལུ་སྔོ་ལྗང་དང་ལྡན་པའི་ཨིན་ཟེར། རྒྱལ་ཁབ་འདི་ནང་ལུ་གཞུང་སྐྱོང་གི་ལམ་ལུགས་འབད་རུང་གཏན་འཁེལ་ཡོད་ཟེར། མི་གི་ལྕོགས་གྲུབ་འབད་རུང་བསམ་པ་སེམས་བསྐྱེད་འབད་རུང་ལེགས་ཤོམ་ཡོད་ཟེར། དེ་ནང་ལས་འབྲུག་རྒྱལ་ཁབ་འདི་ལས་འགྱོ་བའི་སྒང་ལས་རྒྱ་གར་རྒྱལ་ཁབ་བཟུམ་ཅིག་ཨིན་མས། ནཱ་ལུ་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ར་མི་ཐེར་འབུམ་ཐེར་འབུམ་གྱིས་ཏེ་ད་ཁོང་གི་ཐོན་སྐྱེད་འདི་ཚུ་ནཱ་ལས་བཟོ་བ་ཅིན་བཅོས་མེད་འདུག་ཟེར། ད་མར་ཀེཊ་འདི་ཨིན་མས། ཨ་ནི་ཚུ་འདུག་ཟེར་ག་ར་ཧ་གོ་ཚརཝ་ད་ལུ་ད་ཁོང་ནཱ་འོང་མི་ལགས། ད་ནཱ་འོང་ཚར་བའི་སྒང་ལས་ཁོང་ར་གི་བློ་སླབ་ཐངས་དང་འདོད་བསྐྱེད་ཐངས་བལྟ་བའི་སྒང་ལས་ར་གནམ་མེད་ས་མེད་བློ་བདེ་སྟེ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཁོང་གིས་ག་ཅི་གི་གོ་སྐབས་ཐོབ་མས་ཟེར་བ་ཅིན་ཁོང་ག་ར་ཚོང་རྐྱབ་མི་ལགས། མཇུག་མཐའ་མཇུག་ཁ་ལུ་འདི་རོགས་ཁོང་གིས་ནཱ་ལུ་མ་རྩ་ཐེར་འབུམ་གཅིག་གཞི་བཙུགས་འབད་བ་ཅིན་དེ་གིས་ལོ་ངོ་ལྔ་དྲུག་བཅུ་ཕྲག་ནང་ལུ་ཐེར་འབུམ་བཅུ་ཐམ་ག་དེ་སྦེ་བཟོ་ཚུགས་ག་ཟེར་མནོ་མི་ཙང་ཙ་ཨིན། འདི་ཕྲང་སླབ་དགོ་པ་ཚོང་ཨིན་ལགས་ག་ར། ད་ཁོང་ར་གི་མ་རྩ་འདི་ཡར་དྲག་བཏངམ་ད་ལུ་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་ནང་གི་འབྲུག་གི་མཉམ་འབྲེལ་པ་ཅིག་ཡོད་པ། ཨ་ནི་མཉམ་འབྲེལ་པ་འདི་གིས་རོགས་ཁོང་གི་གནས་སྐབས་རིག་པ་འདི་ནཱ་ལེན། ཁོང་གི་ཐབས་ཤེས་འདི་ནཱ་སྟོན། ཁོང་གི་ད་ལྟོ་གི་མ་རྩ་གཞི་བཙུགས་འདི་ལས་བརྟེན་ཏེ་གིས་ང་བཅས་རའི་རྒྱལ་ཁབ་ནང་ལུ་ལཱ་གཡོག་གི་གོ་སྐབས་སྦེ་ཁྱད་རིག་ཡར་དྲག་བཏང་། ཨ་ནི་ཚུ་འབད་ཞིནམ་ལས་ཏེ་ད་ཡུན་བརྟན་གྱི་ཏེ་ད་དེ་འདི་སྟོན་ནི་ཨིན་མས། ད་རེས་ཀྱི་ནང་ལུ་ལས་འགུལ་ཚུ་འདི་ད་ང་འདི་ཕྲང་ཞུ་དགོ། གཅིག་བ་གཅིག་ད་མ་རྩ་གཞི་བཙུགས་འབད་དགོ་མནོ་སི་སི་སྦེ་ར་ཡོད་ལགས། ད་དེ་ནང་ལུ་མ་རྩ་གཞི་བཙུགས་འབད་དགོ་མནོ་སི་སི་ཡོད་ཟེར་ཞུཝ་ད་ལུ་ཨ་ནི་མ་རྩ་གཞི་བཙུགས་ཀྱི་རྒྱ་ཚད་སྦོམ་ཤོས་ལས་འཁྲིལ་བ་ཅིན་འདི་རྣམ་པ་སྣ་ཚོགས་སྦེ་ཡོད། ལ་ལུ་གནམ་མེད་ས་མེད་ཆེ་བ་བར་མ་ཆུང་བ་སྦེ་ཡོད། ཏེ་ལ་ལུ་ཅིག་འདི་མ་རྩ་ད་ལྟོ་ཕྱི་ལས་ཆུང་བ་སྦེ་གང་མང་དགོ་རུང་རོགས་འདི་ཐད་ཀར་དུ་ནངས་པ་གནངས་ཚེ་ར་གྲུབ་འབྲས་ཐོན་པའི་ལག་ལེན་འཐབ་འགྱོ་འོང་། ཏེ་ཐད་ཀར་སྐབས་འདི་མ་རྩ་ཆུང་ཀུ་ཅིག་མས། དེ་གིས་མཉམ་འབྲེལ་པ་ཐོབ་ཟེར་མནོ་བ་ཅིན་དེ་གིས་མི་ཐོབ། ད་ལྟོ་གནམ་མེད་ས་མེད་མ་རྩ་སྦོམ་དགོ་པས། དེ་ནང་ལུ་འདི་ག་ཐོན་འོང་ག་མ་ཟེར་བ་ཅིན་རོགས་ཨ་ཕི་ཏེ་ལྟ་མ་མཐར་འཁྱོལ་སྦེ་འགྱོ་འོང་ཟེར་ཞུ་ནི། ཨ་ནི་འབད་ནི་འདི་ང་བཅས་རའི་ཁ་ཐུག་ལས་འདི་ཁོང་ནཱ་ལས་འགུལ་ཁལ་གཅིག་གི་དོན་ལས་སྦྱོང་བརྡར་མ་བཏུབ་བཏུབ་ཅིག་གྲ་སྒྲིག་འབད་སྤྱན་འབུལ་ཕུལ་ཚུགསཔ་ཅིག་ར་དེ་འགོ་ཐོག་གི་གྲུབ་འབྲས་ཨིན། ནཱ་ལས་ཕར་ལུ་འདི་ད་དུས་ཚོད་ཀྱི་ཁྱད་པར་ཅིག་ར་ཨིན་ལགས། ཚེས་གྲངས་བཅད་དེ་གིས་ད་ལས་འགུལ་ཨ་ནེམ་ཅིག་གྲུབ་འབྲས་ཐོན་འོང་ཟེར་སླབ་མ་ཤེས་པའི་གི་ནཱ་ལས་ཕར་ཁོང་ལུ་ད་གོ་སྐབས་ཉིནམ་གཅིག་བ་ཉིནམ་གཅིག་མང་སུ་མང་སུ་སྦེ་སྤེལ་འགྱོ་ཡི་ཟེར་ཞུ་ནི་ཨིན་ལགས། ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རིས་ནཱ་ཏེ་མ་རྩ་གཞི་བཙུགས་འབད་འོང་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་ང་བཅས་ར་ནཱ་ལས་འགུལ་འདི་ཚུ་ལུ་བལྟ། དེ་ལས་ཏེ་ང་བཅས་ར་ཚོང་ལཱ་ལུ་བལྟ་སྟེ་གིས་སྦེ་ཝའི་ད་རིས་ང་བཅས་ར་རྒྱལ་ཁབ་ནང་ལུ་ཡང་ད་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་འབད་ཞུ་རུང་ད་དེ་ནང་ལུ་མ་རྩ་གཞི་བཙུགས་འབད་ས་གི་ས་གོ་ཅིག་འདུག་ཟེར་ཚོང་ལམ་ལེགས་ཤོམ་འདུག་ཟེར་ཡིད་ཆེས་བསྐྱེད་མི་འདུག་ག་ཟེར་མི་ཅིག་ལགས། ལགས། དེ་འདི་ད་ཏེ་ཡིད་ཆེས་བསྐྱེད་མི་འདི་དངོས་སུ་སྦེ་ར་ཐོན་ཐོན་ཡི་ཟེར་ཞུ་ནི། ད་ཅི་མ་ཁྱོད་ར་གིས་གཟིགས་གཟིགསཔ་འོང་། ང་བཅས་ཀྱི་འགོ་དང་པ་གི་སྒོ་འབྱེད་ཀྱི་ལས་རིམ་ནང་ལུ་ཁོང་ཕྱིའི་མ་རྩ་ད་ལྟོ་ནཱ་ལུ་ལག་ལེན་འཐབ་སྟེ་ཡོད་མི་ཁོང་མི་ངོམ་གསུམ་གྱིས་རུང་ཁོང་ར་གི་བསམ་འཆར་ཅིག་བཤད་དེས་པ་སྨོ། ཨ་ནི་ཚུ་ཉན་ད་རུང་ད་ཕར་ང་བཅས་ཀྱི་ཧ་ཛེ་གི་ལས་འགུལ་འདི་མའུན་ཊེན་ཧེ་ཛལ་ནཊ་ཨིན་མས། རོགས་ཁོ་གིས་བཤད་ཐངས་བལྟ་བ་ཅིན་ཁོང་ ལོ་15་གི་ཧེ་མ་འོངམ་ད་ལུ་འབྲུག་རྒྱལ་ཁབ་ནང་ལུ་ཕྱི་མ་རྩ་གཞི་བཙུགས་ཟེར་མི་འདི་སྣང་བ་ཡང་གནམ་མེད་ས་མེད་ཅིག་མེད་ཟེར། ཁོང་འོངམ་ད་ལུ་བློ་ཡང་གནམ་མེད་ས་མེད་ཅིག་འདི་ཏོག་ཏོ་ར་མེད་ཟེར། དེ་སྒང་ཝའི་ག་དེ་སྦེ་འགྱོ་འོང་ག་མ་ཟེར། རོགས་རྒྱལ་སྤྱི་གི་ཏེ་ད་མ་དངུལ་མཉམ་འབྲེལ་གྱི་གྲོགས་རམ་ཡོད་རུང་ཁོང་ག་དེ་སྦེ་འགྱོ་འོང་ག་ཏེ་རྟག་པ་བརྟན་པ་མེདཔ་ཅིག་སྦེ་སྡོད། ཨིན་རུང་ད་རེས་ལོ་15་གི་རྒྱབ་ལས་ཁོང་གིས་ཧ་ཛེ་ཤིང་གི་ཏེ་ད་གྲུབ་འབྲས་ཐོན་སྐྱེད་ཚུ་ཐོན་འབདཝ་ད་ལུ་ཕྱིའི་རྒྱལ་ཁབ་ཡུ་རོབ་ཨ་མེ་རི་ཀ་ཨེ་ཤི་ཡ་ག་ཏེ་གུ་ཏེ་བཀྲམ་དོ། ད་ད་རེས་བཀྲམ་མི་ནང་ལས་འབྲུག་རྒྱལ་ཁབ་ཟེརཝ་ད་ལུ་དེ་གི་སྙན་གྲགས་འདི་དེ་གི་བི་རེནཌ་འདི་དེ་ག་ཅི་ར་འབད་རུང་ནཱ་ལུ་སྔོ་ལྗང་དང་ལྡན་པ་ཨིན་ཟེར། ནུས་ཤུགས་འདི་སླར་འབྱུང་ཨིན་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་བརྟེན་པའི་གི་གཞི་རྩ་ཨིན་ཟེར། ག་ཅི་འབད་རུང་ཧིང་སངས་ས་དྭངས་གསལ་སྦེ་ཡོད་ཟེར་ནང་ལས་ཨ་ནི་ཁོང་གི་ཐོན་ཤུགས་འདི་ལུ་ར་ཏེ་ད་གནམ་མེད་ས་མེད་ཀྱི་གཞན་མི་དང་མ་འདྲ་བའི་གི་འོས་འབབ་ཐོན་འགྱོཝ་མས་ཟེར། ད་ཁོ་གིས་ཨ་ནི་སྦེ་བཤད་དེ་སྨོ་ཤིག་ལགས། དེ་བཟུམ་སྦེ་དོ་རུང་ཁོང་ཁག་གཉིས་དེ་ཅིག་སྡོད། གཅིག་འདི་སོ་ནམ་གྱི་ཁ་ཐུག་ལུ་སླབ་མི། ཏེ་ཨ་ནི་ཚུ་ཉན་ལྟཝ་ད་ལུ་ད་ལྟ་བུ་ར་ང་བཅས་ར་གཞུང་གི་ཁ་ཐུག་ལས་སྲིད་བྱུས་ཀྱི་འགྲེལ་བཤད་རྐྱབ་སྡོད་པ་ཅིན་འདི་ཏེ་ད་གནམ་མེད་ས་མེད་སྟབས་བདེཝ་སྦེ་ཚར་གཅིག་བ་ཚར་གཅིག་བདེཝ་སྦེ་ཤེས་འོང་། ཨིན་རུང་རུང་ཁོང་ར་ལས་ཉན་མི་ནང་ལས་ཕྱི་མི་གི་བློ་གཏད་ཡིད་ཆེས་འདི་མ་འདྲཝ་ཅིག་སྦེ་སྐྱེ་ནི་མས་པ་ལགས། དེ་བ་ཁག་ཆེཝ་སྦེ་དོ་རུང་ད་ཁྱེད་ར་གིས་གོ་སྐབས་ལེན་ཏེ་གིས་མར་སྒེར་པ་ཚུ་ལུ་ཏེ་ད་ཨ་ནི་བཟུམ་མའི་འབྲེལ་བ་འཐབ་ད་ད་ལགས། ཁོང་ར་སྒེར་པ་ཚུ་ལས་ཉན་དགོ་ལགས། གཞུང་གིས་ད་ལྟོ་ཚུན་ཚོད་སྲིད་བྱུས་ལམ་ལུགས་བསྒྱུར་བཅོས་འབད་ལེགས་བཅོས་འབད་ཞིནམ་ལས་ད་རེས་ཨ་ནི་བཟུམ་སྦེ་གོ་སྐབས་ཐོབ་ད་ལུ་ཁྱེད་ར་གིས་འདས་པའི་གི་ལོ་ཚུ་དང་ཕྱདཔ་ད་ལུ་ད་རེས་ག་ཅི་བཟུམ་མའི་གི་ཚོར་སྣང་ཅིག་བྱུངམ་མས་ཟེར་བ་ཅིན་ཅིག་འདི་ཨ་ནཱ་ལས་ཧ་གོ་ཚུགས་ཟེར་ལགས། ད་མི་རྗེ་གིས་གསུང་མི་གུ་ང་བཅས་ཀྱིས་ཏེ་ཁོང་དང་གཅིག་ཁར་ལུ་ཏེ་འདི་ཚུ་ག་དེ་སྦེ་ཁོང་གི་ལས་འགུལ་འདི་ཚུ་ག་དེ་སྦེ་གཞི་བཙུགས་འབད་ཡི་ག་ད་རེས་འདི་ཚུ་ག་དེ་སྦེ་མཛད་དོ་ག་ང་བཅས་ཀྱིས་འཕྲོ་མཐུད་དེ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ལས་རིམ་འདི་ཚུ་ཕུལ་འོང་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ཏེ་ཨ་ནི་བཟུམ་མའི་གི་ཏེ་ཕྱི་མ་རྩ་ཞལ་འཛོམས་འདི་ལས་བརྟེན་ཏེ་གིས་སྦེ་ཏེ་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་དཀའ་ངལ་ཡང་ཡོད་ལགས། འདི་ཚུ་ཡང་དེ་ལས་བརྟེན་ཏེ་གིས་སྦེ་ག་དེ་སྦེ་སེལ་ཚུགས་ག་ཏེ་སྤྱིར་བཏང་ཁེ་ཕན་ག་ཅི་ར་འབྱུང་འོང་ག་ཟེར་མི་ཅིག་ལགས། ལགས། ད་དེ་གི་ཐད་ཁར་ལུ་ཡང་གནམ་མེད་ས་མེད་ཀྱི་ཁྱད་པར་བཟོ་ཚུགས་ཟེར་ཞུ་ནི། ད་ལྟོ་གི་གནས་ཚད་ཁར་ལུ་མཇལ་བ་ཅིན་ང་བཅས་ཕྱི་མ་རྩ་གཞི་བཙུགས་ལས་བརྟེན་པའི་གི་འབྲུག་ལུ་ཡོད་པའི་གི་ལས་འགུལ་ཚུ་གིས་ཡོདཔ་ཅིག་འབྲུག་མི་སྟོང་ཕྲག་དྲུག་ལྷགཔ་ཅིག་ལུ་ལཱ་གཡོག་གི་གོ་སྐབས་བྱིན་ཏེ་ཡོད། ད་ལཱ་གཡོག་གི་གོ་སྐབས་ཟེརཝ་ད་ལུ་དེ་ཚུ་ནང་ག་ར་ཁྱད་རིག་དང་ལྡན་པའི་གི་ལཱ་གཡོག་ཨིན་ལགས། ཨོ་ཏེ་ད་མ་དངུལ་གྱི་འོང་འབབ་ལས་འབད་རུང་སྦོམ་སྦེ་ཐོབ་པའི་གི་གོ་སྐབས་ཐོབ་པའི་གི་ཨིན། ད་ནཱ་ལས་ཕར་ལུ་ང་བཅས་ཀྱི་ལས་འགུལ་ཚུ་ལོ་གཅིག་བ་ལོ་གཅིག་ཏེ་ད་བརྒྱ་ཆ་ཡར་ཕར་ག་ཅི་ར་འབད་རུང་གོ་སྐབས་ལེགས་ཤོམ་སྦེ་བཟང་འོང་མི་ནང་ལས་ད་རེས་མར་ང་བཅས་ར་སྤྱིར་བཏང་ལོ་རྒྱུས་ཀྱི་ནང་ལུ་འབད་རུང་སྲིད་བྱུས་ཀྱི་བཤད་པ་རྐྱབ་ད་ལུ་ཡང་དགེ་ལེགས་ཕུག་དྲན་ཤེས་ཁྲོམ་འདི་གིས་ང་བཅས་འབྲུག་རྒྱལ་ཁབ་ལུ་ག་དེ་ཅིག་ཕན་ཐོགས་དོ་ལགས། ཨ་ནི་འབདཝ་ད་ལུ་དང་འདོད་བསྐྱེད་མི་མ་ཧེ་དེམ་ཅིག་འདུག། ཁོང་ནཱ་འོང་མི་ནང་ལས་ང་བཅས་ར་གི་འབྲུག་མི་ཚུ་ཏེ་ད་ད་ལྟོ་བཟུམ་ཅིག་སྦེ་ཕྲང་ཞུ་དགོ། མཐོ་རིམ་སློབ་གྲྭ་མཐར་འཁྱོལ་ལོ་རིམ་11 12ལྟ་བུ་ཅིག་ག་ར་ལུ་དྲི་བ་བཀོད་པ་ཅིན་དང་པ་ར་ཨོསི་ཊྲེ་ལི་ཡ་འགྱོ་ནི། ཕར་མི་ཌལ་ཨིསཊ་ནང་ལས་ཕར་གཞན་ཁར་ལས་ཕར་ཨིན་ལགས། ད་འགྲོས་ཀྱིས་འགྲོས་ཀྱིས་བཏང་སྟེ་ཕྱི་མ་རྩ་ལས་འགུལ་ཚུ་ནཱ་གཞི་བཙུགས་འབད་ནང་ལས་ཁོང་གི་ཐོན་ཤུགས་ཚུ་ག་ར་རྒྱལ་ཁབ་ཡར་རྒྱས་འགྱོ་ས་མི་ནང་ལས་ཕར་བཏང་མི་ནང་ལས་དེ་དང་འཁྲིལ་འཁྲིལ་བའི་གོང་ཚད་ཐོབ། གོང་ཚད་ཐོབ་པའི་ནང་ལས་ནཱ་དེ་ནང་ལུ་ལས་བྱེདཔ་ཚུ་ལུ་ཏེ་ད་ག་ཅི་ར་འབད་རུང་ད་ལྟོ་ཌོ་ལར་ནང་ཐོབ་དོ་བཟུམ་སྦེ་ཏེ་དངུལ་ཕོགས་འདི་ཚུ་ཡང་སྦོམ་སྦེ་བྱིན་ཚུགས། ཨ་ནི་འབད་བའི་ནང་ལས་ཡུན་བརྟན་གྱི་མ་འོངས་ཀྱི་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ཨིན། ང་བཅས་རྒྱལ་ཁབ་ནང་ལུ་ཨ་ནི་བཟུམ་མའི་གི་མ་རྩ་གཞི་བཙུགས་ལས་འགུལ་སྦོམ་ཚུ་འོང་མི་ནང་ལས་འབྲུག་རྒྱལ་ཁབ་ཀྱི་ན་གཞོན་ཚུ་ལུ་འདི་རང་གི་ཁྱད་ཚད་དང་ལྕོགས་གྲུབ་ར་ཡོད་པ་ཅིན་རང་གི་རྒྱལ་ཁབ་སྤངས་ཏེ་ཕྱི་ཁར་འགྱོ་མ་དགོཔ་ཅིག་སྦེ་ནི་ག་ཅི་ར་འབད་རུང་ཏེ་ད་འོས་འབབ་དང་ལྡན་པའི་གི་རེ་བ་དང་འཁྲིལ་བའི་གི་འོང་འབབ་སྦོམ་བཟོ་ཚུགས་པའི་གི་ལཱ་གཡོག་གི་གོ་སྐབས་འདི་འབྲུག་རྒྱལ་ཁབ་ནང་ལུ་ར་ཐོབ་ཚུགསཔ་ཅིག་བཟོ་ནི་ཨིན་ཟེར་མི་འདི་ཏེ་ད་མཐར་ཐུག་གི་དམིགས་གཏད་འདི་འདི་ཨིན་ཟེར་ཞུ་ནི། ལགས་སོ་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རེས་གཞུང་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ང་བཅས་ར་ཕྱི་མ་རྩ་ཏེ་གཞི་བཙུགས་འབད་ནི་གི་ནང་ལུ་སྲིད་བྱུས་ནང་ལུ་ཁས་བླངས་ག་ཅི་འབད་དེ་ཟེར་བ་ཅིན་ད་ཐེར་འབུམ་500་ཏེ་དེ་སྦེ་བཟོ་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ད་རེས་ཨ་ནི་བཟུམ་མའི་གི་ཏེ་ང་བཅས་ར་ཞལ་འཛོམས་འདི་ཚུ་ཚོགས་མི་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ཕན་ཐོགས་ག། དེ་ལས་ད་ལྟོ་ཚུན་ཚོད་ཀྱི་ནང་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རེས་ནཱ་བུ་གི་ཁ་ཐུག་ལས་ཁས་བླངས་འབད་དོ་བཟུམ་ཅིག་སྦེ་ར་ཏེ་ཕྱི་མ་རྩ་གཞི་བཙུགས་ཀྱི་སྲིད་བྱུས་ད་ང་བཅས་ར་ཐེར་འབུམ་500་བཟོ་ནི་ཨིན་མི་གི་ནང་ལུ་གནས་ཚད་ག་དེམ་ཅིག་དེ་ཅིག་ཁར་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། མཇུག་ཅིག་ལགས། ལགས་སོ། ད་ང་བཅས་ར་གི་གཞུང་གི་ཁ་ཐུག་ལས་འབད་རུང་ཨིན་ལགས། གཞུང་གིས་ནི་འགོ་བཙུགསཔ་ཅིག་ད་ཕྱི་མ་རྩ་གཞི་བཙུགས་འདི་ཁག་ཆེ། དེ་ལས་བརྟེན་ཏེ་འབད་གི་ཁེ་ཕན་དཔལ་འབྱོར་ནང་ལུ་སྦོམ་སྦེ་ར་ཡོད་ནི་དེ་གིས་ད་གཞུང་གིས་གཙོ་རིམ་ལས་གཙོ་རིམ་ཅིག་སྦེ་འབད་ནི་ཨིན་ཟེར། ཏེ་ད་དཔལ་འབྱོར་གོང་འཕེལ་གྱི་བཀོད་ཚོགས་ཅིག་གཞི་བཙུགས་སྦེ་མི་རྗེ་བློན་ཆེན་གྱི་དབུ་ཁྲིད་འོག་ལུ་སྦེ་ཨ་ནི་གི་ཏེ་ད་དམིགས་པ་ངོ་མ་འདི་ར་ཕྱི་མ་རྩ་ནཱ་འབྲུག་ལུ་འབག་འོང་ནི་འདི་ཨིན་ལགས། ད་འདས་པའི་གི་ལོ་ཚུ་ནང་བལྟ་བ་ཅིན་མདང་ཇ་ཁམས་ང་བཅས་ར་གི་ཕྱི་མ་རྩ་གཞི་བཙུགས་ཀྱི་ཏེ་ད་སྙན་ཞུ་ཅིག་གསལ་སྟོན་འབད་ཡི། ཨ་ནཱ་ལུ་འབད་བ་ཅིན་ན་ཧིང་གི་2025་གི་ལོ་ནང་ལུ་ར་ཕྱི་མ་རྩ་གཞི་བཙུགས་ཡོདཔ་ཅིག་ཐེར་འབུམ་70་ལྷགཔ་ཅིག་ནཱ་ལྷོད་ཅི་ལགས། ཏེ་2024་གི་ལོ་ནང་འབད་བ་ཅིན་ཐེར་འབུམ་15་དང་ཚག་བདུན་དེ་ཅིག་ལྷོད་ཅི། ཏེ་ད་ག་ར་བསྡོམས་པ་ཅིན་ད་རེས་ཚུན་ཚོད་ང་བཅས་ཀྱི་ནང་ལུ་ཕྱི་མ་རྩ་གཞི་བཙུགས་ཡོདཔ་ཅིག་ཐེར་འབུམ་130་ལྷག་ཙམ་ཅིག་ཡོད་ལགས། ད་ང་བཅས་ཀྱི་དམིགས་གཏད་འདི་ཐེར་འབུམ་500་ཨིན། ད་ཐེར་འབུམ་500་འདི་འགྲུབ་ནི་གི་དོན་ལས་ད་ད་ལྟོ་བཟུམ་མའི་གི་ ཏེ་ད་མ་རྩ་གཞི་བཙུགས་ཀྱི་ཞལ་འཛོམས་རྒྱལ་ཡོངས་ཀྱི་གནས་ཚད་ཁར་ལུ་འགོ་འདྲེན་འཐབ། དེ་ལས་ཕྱི་ལས་ཕར་འབད་རུང་ཚོང་འབྲེལ་གྱི་ཏེ་ད་གསལ་སྟོན་ཚུ་འབད་བ་མ་བཏུབ་བཏུབ་སྦེ་ང་བཅས་ར་གཞུང་གིས་རྒྱ་ལས་ཕར་ཟེར་ནི་མེད། ཕྱི་རྒྱལ་ཁབ་གཞན་ཁ་ལས་ཕར་ཡང་དེ་རེ་ཁམས་ཅིག་ཁར་ཡུ་རོབ་ལས་ཕར་ཡང་མི་རྗེ་བློན་ཆེན་གྱི་དབུ་ཁྲིདཔ་ལུ་ང་བཅས་ཀྱིས་ཏེ་མ་ཧིང་དེ་སྦེ་གི་ཏེ་ད་ལག་རྩ་འགེངས་ཏེ་ར་འབད་དོ། ཨ་ནི་ཚུ་ལས་བརྟེན་ཏེ་གིས་སྦེ་འབད་བ་ཅིན་ང་བཅས་ར་གི་དམིགས་གཏད་འདི་ཏེ་ད་བརྒྱ་ཆ་ལས་100་འགྲུབ་ཚུགསཔ་སྦེ་ར་ཏེ་ད་ལྟོ་རྩ་འདི་འགེངས་དོ་ལགས། དེ་རེ་གི་ཞལ་འཛོམས་འདི་ནང་ལུ་ཡོད་པའི་གི་ལས་འགུལ་ཚུ་གིས་ར་གྲུབ་འབྲས་ཐོན་མཐོང་པ་ཅིན་འདི་ཏེ་ད་དམིགས་གཏད་ལས་ལྷག་པའི་གི་ཏེ་ད་གྲུབ་འབྲས་ནང་ལུ་འབག་འོང་ཚུགསཔ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ཨིན་བེསཊ་བྷུ་ཊཱན་སམ་མིཊ་ཟེར་ཏེ་ང་བཅས་ར་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་ཚོགས་ཡོད་མི་གི་སྐོར་ལས་ཏེ་འདི་ནང་ལུ་ཏེ་ང་བཅས་ར་ཕྱིའི་རྒྱལ་ཁབ་ནང་ལུ་བཞུགས་མི་གི་ཏེ་མི་ངོམ་འདི་ཚུ་གིས་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་མ་རྩ་འདི་ཚུ་གཞི་བཙུགས་འབད་བར་འོང་སྟེ་གིས་སྦེ་ད་འདི་ནང་ལུ་གཙོ་བོ་ད་རིས་ཞལ་འཛོམས་ནང་ལུ་ང་བཅས་ར་འབྲུག་པའི་གི་ཏེ་མི་སེར་འདི་ཚུ་གི་ཁ་ཐུག་ལས་སྦེ་འདི་ནང་ལུ་རང་རང་སོ་སོ་གི་ལས་འགུལ་འདི་ཚུ་ཏེ་ད་རིས་ནཱ་ཞལ་འཛོམས་གནང་ས་ལུ་ཁོང་གི་ཁ་ཐུག་ལས་སྦེ་གསལ་སྟོན་འབད་དེ་གིས་སྦེ་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་ཁོང་གི་ཁ་ཐུག་ལས་ནཱ་མ་བཏུབ་བཏུབ་སྦེ་ཏེ་སྟོནམ་ཨིན་མས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་ཏེ་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་ཀྱི་སྐོར་ལས་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བརྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15་སྐོར་ར་ལས་ཚེས་29་གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསགས་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17641894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་14ལས་18ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་སྦེ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་བདུན་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་འབྲེལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱིས་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲིད་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་120དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15 སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱི་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དཔལ་སྤུངས་ཡིག་ཚང་གིས་གསལ་བསྒྲགས་འབད་མི་ནང་དཔལ་སྤུངས་ཤོག་ཐེངས་གསུམ་པའི་དོན་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་25ནུབ་མོ་ཆུ་ཚོད་12ལུ་སྒོ་བསྡམ་ནི་ཟེར་མས། ད་རེས་ཀྱི་དཔལ་སྤུངས་ཚུ་སྦྱོང་བརྡར་དང་ལམ་སྟོན་ཚུ་ལེགས་ཤོམ་སྦེ་ཐོབ་པའི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་10X བྷུ་ཊཱན་གྱི་དོན་ལུ་བཏང་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་portal.pelspung.bt/apply ནང་ལུ་ནང་གསེས་ཞུ་ཡིག་ཚུ་བཙུགས་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་175765དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བ་ལྷན་ཁག་གིས་འདས་པའི་ལོའི་ནང་ལུ་འཆམ་མ་ཚུགས་པའི་ས་གོ་ཆུ་ཁ་རྫོང་ཁག་དང་ཕུན་ཚོགས་གླིང་ཁྲོམ་སྡེ་བསམ་རྩེ་རྫོང་ཁག་དེ་ལས་ཐིམ་ཕུག་ཁྲོམ་སྡེ་དང་རྩི་རང་རྫོང་ཁག་ཚུ་ནང་ལུ་འབུ་གཉན་མེད་པའི་ནད་གཞི་གི་སྐོར་ལས་ལྟ་ཞིབ་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་25ལས་སྤྱི་ཟླ་3པའི་སྤྱི་ཚེས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། གསོ་བ་ལྷན་ཁག་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་བྷུ་ཊཱན་ཀེར་ཨེཔ་གི་ཐོག་ལས་ནད་གཞི་ཐོ་བཀོད་འབད་དེ་ཐད་ཀར་དུ་ནདཔ་ཚུ་ལུ་ལྟ་ཞིབ་འབད་ཚུགས་པའི་ལམ་ལུགས་ཡང་བཟོ་སྟེ་ཡོད་ཟེར་ཨིན་མས། དེ་སྦེ་ལྟ་ཞིབ་འབད་དགོ་མི་འདི་ཡང་ནད་གཞི་ལ་ལུ་ཅིག་དཔེར་ན་གུ་རམ་ནད་གཞི་ཁྲག་ཤུགས་དོན་ཧིང་དང་འབྲེལ་བའི་ནད་གཞི་ཚུ་གི་རྟགས་མཚན་ག་ནི་ཡང་མ་སྟོན་པར་ནད་གཞི་བཟུང་སྟེ་ཡོདཔ་ལས་དེ་ཚུ་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་དེ་བཀག་ཐབས་འབད་ཚུགས་ཟེར་ཨིན་མས། དེ་འབདཝ་ལས་ལྟ་ཞིབ་ཞབས་ཏོག་འདི་གིས་སྐྱེས་ལོ་18ཡན་ཆད་འབད་མི་དང་ཧེ་མ་ལས་རང་གི་བཟའ་ཚང་ནང་ལུ་ནད་གཞི་ཡོད་མི་དེ་ལས་གཟུགས་ཀྱི་ལྗིད་ཚད་ཚད་གཞི་ལས་བརྒལ་ཡོད་མི་ཚུ་གི་དོན་ལུ་འགོ་འདྲེན་འཐབ་ནི་ཟེར་ཨིན་མས། ག་ར་གིས་ལྟ་ཞིབ་འབད་སའི་ས་གོ་དང་ཡང་ན་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་མི་ཁུངས་ངོ་སྤྲོད་ལག་ཁྱེར་འབག་འོང་སྟེ་སྦེ་གོང་གི་ཚེས་གྲངས་ཁར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4ཚུན་ཞབས་ཏོག་ལེན་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་4པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཏི་རུ་དངུལ་ཀྲམ་100,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I'm Pupke. In our main stories tonight, His Majesty the King grants Tokha to more than 16,000 volunteers, marking the conclusion of the inspiring fifth Shevto program. Health Ministry launches NCD screening in five districts with digital boost. And Bhutan loses opening match of Thailand T20 series to Bahrain. The fifth voluntary Shevto program for Gelephu Mindfulness City, which began on Saturday, concluded today. This edition of the program was especially significant with the participation of His Majesty the Fourth Druk Gyalpo and members of the royal family, together with Their Majesties the King and Gyaltsuen. Throughout the five-day program, Their Majesties and members of the royal family joined over 16,000 volunteers to work at various sites across GMC. In the course of five days, GMC has continued to transform as at the end of every iteration of the volunteer program. Volunteers worked from 8 a.m. to 5 p.m. and often longer, clearing bushes, undergrowth, and invasive plant species from specified areas, clearing from important sites, and planting ornamental trees in park areas. The work plan for the program is in line with the overall GMC master plan, especially that of enriching elephant habitats, so that GMC is a place where wildlife can thrive alongside the city. Yesterday, Their Majesties and members of the royal family joined volunteers to sow grass seeds in a 10.6-acre area near the Gelephu International Airport site and later visited Gelephu Town and Chogo GMC, the first building project initiated by the Gelephu Mindfulness City Authority. mark the conclusion of the program, His Majesty the King granted Tokha to all the volunteers this afternoon. His Majesty thanked the volunteers for their enthusiasm and support to help build GMC and all the teams who helped organize the program for ensuring its success. Tandin Phuntsho, BBS News. The focus of the fifth round of voluntary works for GMC was markedly different. Organizers say the program is evolving from general cleanup efforts into a more targeted, master plan-driven initiative. More than 16,000 volunteers took part, far exceeding the registered number. But beyond the numbers, this round signaled a shift in direction. Unlike earlier phases that centered largely on clearing and preparatory works, this effort was aligned directly with the GMC master plan, focusing specifically on enriching elephant habitats. Beginning from Zombabi village in Chuseigang, volunteers removed invasive plant species while protecting natural fodder for elephants. The governor of Gelephu Mindfulness City, Dasho Doctor Lotay Tshering, said the works reflect a long-term ecological design rather than short-term activity. དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་ནང་ལུ་ཡང་ཏེ་ང་བཅས་ར་གི་རི་དྭགས་ཀྱི་སེམས་ཅན་ཡོད་རིགས་ཡོད་ཚད་ཁོང་ར་ As per the plans of the GMC, we have identified and protected habitats, food sources, and drinking water spots for wildlife. This time, we began by enriching elephant habitats by removing invasive plants, improving waterholes and salt lick areas, and planting fodder along the borders. ད་ལྟོ་མར་ཧེ་མ་ལས་ཡོད་མི་གི་ང་བཅས་ར་གི་གླངམོ་ཆེ་གི་བཟའ་བཏུབ་མི་གི་ཏེ་ད་ཤིང་ལྷ་འདི་ཚུ་དེ་སྦེ་ར་བཞག། In addition to the strategic focus, this round drew record participation. ད་རེས་ཀྱི་དུས་སྟོན་འདི་ད་ཨ་རྟག་གི་མི་འདྲ་ཡ་ལགས། ད་རེས་ Today's event was unique, with nearly the entire royal family, His Holiness the Je Khenpo and other guests present. While only about 10,000 volunteers had registered, over 16,000 turned up. At one point, we were concerned about managing the crowd, but with everyone's support, the event went smoothly. ཏེ་ 16,000ལྷགཔ་ཅིག་འཛོམས་སྦེ་འབདཝ་ད་ཏེ་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི་སྦེ། For the volunteers, the day was more than just work. It became a memorable experience. It was one of the best experiences of my life to have come here, contribute, and meet Their Majesties, the Royal Family, and His Holiness the Je Khenpo. རོ་ཡལ་ཕེ་མི་ལི་འདི་ང་གིས་ I feel like I must have done something good in my past life to get the opportunity to meet our kings and the royal family here in Gelephu. Until today, I had seen them only in books. I'm also happy that I could take part in the voluntary works and contribute. ང་ར་གི་སློབ་གྲྭ་དང་སློབ་དཔོན་གྱི་བཀའ་དྲིན་ལས་ཨིན་ཟེར་ཞུ་ནི་ཨིན། It was a very happy moment for me to have the opportunity to take part in this voluntary work. It became even more precious as we had the chance to see our kings and the royal family here in person. As the day ended, volunteers shared Tokha with music, marking celebratory close. With record turnout and a focus on ecological planning, the fifth round reflects growing public commitment and GMC's vision of balancing development and nature. For Pasang Dorji in Gelephu, Tshering Zam, BBS News. As part of the Health Ministry's effort to combat the rising burden of non-communicable disease, the National Non-Communicable Disease Screening Program began in the capital. Screenings are also being carried out in four other districts and will continue until the second week of March. During the screening, health workers check body mass index, blood sugar, cholesterol, and blood pressure. Non-communicable diseases are often linked to lifestyle factors such as poor diet, lack of physical activity, smoking, and excessive alcohol use. This time, during the screening, health officials are using a new mobile app, Bhutan Care App, where individuals can access their own health information. In the past, the Health Ministry used paper-based forms and Google Excel sheets to record details. This will help us in getting the accurate data, and then it will also help us in patient care, such as following up the patient regularly and referring the patients who require the care to the health facilities. The Bhutan Care App was developed under the Four Bank project, launched in 2023, to strengthen health data systems and accelerate digitalization of Bhutan's healthcare sector. The Four Bank project will contain information about individuals related to health, medical, genetic, and household information. So by integrating the data from the four banks, we would like to encourage the citizens to have access to the data, not just from IPPIS, which is a medical bank, but also the screening data, so that they have a comprehensive view of the whole, you know, healthcare journey at an individual level. So with this, we hope to bring the behavioral change. Could also use the same app for promotional activities in terms of controlling the NCD diseases in the country. When it comes to the Bhutan Care App, this is the entry point for receiving the necessary information from the Bhutanese citizens concerning the health conditions. By compiling those health informations, of course, the government can utilize that big data into the new, for example, the new medicine developments or new developments of applications. And on the other hand, through that kind of apps, Bhutan government also provides necessary information to the citizens of the necessary health management of the each individuals. With non-communicable diseases on the rise, health officials say early detection and timely intervention through such health screening remain crucial. This is Devika Pradhan for BBS News. To know more about the program, our reporter Devika Pradhan caught up with the Department of Public Health's program officer, Tsewang Lhaden. Once individuals are identified as at the risk of NCDs through this screening, so what steps are taken to ensure that there are treatment, follow-ups, and also lifestyle counseling? Following the NCD screening, if the individual is found to have high risk for the NCDs, they are being followed up by the healthcare workers within next week, 1 week. And this time we also have this, we are using Bhutan Care mobile app to screen for NCDs. So this app has the advantage of sending the SMS alert to the people who are in high risk category, and then they will be followed up by the health worker, and they'll be placed on the treatment. They'll have to go to the hospital. They will be referred to the health facilities from the screening stations, and then after that their blood pressure or blood sugar will be rechecked, and then if they are confirmed to have any of these conditions, they will be placed on the treatment and followed through registering them on the EPS system. Having said that, NCDs are also becoming a growing concern for the nation. So how do you think that screening programs like this is going to contribute to reducing the expenses incurred by the government, and as well as in terms of early detection? This NCD screening may seem as simple as taking the blood pressure and checking for the height and weight, but this detecting blood pressure, hypertension and diabetes early will prevent from the severe complications such as a stroke, kidney failure and heart diseases, which are very expensive for the treatment and which requires long-term hospital stays, which also adds a burden, financial and social burden to individuals and the government. This screening was only rolled out in five districts this year la. So why was it just rolled out in five districts and not all the districts in the country? Last year we conducted nationwide screening, including all the districts and dzongkhags and every nook and corner of the country. So we were able to achieve over, like, over 75, 77% population. So Now this year we have identified, we are going into the targeted intervention. So this year we have identified five areas with a low coverage, like, which are less than 75%. That we are going with the Phuentsholing and Thimphu Thromde, Chhukha, Samtse and Tsirang Dzongkhag, because last year their coverage was lower than 75%, so we had to repeat this year for the screening. The screening is also done quite differently this year, yes, because Ministry of Health is making use of an app for the screening. But how will the Health Ministry ensure that people in rural areas and those who are not digitally literate can also benefit from this app and the screening la? This digital mobile application is in English, and it's true that it can benefit for the people who can read and write, but it's not that it will not benefit people who are illiterate, because the mobile app is used by the health workers, so they'll have all the questions in the data will be entered by the health workers. However, there is also some options for the citizen front. So for this, there's some limitation for this for now, but we are looking forward for the next phase of development, where the people who, the illiterate, can have access and utilize the services. But for now, we have this limitation. But however, our health workers are there in the field. They provide lifestyle counselings, and they also provide referral advices on the spot during the screening period. And there is also this possibility of people going to the nearest healthcare center and asking the doctor there. Yes. We are also asking people that if they cannot read English, or they can, because we have this option to register their phone number. So we are asking people to register the phone number of their relatives or their village health workers or the somebody they know who can read and write, so that when they receive the SMS alerts, so that the other people can support them to, like, recognize what is the message about and when to go to the hospitals, health facilities. Recently, many patients with minor illnesses have been visiting the National Referral Hospital, leading to overcrowding and long waiting hours. Although six Thromde health centers in Thimphu are operational, many people are not using these facilities. The National Referral Hospital is now urging the public to visit the centers first for minor ailments. Rinchen Wangmo and Karma Yangzom, both from Pabisa, are here at the Semtokha Thromde Health Center. Rinchen is seeking treatment for a stomachache, while Karma has come with a headache and to bring her child for routine weighing. For them, the decision was simple. The National Referral Hospital is far from their home and securing an appointment there can be difficult. At times, they say tokens run out early in the day. Here at the health center, the process is quicker and more convenient. First time ནང་འདི་ཧ་ར་མ་གོ་ལགས། ཨིན་སུམ་ཡེ་སི་འདི། I heard about this center from my friend. As it is near my home, it is convenient for me to visit here. If you go to the National Referral Hospital, sometimes there is shortage of tokens, but here we get the services promptly. ནཱ་ལུ་འོངམ་ད་ཅིག་ཊོ་ཀན་ཡང་བཏོན་མི་དགོ་པས། ག་ནི་ཡང་འབད་མི་དགོ་པས་ལགས། འདི་ཨ་ལུ་ཆ་ཅིག་ཁར་ནཱ་སྐྱེལ་ཟེར་འོང་པ་ལགས། I bring my child here for routine weighing. As my home is nearby and considering the convenience of the center, I come here. ང་བཅས་འགྱོ་མི་ཚུགས་པ་ལགས། ད་འབད་ནི་ནཱ་འོང་ནཱ་ལས་ཅེཀ་རྐྱབ། Semtokha has one of the six Thromde health centers in Thimphu. The others are located in Pebina, Debsi, Changjiji, Motithang and Dechencholing. A doctor each is stationed at all centers except Debsi and Changjiji. The centers provide OPD consultations, X-rays, maternal and child health care, immunization, and medication refills. Despite these services, many residents remain unaware of the facilities or continue to prefer the National Referral Hospital. As a result, the hospital faces heavy patient loads, with some people waiting for hours and at times even days for consultation. Others, however, are gradually discovering the benefits of visiting the health centers. I stay at the main town area, but my grandparents stay near the RTC. It's been a while since my grandmother fell sick. When I suggested to visit the hospital, they told me there's a center here. That's why we came here. I haven't been here before. I get medicines from here. Today I came to get some sleeping tablets for my insomnia. Through these centers, the government aims to ease overcrowding at the National Referral Hospital, reduce long waiting times, and ensure the hospital focuses on specialized treatment and referral cases. Kezang Chopel for BBS News. In sports, Bhutan's senior men's cricket team lost to Bahrain by four wickets in the Thailand Open Men's T20 series today. After winning the toss and choosing to bat first, Bhutan were bowled out for 91 runs in 16.5 overs. In reply, Bahrain chased down the target, scoring 95 for the loss of six wickets in 17.4 overs. Bahrain is currently ranked 29th in the ICC Men's T20 team rankings, while Bhutan is placed at 77th. Bhutan will next face host Thailand tomorrow, followed by Japan on Friday. Earlier today, Japan secured a 37-run victory over host Thailand. The tournament will conclude on Saturday. A recap of the main stories. His Majesty the King grants Tokha to more than 16,000 volunteers, marking the conclusion of the inspiring fifth Zhabtog program. Health Ministry launches NCD screening in five districts with digital boost. And Bhutan loses opening match of Thailand T20 series to Bahrain. In the weather forecast, mostly cloudy weather with light rain is expected over the country and light snowfall over high altitude areas and passes during the next three days. Wind gusts are also likely over isolated places of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is five days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Ministry of Health will conduct a non-communicable disease NCD screening program from 25th February to 15th March 2026 in five priority areas: Chhukha District, Phuentsholing Thromde, Samtse District, Thimphu Thromde and Tsirang District. These locations were selected to improve screening coverage based on previous years' gaps. With support from the Four Banks Project and in collaboration with the GovTech Agency, the ministry has introduced the Bhutan Care app to strengthen referral management, ensure accurate patient records, and enable timely follow-up. Why screening is important? NCDs such as diabetes, hypertension, and cardiovascular diseases often develop without early symptoms. Screening helps detect these conditions early, allowing timely treatment and preventing serious complications like stroke, heart disease, kidney failure, and blindness. Screening details: dates 25th February to 15th March 2026. Time 9 a.m. to 4 p.m. Venue: nearest health center or designated screening camp. Contact your district public health officials or local health workers for specific locations and schedules. Requirements and follow-up: bring your CID card for registration. If further tests are needed, visit the nearest hospital for confirmation and additional care. The R&R Jobs Project under the Ministry of Agriculture and Livestock invites the bids from eligible bidders for the framework contract for procurement of animal recording instruments or devices. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 3:30 p.m. For further information, please call 17795736 during office hours. The regional offices of Industry, Commerce and Employment in Phuentsholing and Samdrup Jongkhar announced the conduct of the Regional Job Fair 2026, a vital platform that connects talents to the labor market. The Regional Job Fair 2026 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the Regional Job Fair 2026 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, get information on the tertiary education pathways, interact with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Phuentsholing Higher Secondary School Ground. Date: 28th February 2026. Time: 9 a.m. till 5 p.m. For further information, please call 77439229 or 17267215 or 17387290 or 17388811 or email at phuentsholing@moice.gov.bt. The R&R Jobs Project under the Ministry of Agriculture and Livestock invites bids from eligible bidders for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings at Jashiphu, Trashiyangtse. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. Wellsung Cohort 3 applications close midnight, 25th February. Bhutan's transformation needs builders. Wellsung Cohort 3 is now open, and this intake is different. It is structured into five focused mini cohorts, each designed to train and deploy young Bhutanese directly into real sector environments aligned with Gelephu Mindfulness City and 10X Bhutan. Cohort 3 includes sustained pathway mini cohorts, sector-aligned training linked to institutional partners with structured pathways toward long-term roles, built pathway mini cohorts, advanced technical training, forming the human capital bank for Wellsung's innovation lab and national scale projects. Each mini cohort is intensive, mission-driven, and designed to prepare you to work on real national priorities, from technology and infrastructure to governance and systems design. Applications close midnight, 25th February. Apply now at portal.wellsung.bt/apply. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Shartse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program, and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue, That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoilt natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best ཕྱག་མཇལ or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 5 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Ministry of Health will conduct a non-communicable disease NCD screening program from 25th February to 15th March 2026 in five priority areas: Chhukha District, Phuentsholing Thromde, Samtse District, Thimphu Thromde and Tsirang District. These locations were selected to improve screening coverage based on previous years' gaps. With support from the Four Banks Project and in collaboration with the GovTech Agency, the ministry has introduced the Bhutan Care app to strengthen referral management, ensure accurate patient records, and enable timely follow-up. Why screening is important? NCDs such as diabetes, hypertension, and cardiovascular diseases often develop without early symptoms. Screening helps detect these conditions early, allowing timely treatment and preventing serious complications like stroke, heart disease, kidney failure, and blindness. Screening details: dates 25th February to 15th March 2026. Time 9 a.m. to 4 p.m. Venue: nearest health center or designated screening camp. Contact your district public health officials or local health workers for specific locations and schedules. Requirements and follow-up: bring your CID card for registration. If further tests are needed, visit the nearest hospital for confirmation and additional care. The R&R Jobs Project under the Ministry of Agriculture and Livestock invites the bids from eligible bidders for the framework contract for procurement of animal recording instruments or devices. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 3:30 p.m. For further information, please call 17795736 during office hours. The regional offices of Industry, Commerce and Employment in Phuentsholing and Samdrup Jongkhar announced the conduct of the Regional Job Fair 2026, a vital platform that connects talents to the labor market. The Regional Job Fair 2026 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the Regional Job Fair 2026 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, get information on the tertiary education pathways, interact with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Phuentsholing Higher Secondary School Ground, date 28th February 2026, time 9 a.m. till 5 p.m. For further information, please call 77439229 or 17267215 or 17387290 or 17388811 or email at phuentsholing@moice.gov.bt. The R&R Jobs Project under the Ministry of Agriculture and Livestock invites bids from eligible bidders for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings at Jashiphu, Trashiyangtse. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. Wellsung Cohort 3 applications close midnight, 25th February. Bhutan's transformation needs builders. Wellsung Cohort 3 is now open, and this intake is different. It is structured into five focused mini cohorts, each designed to train and deploy young Bhutanese directly into real sector environments aligned with Gelephu Mindfulness City and 10X Bhutan. Cohort 3 includes sustained pathway mini cohorts, sector-aligned training linked to institutional partners with structured pathways toward long-term roles, built pathway mini cohorts, advanced technical training, forming the human capital bank for Wellsung's innovation lab and national scale projects. Each mini cohort is intensive, mission-driven, and designed to prepare you to work on real national priorities, from technology and infrastructure to governance and systems design. Applications close midnight, 25th February. Apply now at portal.wellsung.bt/apply. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Shepsa College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program, and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, this is the English news segment of the BBS. I'm Pupke. In our main stories tonight, His Majesty the King grants Tokha to more than 16,000 volunteers, marking the conclusion of the inspiring fifth Shevto program. Health Ministry launches NCD screening in five districts with digital boost. And Bhutan loses opening match of Thailand T20 series to Bahrain. The fifth voluntary Shevto program for Gelephu Mindfulness City, which began on Saturday, concluded today. This edition of the program was especially significant with the participation of His Majesty the Fourth Druk Gyalpo and members of the royal family, together with Their Majesties the King and Gyaltsuen. Throughout the five-day program, Their Majesties and members of the royal family joined over 16,000 volunteers to work at various sites across GMC. In the course of five days, GMC has continued to transform as at the end of every iteration of the volunteer program. Volunteers worked from 8 a.m. to 5 p.m. and often longer, clearing bushes, undergrowth and invasive plant species from specified areas, clearing from important sites and planting ornamental trees in park areas. The work plan for the program is in line with the overall GMC master plan, especially that of enriching elephant habitats, so that GMC is a place where wildlife can thrive alongside the city. Yesterday, Their Majesties and members of the royal family joined volunteers to sow grass seeds in a 10.6-acre area near the Gelephu International Airport site and later visited Gelephu Town and Chogo GMC, the first building project initiated by the Gelephu Mindfulness City Authority. To mark the conclusion of the program, His Majesty the King granted Tokha to all the volunteers this afternoon. His Majesty thanked the volunteers for their enthusiasm and support to help build GMC and all the teams who helped organize the program for ensuring its success. Tandin Phuntsho, BBS News. The focus of the fifth round of voluntary works for GMC was markedly different. Organizers say the program is evolving from general cleanup efforts into a more targeted, master plan-driven initiative. More than 16,000 volunteers took part, far exceeding the registered number. But beyond the numbers, this round signaled a shift in direction. Unlike earlier phases that centered largely on clearing and preparatory works, this effort was aligned directly with the GMC master plan, focusing specifically on enriching elephant habitats. Beginning from Zombabi village in Chuseigang, volunteers removed invasive plant species while protecting natural fodder for elephants. The governor of Gelephu Mindfulness City, Dasho Doctor Lotay Tshering, said the works reflect a long-term ecological design rather than short-term activity. དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་ནང་ལུ་ཡང་ཏེ་ང་བཅས་ར་གི་རི་དྭགས་ཀྱི་སེམས་ཅན་ཡོད་རིགས་ཡོད་ཚད་ཁོང་ར་ As per the plans of the GMC, we have identified and protected habitats, food sources, and drinking water spots for wildlife. This time, we began by enriching elephant habitats by removing invasive plants, improving waterholes and salt lick areas, and planting fodder along the borders. ད་ལྟོ་མར་ཧེ་མ་ལས་ཡོད་མི་གི་ང་བཅས་ར་གི་གླངམོ་ཆེ་གི་བཟའ་བཏུབ་མི་གི་ཏེ་ད་ཤིང་ལྷ་འདི་ཚུ་དེ་སྦེ་ར་བཞག། In addition to the strategic focus, this round drew record participation. ད་རེས་ཀྱི་དུས་སྟོན་འདི་ད་ཨ་རྟག་གི་མི་འདྲ་ཡ་ལགས། ད་རེས་ Today's event was unique, with nearly the entire royal family, His Holiness the Je Khenpo and other guests present. While only about 10,000 volunteers had registered, over 16,000 turned up. At one point, we were concerned about managing the crowd, but with everyone's support, the event went smoothly. ཏེ་ 16,000ལྷགཔ་ཅིག་འཛོམས་སྦེ་འབདཝ་ད་ཏེ་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི་སྦེ། For the volunteers, the day was more than just work. It became a memorable experience. It was one of the best experiences of my life to have come here, contribute, and meet Their Majesties, the Royal Family, and His Holiness the Je Khenpo. Royal Family འདི་ང་གིས་ I feel like I must have done something good in my past life to get the opportunity to meet our kings and the royal family here in Gelephu. Until today, I had seen them only in books. I'm also happy that I could take part in the voluntary works and contribute. ང་ར་གི་སློབ་གྲྭ་དང་སློབ་དཔོན་གྱི་བཀའ་དྲིན་ལས་ཨིན་ཟེར་ཞུ་ནི་ཨིན། It was a very happy moment for me to have the opportunity to take part in this voluntary work. It became even more precious as we had the chance to see our kings and the royal family here in person. As the day ended, volunteers shared Tokha with music, marking celebratory close. With record turnout and a focus on ecological planning, the fifth round reflects growing public commitment and GMC's vision of balancing development and nature. For Pasang Dorji in Gelephu, Tshering Zam, BBS News. As part of the Health Ministry's effort to combat the rising burden of non-communicable disease, the National Non-Communicable Disease Screening Program began in the capital. Screenings are also being carried out in four other districts and will continue until the second week of March. During the screening, health workers check body mass index, blood sugar, cholesterol, and blood pressure. Non-communicable diseases are often linked to lifestyle factors such as poor diet, lack of physical activity, smoking, and excessive alcohol use. This time, during the screening, health officials are using a new mobile app, Bhutan Care App, where individuals can access their own health information. In the past, the health ministry used paper-based forms and Google Excel sheets to record details. This will help us in getting the accurate data, and then it will also help us in patient care, such as following up the patient regularly and referring the patients who require the care to the health facilities. The Bhutan Care App was developed under the Four Bank project, launched in 2023, to strengthen health data systems and accelerate digitalization of Bhutan's healthcare sector. The Four Bank project will contain information about individuals related to health, medical, genetic, and household information. By integrating the data from the four banks, we would like to encourage the citizens to have access to the data, not just from IPPIS, which is a medical bank, but also the screening data, so that they have a comprehensive view of the whole, you know, healthcare journey at an individual level. So with this, we hope to bring the behavioral change. Could also use the same app for promotional activities in terms of controlling the NCD diseases in the country. When it comes to the Bhutan Care App, this is the entry point for receiving the necessary information from the Bhutanese citizens concerning the health conditions. By compiling those health informations, of course, the government can utilize that big data into the new, for example, the new medicine developments or new developments of applications. And on the other hand, through that kind of apps, Bhutan government also provides the necessary information to the citizens of the necessary health management of the each individuals. With non-communicable diseases on the rise, health officials say early detection and timely intervention through such health screening remain crucial. This is Devika Pradhan for BBS News. To know more about the program, our reporter Devika Pradhan caught up with the Department of Public Health's program officer, Tsewang Lhaden. Once individuals are identified as at the risk of NCDs through this screening, so what steps are taken to ensure that there are treatment, follow-ups, and also lifestyle counseling? Following the NCD screening, if the individual is found to have high risk for the NCDs, they are being followed up by the healthcare workers within next week, 1 week. And this time we also have this, we are using Bhutan Care mobile app to screen for the NCDs. So this app has the advantage of sending the SMS alert to the people who are in high risk category, and then they will be followed up by the health worker, and they'll be placed on the treatment. They'll have to go to the hospital. They will be referred to the health facilities from the screening stations, and then after that their blood pressure or blood sugar will be rechecked, and then if they are confirmed to have any of these conditions, they will be placed on the treatment and followed through registering them on the IPPIS system. Having said that, NCDs are also becoming a growing concern for the nation. So how do you think that screening programs like this is going to contribute to reducing the expenses incurred by the government, and as well as in terms of early detection? This NCD screening may seem as simple as taking the blood pressure and checking for the height and weight, but this detecting blood pressure, hypertension and diabetes early will prevent from the severe complications such as a stroke, kidney failure and heart diseases, which are very expensive for the treatment and which requires long-term hospital stays, which also adds a burden, financial and social burden to individuals and the government. This screening was only rolled out in five districts this year la. So why was it just rolled out in five districts and not all the districts in the country? Last year we conducted nationwide screening, including all the districts and dzongkhags and every nook and corner of the country. So we were able to achieve over like over 75, 77% population. So now this year we have identified, we are going into the targeted intervention. So this year we have identified five areas with a low coverage, like, which are less than 75%. That we are going with the Phuentsholing and Thimphu Thromde, Chhukha, Samtse and Tsirang Dzongkhag, because last year their coverage was lower than 75%, so we had to repeat this year for the screening. The screening is also done quite differently this year. Yes. Because Ministry of Health is making use of an app for the screening. But how will the Health Ministry ensure that people in rural areas and those who are not digitally literate can also benefit from this app and the screening la? This digital mobile application is in English, and it's true that it can benefit for the people who can read and write, but it's not that it will not benefit people who are illiterate, because the mobile app is used by the health workers, so they'll have all the questions in the data will be entered by the health workers. However, there is also some options for the citizen front. So for this, there's some limitation for this for now, but we are looking forward for the next phase of development, where the people who, the illiterate, can have access and utilize the services. But for now, we have this limitation. But however, our health workers are there in the field. They provide lifestyle counselings, and they also provide referral advices on the spot during the screening period. And there is also this possibility of people going to the nearest healthcare center and asking the doctor there. Yes. We are also asking people that if they cannot read English, or they can, because we have this option to register their phone number. So we are asking people to register the phone number of their relatives or their village health workers or the somebody they know who can read and write, so that when they receive the SMS alerts, so that the other people can support them to, like, recognize what is the message about and when to go to the hospitals, health facilities. Recently, many patients with minor illnesses have been visiting the National Referral Hospital, leading to overcrowding and long waiting hours. Although six Thromde health centers in Thimphu are operational, many people are not using these facilities. The National Referral Hospital is now urging the public to visit the centers first for minor ailments. Rinchen Wangmo and Karma Yangzom, both from Pabisa, are here at the Semtokha Thromde Health Center. Rinchen is seeking treatment for a stomachache, while Karma has come with a headache and to bring her child for routine weighing. For them, the decision was simple. The National Referral Hospital is far from their home and securing an appointment there can be difficult. At times, they say tokens run out early in the day. Here at the health center, the process is quicker and more convenient. First time ལ་དེ་ཧ་ར་མ་གོ་ལ་ལན་སུམ་ཡེ་སི་དེ། I heard about this center from my friend. As it is near my home, it is convenient for me to visit here. If you go to the National Referral Hospital, sometimes there is shortage of tokens, but here we get the services promptly. ན་ལོམ་ད་ཅི་ཏོ་ཀ་ཉ་ཏོ་མི་གོ་བེ་ཀ་ཉ་བེ་མི་གོ་བེ་ལ། དེ་ཨ་ལུ་ཆེ་ཆེ་ཀ་བར་ན་ཀེ་ཟེ་བོང་བ་ལ། I bring my child here for routine weighing. As my home is nearby and considering the convenience of the center, I come here. ང་ཅི་ཇོ་མི་སུ་བ་ལ། ད་མི་དེ་ནང་ན་རེ་ཅེག་ཅབ། Semtokha has one of the six Thromde health centers in Thimphu. The others are located in Pebina, Depsi, Changjiji, Motithang and Dechencholing. A doctor each is stationed at all centers except Depsi and Changjiji. The centers provide OPD consultations, X-rays, maternal and child health care, immunization, and medication refills. Despite these services, many residents remain unaware of the facilities or continue to prefer the National Referral Hospital. As a result, The hospital faces heavy patient loads, with some people waiting for hours and at times even days for consultation. Others, however, are gradually discovering the benefits of visiting the health centers. I stay at the main town area, but my grandparents stay near the RTC. It's been a while since my grandmother fell sick. When I suggested to visit the hospital, they told me there's a center here. That's why we came here. I haven't been here before. I get medicines from here. Today I came to get some sleeping tablets for my insomnia. Through these centers, the government aims to ease overcrowding at the National Referral Hospital, reduce long waiting times, and ensure the hospital focuses on specialized treatment and referral cases. Kezang Chopel for BBS News. In sports, Bhutan's senior men's cricket team lost to Bahrain by four wickets in the Thailand Open Men's T20 series today. After winning the toss and choosing to bat first, Bhutan were bowled out for 91 runs in 16.5 overs. In reply, Bahrain chased down the target, scoring 95 for the loss of six wickets in 17.4 overs. Bahrain is currently ranked 29th in the ICC Men's T20 team rankings, while Bhutan is placed at 77th. Bhutan will next face host Thailand tomorrow, followed by Japan on Friday. Earlier today, Japan secured a 37-run victory over host Thailand. The tournament will conclude on Saturday. A recap of the main stories. His Majesty the King grants Tokha to more than 16,000 volunteers, marking the conclusion of the inspiring fifth Zhabtog program. Health Ministry launches NCD screening in five districts with digital boost. And Bhutan loses opening match of Thailand T20 series to Bahrain. In the weather forecast, mostly cloudy weather with light rain is expected over the country and light snowfall over high altitude areas and passes during the next three days. Wind gusts are also likely over isolated places of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is five days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Ministry of Health will conduct a non-communicable disease NCD screening program from 25th February to 15th March 2026 in five priority areas: Chukha District, Phuentsholing Thromde, Samtse District, Thimphu Thromde and Tsirang District. These locations were selected to improve screening coverage based on previous years' gaps. With support from the Four Banks Project and in collaboration with the GovTech Agency, the ministry has introduced the Bhutan Care app to strengthen referral management, ensure accurate patient records, and enable timely follow-up. Why screening is important? NCDs such as diabetes, hypertension, and cardiovascular diseases often develop without early symptoms. Screening helps detect these conditions early, allowing timely treatment and preventing serious complications like stroke, heart disease, kidney failure, and blindness. Screening details. Dates: 25th February to 15th March 2026. Time: 9 a.m. to 4 p.m. Venue: nearest health center or designated screening camp. Contact your district public health officials or local health workers for specific locations and schedules. Requirements and follow-up. Bring your CID card for registration. If further tests are needed, visit the nearest hospital for confirmation and additional care. The R&R Jobs Project under the Ministry of Agriculture and Livestock invites the bids from eligible bidders for the framework contract for procurement of animal recording instruments or devices. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 3:30 p.m. For further information, please call 17795736 during office hours. The regional offices of Industry, Commerce and Employment in Phuentsholing and Samdrup Jongkhar announced the conduct of the Regional Job Fair 2026, a vital platform that connects talents to the labor market. The Regional Job Fair 2026 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the Regional Job Fair 2026 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, get information on the tertiary education pathways, interact with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Phuentsholing Higher Secondary School Ground. Date: 28th February 2026. Time: 9 a.m. till 5 p.m. For further information, please call 77439229 or 17267215 or 17387290 or 17388811 or email at phuentsholing@moice.gov.bt. The R&R Jobs Project under the Ministry of Agriculture and Livestock invites bids from eligible bidders for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings at Jashiphu, Trashiyangtse. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. Pelsung Cohort 3 applications close midnight, 25th February. Bhutan's transformation needs builders. Pelsung Cohort 3 is now open, and this intake is different. It is structured into five focused mini cohorts, each designed to train and deploy young Bhutanese directly into real sector environments aligned with Gelephu Mindfulness City and 10X Bhutan. Cohort 3 includes sustained pathway mini cohorts, sector-aligned training linked to institutional partners with structured pathways toward long-term roles, built pathway mini cohorts, advanced technical training, forming the human capital bank for Pelsung's innovation lab and national scale projects. Each mini cohort is intensive, mission-driven, and designed to prepare you to work on real national priorities, from technology and infrastructure to governance and systems design. Applications close midnight, 25th February. Apply now at portal.pelsung.bt/apply. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་འདི་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Ume Lam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises. With due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best ཕྱག་མཇལ or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 5 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Ministry of Health will conduct a non-communicable disease NCD screening program from 25th February to 15th March 2026 in five priority areas: Chhukha District, Phuentsholing Thromde, Samtse District, Thimphu Thromde and Tsirang District. These locations were selected to improve screening coverage based on previous years' gaps. With support from the Four Banks Project and in collaboration with the GovTech Agency, the ministry has introduced the Bhutan Care app to strengthen referral management, ensure accurate patient records, and enable timely follow-up. Why screening is important? NCDs such as diabetes, hypertension, and cardiovascular diseases often develop without early symptoms. Screening helps detect these conditions early, allowing timely treatment and preventing serious complications like stroke, heart disease, kidney failure, and blindness. Screening details. Dates: 25th February to 15th March 2026. Time: 9 a.m. to 4 p.m. Venue: nearest health center or designated screening camp. Contact your district public health officials or local health workers for specific locations and schedules. Requirements and follow-up. Bring your CID card for registration. If further tests are needed, visit the nearest hospital for confirmation and additional care. The R&R Jobs Project under the Ministry of Agriculture and Livestock invites the bids from eligible bidders for the framework contract for procurement of animal recording instruments or devices. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 3:30 p.m. For further information, please call 17795736 during office hours. The regional offices of Industry, Commerce and Employment in Phuentsholing and Samdrup Jongkhar announced the conduct of the Regional Job Fair 2026, a vital platform that connects talents to the labor market. The Regional Job Fair 2026 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the Regional Job Fair 2026 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, get information on the tertiary education pathways, interact with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Phuentsholing Higher Secondary School Ground, date 28th February 2026, time 9 a.m. till 5 p.m. For further information, please call 77439229 or 17267215 or 17387290 or 17388811 or email at phuentsholing@moice.gov.bt. The R&R Jobs Project under the Ministry of Agriculture and Livestock invites bids from eligible bidders for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings at Jashiphu, Trashiyangtse. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. Pelsung Cohort 3 applications close midnight, 25th February. Bhutan's transformation needs builders. Pelsung Cohort 3 is now open, and this intake is different. It is structured into five focused mini cohorts, each designed to train and deploy young Bhutanese directly into real sector environments aligned with Gelephu Mindfulness City and 10X Bhutan. Cohort 3 includes sustained pathway mini cohorts, sector-aligned training linked to institutional partners with structured pathways toward long-term roles, built pathway mini cohorts, advanced technical training, forming the human capital bank for Pelsung's innovation lab and national scale projects. Each mini cohort is intensive, mission-driven, and designed to prepare you to work on real national priorities, from technology and infrastructure to governance and systems design. Applications close midnight, 25th February. Apply now at portal.pelsung.bt/apply. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Sherubtse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02-322-600 during office hours or visit www.bbs.bt. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la.